ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ཏེ་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་གྱི་མངའ་སྡེ་བི་ཧར་ལུ་ལྷོད་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ལྷོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དུས་སྟོན་ནང་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ད་རུང་རྒྱ་གར་གྱི་སྤྱི་ཚོགས་ལས་དོན་གྱི་བློན་པོ་དང་བི་ཧར་གྱི་ཤེས་རིག་བློན་པོ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ལྷ་ཁང་དེ་ཡང་རྒྱ་འབྲུག་གཉིས་ཀྱི་བར་ན་དོན་གཅོད་མཐུན་ལམ་གཞི་བཙུགས་འབད་དེ་མི་ལོ་50་འཁོར་བའི་དུས་སྟོན་བརྩི་སྲུང་འབད་ནི་གི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་197་ལྷགཔ་ཅིག་བཏང་སྟེ་བཞེངས་ཡོདཔ་ཨིན་མས། ཀྲོང་གསར་རྫོང་ཁག་ནོར་བུའི་སྟོང་གསེབ་ཀྱི་འདེམས་ཁོངས་ནང་རྒྱལ་ཡོངས་ཚོགས་འདུའི་འཐུས་མི་བཙག་འཐུ་གི་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་དེ་བཙག་འཐུ་གྲུབ་ནུག། ཏེ་དེ་ཡང་འདེམས་ངོ་དེ་གིས་ཚོགས་རྒྱན་1452་ཐོབ་ཡོདཔ་ཨིན་རུང་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་བཀྲ་ཤིས་བསམ་གྲུབ་ཀྱིས་ཚོགས་རྒྱན་1079་ལས་བརྒལ་མ་ཐོབ་ཨིན་མས། ཏེ་སྤྱི་ཚོགས་ཀྱི་འཐུས་མི་འབྲུག་བཀྲ་ཤིས་རྡོ་རྗེ་དེ་འདོད་སྤྱོད་ཀྱི་གནས་ཚུལ་སྦས་ཡོད་པའི་ཉེས་འཛུགས་ཕོག་སྟེ་དགོངསམ་ཞུ་བའི་ཤུལ་མ་ལུ་ཏེ་འདེམས་ཁྲི་དེ་སྟོངམ་ཐོན་ཡོདཔ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་བདུན་ཕྲག་ནང་ཕོ་རྒྱས་དྲུག་ལུ་རྒྱ་གར་ལས་སྨྱོ་རྫས་ཨེསི་པི་པ་ལཱསི་ནག་ཚོང་འཐབ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་7་ལས་11་ཚུན་གྱི་འཁྲུན་ཆོད་བཏོན་ནུག། ཏེ་འཁྲུན་ཆོད་དང་འཁྲིལཝ་ད་སྨྱོ་རྫས་ཚུ་ཡང་ཏེ་ཁོ་ར་སྤྱོད་ནི་དང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་མི་སྡེ་ནང་བཀྲམ་ནི་གི་དོན་ལས་ནང་འདྲེན་འབད་ནུག་ཟེར་ཨིན་མས། ཏེ་ཁོང་ཉེས་ཅན་ཕོ་རྒྱས་ཚུ་ཡང་ཏེ་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་སྨྱོ་རྫས་ཨེསི་པི་པ་ལཱསི་ཚུ་བཀྲམ་དོ་ཡོད་པའི་སྐོར་ལས་གསང་བའི་སྙན་ཞུ་ཐོབ་པའི་ཤུལ་མ་བཀྲ་ཤིས་སྒང་གི་ཁྲིམས་སྲུང་འགག་སྡེ་གིས་ན་ཧིང་སྤྱི་ཟླ་4་པའི་ནང་ལུ་བཟུང་ནུག། བཀྲ་ཤིས་སྒང་ལུ་བསམ་མཁར་རྒེད་འོག་གི་སོ་ནམ་པ་ཚུ་གིས་ཨ་ལན་ཅི་གི་ལཱ་འབད་ནི་ནང་ལུ་སེམས་ཤུགས་བསྐྱེདཔ་ཨིན་མས། ཏེ་ཨ་ལན་ཅི་ལས་བརྟེན་ཏེ་འོང་འབབ་དེ་ཨོ་ཏོག་ཏོ་སྦེ་ཐོབ་དོ་ཡོདཔ་ལས་ཏེ་དངུལ་ཐོག་གཙོ་བོ་ཅིག་ལུ་གྱུར་ཏེ་འདུག། ཀ་སྤང་གི་ནང་བྲང་ས་སྤྱི་འོག་གི་མི་སེར་ཚུ་གིས་ཁོང་རའི་ས་ཞིང་སྟོངམ་སྦེ་ཡོད་མི་ཚུ་སེལ་བའི་བསྒང་ར་འདུག། ཏེ་ཨ་ནི་ཞིང་སྟོངམ་འདི་ཚུ་ནང་སྤྱི་ཟླ་3་པ་ལས་སྤྱི་ཟླ་10་པ་ཚུན་གྱི་བར་ན་ཨ་ལན་ཅི་གི་ལྕངམ་ཚུ་བཙུགས་ནི་ཨིན་མས། མི་སེར་སོ་ནམ་པ་ལ་ལུ་ཅིག་གི་དོན་ལུ་ཨ་ལན་ཅི་བཙུགས་ནི་འདི་འགོ་དང་པ་ཨིནམ་ད་ཁོང་ལ་ལུ་ཅིག་གིས་ཨ་ལན་ཅི་ཀེ་ཇི་རེ་ལས་འོང་འབབ་དངུལ་ཀྲམ་1500་ལས་1700་དེ་རེ་ཐོབ་དོ་ཡོདཔ་ཨིན་མས། དེ་མ་ཚད་ཨ་ལན་ཅི་ལྕངམ་རེ་ལས་ཉུང་ཤོས་ར་དངུལ་ཀྲམ་7་དེ་རེ་ཐོབ་དོ་ཡོདཔ་ཨིན་མས། ད་རེས་འདི་ང་བཅས་ཀྱིས་ལྕངམ་2000་ལས་ལྷག་སྟེ་བཙུགས་ཡི། ཏེ་ལཱ་འདི་འགོ་དང་པ་འབད་དོ་ཡོདཔ་ལས་ཉམས་མྱོང་དེ་ཅིག་ར་མེད། ཨིན་རུང་འདི་གིས་འོང་འབབ་ལེགས་ཤོམ་བཟོ་ཚུགསཔ་ལས་རྩ་འགེངས་ཏེ་ར་འབད་ནི་ཨིན། ཨ་ལན་ཅི་གི་ཐོན་སྐྱེད་དང་ལྕངམ་ཚུ་ལས་བརྟེན་ང་གིས་འོང་འབབ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཐོབ་ཅི། དེ་བཟུམ་སྦེ་དུས་ཅི་ལྕངམ་འདི་གིས་ར་དངུལ་ཀྲམ་འབུམ་2་དེ་ཅིག་ཐོབ་ཅི། ཏེ་ད་ལྟོ་འདི་ཐོན་སྐྱེད་འདི་ཚུ་སྡུག་ར་མ་སྡུག། ང་བཅས་ལུ་འོང་འབབ་ཀྱི་གཞི་སོ་སོ་མེད། ཏེ་དུས་རྒྱུན་གྱི་བཟའ་ཚོང་དང་ཨ་ལུ་ཚུ་གི་འགྲོ་སོང་འདི་མང་སུ་སྦེ་ར་གཏང་དགོཔ་ཐོནམ་མས། དེ་འབདཝ་ལས་ཨ་ལན་ཅི་གི་ལཱ་འབད་དོ། དུས་ཅི་ལྕངམ་ཚུ་བཙོང་མི་འདི་ལས་དངུལ་ཀྲམ་འབུམ་2་དེ་ཅིག་ཐོབ་ཡོདཔ་ད་ཐོན་སྐྱེད་འདི་ཚུ་ལས་འོང་འབབ་དངུལ་ཀྲམ་འབུམ་3་དེ་ཅིག་ཐོན་ཚུགས་པའི་རེ་བ་ཡོད། དེ་བཟུམ་སྦེ་ར་སྤྱི་འོག་གཞན་མི་གི་མི་སེར་ཚུ་གིས་ཡང་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡོདཔ་ད་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་ཡང་འབག་དོ་ཡོདཔ་ཨིན་མས། ཏེ་ན་ཧིང་ཁྱིམ་གུང་པ་240་དེ་ཅིག་ལས་ཨ་ལན་ཅི་མེ་ཊིག་ཊོན་12་དེ་ཅིག་བསྡུ་ཚུགས་ནུག། ཏེ་ཨ་ལན་ཅི་གི་ལཱ་ནང་སྤྲོ་བ་བསྐྱེད་མི་མང་སུ་སྦེ་ཐོན་དོ་ཡོད་མི་དང་བསྟུན་རྒེད་འོག་འདི་ནང་ལས་ཐོན་ཤུགས་ཚུ་ཡང་མང་སུ་སྦེ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲིམས་ཀྱི་འདུན་ས་ལས་སྐྱེས་ལོ་ཁ་གྲངས་ནང་ལུ་འབད་མི་ཕོ་སྐྱེས་གཉིས་ལུ་ཏེ་བུམོ་11་ལུ་འདོད་སྤྱོད་ཀྱི་གནས་ཚུལ་འབད་ནི་གི་དཔའ་བཅམ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་ཕྱེད་དང་གཉིས་ཀྱི་འཁྲུན་ཆོད་བཏོན་ནུག། ཏེ་གནད་དོན་འདི་ཡང་ན་ཧིང་སྤྱི་ཟླ་དགུ་པའི་ནང་སྐྱེས་ལོ་16་ལང་མི་བུམོ་ཅིག་གིས་གཡུས་སྒོ་དང་ཏེ་ཕྱགས་ཐབ་གུ་ལུ་འུར་བཀལ་ཡོད་པའི་གི་ཤུལ་དང་རྨ་ཚུ་མཐོང་པའི་ཤུལ་ལུ་ཧ་གོ་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་ཁོང་ཕོ་སྐྱེས་གཉིས་ཀྱིས་བུམོ་འདི་དང་གཅིག་ཁར་ས་ཁོངས་སོ་སོ་ཚུ་ནང་ལུ་ཕྱིན་ནུག་ཟེར་ཨིན་མས། ཏེ་མ་གཞི་རྩོད་དཔོན་ཡོངས་ཁྱབ་བི་ཛ་གིས་ཁོང་ཉེས་ཅན་གཉིས་ལུ་འདོད་སྤྱོད་ཀྱི་གནས་ཚུལ་འབད་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་རུང་ཁྲིམས་ཀྱི་འདུན་ས་ལས་གནད་དོན་འདི་ཉེས་ཅན་གྱི་གྲབས་གཤོམ་ཨིནམ་སྦེ་ཉེས་ཅན་མར་ཕབ་འབད་ནུག། ཀྲོང་གསར་ལས་ཐོན་མི་སྔོ་ཇ་ཚུ་ཏེ་རྒྱལ་སྤྱི་གི་ཁྲོམ་ཁར་བཙོང་ནི་འགོ་བཙུགས་མི་དང་བསྟུན་ཏེ་ཏེ་སྔོ་ཇ་བཟོ་སའི་གི་འཕྲུལ་ཁང་ཚུ་དང་འཁྲིལཝ་ད་ཏེ་ད་རེས་ཇ་འདི་ཚུ་མཁོ་འདོད་བཀལ་མི་ལེ་ཤ་ར་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ཀྲོང་གསར་བྲག་སྟེང་རྒེད་འོག་ནང་ལུ་སྔོ་ཇའི་སྡེ་ཚན་གཉིས་ཡོད་མི་འདི་གིས་མཁོ་འདོད་བཀལ་མི་ཚུ་སྒྲུབ་ཚུགས་པ་ལུ་ལཱ་ཁག་རྐྱབ་དོ་ཡོདཔ་ཨིན་མས། ད་རེས་མི་སེར་ཚུ་ཞིང་ཧོ་ལྗོངས་ལྗོངས་ཚུ་ནང་ལས་ཕར་ཇ་ཤིང་གི་འདབ་མ་ཚུ་བཏོན་པའི་བསྒང་ར་ཨིན་མས། ཏེ་ཇ་ཤིང་གི་འདབ་མ་ཚུ་ཟླཝ་རེ་ནང་ཚར་གཉིས་གཉིས་བཏོག་དོ་ཡོདཔ་ད་དགུན་འབད་བ་ཅིན་བཏོག་ནི་མེདཔ་ཨིན་མས། དེ་ལས་འདབ་མ་ཚུ་བསམ་ཆོས་གླིང་ཁ་གཏད་དང་བསམ་ཆོས་གླིང་ཁ་སྨད་སྤྱི་འོག་ཚུ་ནང་ཇ་བཟོ་སའི་འཕྲུལ་ཁང་ཚུ་ནང་བཙོངམ་ཨིན་མས། སྔོ་ཇའི་སྡེ་ཚན་རེ་རེ་ནང་འཐུས་མི་ཉུང་ཤོས་ཁལ་རེ་ཡོདཔ་ད་ཁོང་ཆ་ཁྱབ་ཀྱིས་སྔོ་ཇ་ཧམ་ལྔ་བཟོཝ་ཨིན་མས། དེ་ཚུ་ཡང་གི་རིན་ཊི་དང་བེ་ལེཀ་ཊི་དེ་ལས་ཨུ་ལོང་ཊི་དང་ཝའིཊ་པི་ཨོ་ནི་ཊི་དང་ཟངས་ཇ་ཟེར་མི་ཚུ་ཨིན་མས། ཇ་བཟོ་སའི་འཕྲུལ་ཁང་ཚུ་དང་འཁྲིལཝ་ད་ཧེ་མའི་ལོ་དག་པ་ཅིག་ནང་མི་སྡེ་དང་གཞིས་ཚུ་ནང་ཚོང་བསྒྲགས་འབད་མི་དང་བསྟུན་ཇའི་ཐོན་སྐྱེད་ཚུ་ལུ་མཁོ་འདོད་བཀལ་མི་ཡང་མང་སུ་སྦེ་ཐོན་ཡི་ཟེར་ཨིན་མས། ཏེ་ཐོན་སྐྱེད་འདི་ཚུ་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱི་རྒྱལ་ལས་ཡང་མཁོ་འདོད་བཀལ་མི་ཡོདཔ་ཨིན་མས། ང་བཅས་USA་ཨ་མི་རི་ཀ་དེ་ལས་ཀེ་ནེ་ཌ་ཚུ་ནང་ལས་ང་བཅས་ཁོང་འབད་མི་ལེ་ཤ་ར་ཡོད་ལགས། ཡོད་དེ་ར་འབད་རུང་ཁོང་གིས་ང་བཅས་ལུ་ཁོང་འབདཝ་ད་ལུ་ཀེ་ཇི་གཅིག་དང་གཉིས་མེན་པས་ལགས། ད་ཀེ་ཇི་སྟོང་ཕྲག་སྟོང་ཕྲག་སྦེ་འབདཝ་ད་ལུ་ང་བཅས་ཀྱིས་ཕར་ཁོང་ལུ་ཏེ་ཁོང་གི་ད་ཌི་མཱནཌ་དང་འཁྲིལ་སྦེ་ང་བཅས་ཀྱིས་བསྐྱལ་མི་ཚུགས་པས་ལགས། གཅིག་འདི་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ང་བཅས་ཨོ་གོབ་དེ་ལས་CIC མར་ཀེཊ་ལགས། དེ་ལས་བྷུ་ཊཱན་ཨིན་སེནསི་ཨ་ནཱ་ལུ་ཕར་བསྐྱལ་དོ་པས་ལགས། ད་ཨ་ནཱ་ལུ་བསྐྱལ་འབདཝ་ད་ལུ་ཁོང་ལུ་ཡང་བསྐྱལ་དགོ་པས། ཕྱི་རྒྱལ་ཁབ་ལུ་ཡང་ང་བཅས་ཀྱིས་ཁོང་གི་ཁོང་དང་འཁྲིལ་སྦེ་བསྐྱལ་དགོ་པས། འབདཝ་ད་ང་བཅས་ཀྱིས་ད་ལྟོ་ཌི་མཱནཌ་འདི་མིཊ་འབད་མ་ཚུགས་མི་ཅིག་ཨ་ནི་ཨིན། ད་ང་བཅས་ད་ཀེ་ནེ་ཌ་ལུ་འབད་བ་ཅིན་འདི་ད་སུ་ཇ་ཀེ་ཇི་50། དེ་ལས་ཨོ་ལོང་ཊི་ཀེ་ཇི་30། དེ་ལས་བེ་ལེཀ་ཊི་ཀེ་ཇི་20་ལགས། ཨ་ནེམ་ཅིག་གི་ཏེ་ཨོར་ཌར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ང་བཅས་ཀྱི་སུ་ཇ་གི་ཨམ་གི་ཐད་ཁར་ཡོདཔ་ད་འདི་སི་ཊོག་ནང་ཡོད་ཟེར་ཞུ་ནི་ལགས། ཏེ་ད་བེ་ལེཀ་ཊི་དང་ཨོ་ལོང་ཊི་འདི་ང་བཅས་ལྕུག་གུ་གིས་བཟོ་ནི་འདི་གིས་ཏེ་ང་བཅས་ཀྱི་ནང་ལུ་ཏེ་ཨ་ཙི་མ་ལངམ་པ་ཡོད་ནི་འདི་གིས་ཏེ་ད་རིས་ང་བཅས་ཀྱིས་ཇ་བཏོག་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རིས་ཀྱི་ཇ་གིས་ཏེ་ང་གིས་ཨོ་ལོང་ཊི་དང་བེ་ལེཀ་ཊི་བཟོ་སྦེ་ཏེ་ང་གིས་ཀེ་ནེ་ཌ་ལུ་ཏེ་ཧབ་ཏ་གཅིག་གི་ནང་འཁོད་ནང་ཏེ་བཏང་ནི་ཨིན་ཟེར་ཞུ་ནི་ལགས། ཨིན་རུང་མོ་གིས་སླབ་མིའི་ནང་ཕྱིར་ཚོང་གི་དོན་ལུ་ཇ་རིནམ་གནམ་མེད་ས་མེད་དགོཔ་ལས་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་ཇ་འདི་ཚུ་མཁོ་འདོད་བཀལ་མི་ཡར་སེང་འགྱོ་དོ་ཡོདཔ་ལས་འཐུས་མི་ཚུ་གིས་ཡང་ཁོང་གི་ཇ་ཤིང་གི་ས་གོ་རྒྱ་སྐྱེད་བཏང་སྟེ་ཤུལ་ལས་ཐོན་སྐྱེད་ཡང་ཡར་སེང་འབད་ནིའི་མནོ་བསམ་འདུག། ང་བཟུམ་ཅིག་འབད་བ་ཅིན་ངེའི་ཞིང་ཨེ་ཀར་གཅིག་དེམ་ཅིག་ནང་ལུ་ཇ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཇ་འདི་འབད་བ་ཅིན་ཟླཝ་གཅིག་ནང་ལུ་ཚར་གཉིས་གཉིས་རེ་བཏོག་བཏུབ་ཟེར་ཞུ་ནི་ཨིན་ལགས། མ་དངུལ་འདི་འབད་བ་ཅིན་ལོ་གཅིག་ནང་ལུ་འབུམ་གཅིག་ལྷགཔ་ཅིག་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ད་ན་གཞོན་ལ་ལུ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་ལས་ཕར་འགྱོ་ཕར་རོགས་ཀྱི་རྒྱལ་ཁབ་ནང་ལཱ་འབད་ཨ་ནི་བཟུམ་འབད་ནི་གི་སྤྲོ་བ་འདུག་པ་ལགས། ང་འདི་མ་པ་ལས་སེམས་མི་འོང་མས་ལགས། ད་ལས་ཕར་འབད་རུང་སེམས་ཤུགས་བསྐྱེད་དེ་ར་འབད་ནི་གི་རེ་བ་ཡོད་ལགས། ང་གིས་2021་ནང་ལས་སྦེ་འགོ་བཙུགས་སྦེ་23་ཚུན་ཚོད་ནང་ང་གིས་ཇ་སྟོང་ཕྲག་དྲུག་དེ་ཅིག་བཙུགས་ཚར་ཡི་ལགས། ད་ན་ཧིང་ལས་འབདཝ་ད་འདི་ཨ་ཙི་རེ་ཨ་ཙི་རེ་ཐོན་ནི་འདི་འགོ་བཙུགས་ཡི། དེ་འབདཝ་ད་ན་ཧིང་འདི་ང་གིས་སྟོང་ཕྲག་40་དེ་ཅིག་ཐོབ་ནུག། དུས་ཅི་འབདཝ་ད་ཨ་ཙི་མངམ་ར་འགྱོ་ནུག་ལགས། ཏེ་80་དེ་ཅིག་ཐོབ། ཨ་ནི་སྦེ་རྩིས་རྐྱབ་ད་ལུ་ཨ་ནེམ་ཅིག་ཐོབ་སྦེ་འདུག་ལགས། དོ་རུང་ད་ལྟོ་འདི་ཟླཝ་གཉིས་དེ་ཅིག་ཏེ་བཏོག་ནི་གི་དུས་ཚོད་ཨིན་ལགས། དོ་རུང་ཐོབ་དོ་འོང་ཟེར་རེ་བ་ཡོད་ལགས། རྫོང་ཁག་བདག་སྐྱོང་གིས་སྔོ་ཇའི་སྡེ་ཚན་གཉིས་ལུ་ཇ་ཤིང་གི་ལྕངམ་འབུམ་གཅིག་ལྷགཔ་ཅིག་བཀྲམ་ནུག། ཏེ་རྫོང་ཁག་སོ་ནམ་གཙོ་འཛིན་འགོ་དཔོན་གྱིས་འབད་བ་ཅིན་རྫོང་ཁག་བདག་སྐྱོང་གི་ཧོངས་ལས་སྔོ་ཇའི་ལཱ་འབད་ནིའི་དོན་ལུ་གཞུང་ས་ཨེ་ཀར་100་བཀག་སྐོར་ཅིག་གླ་ཁར་ལེན་ནིའི་འཆར་གཞི་བརྩམ་དོ་ཟེར་ཨིན་མས། ད་རུང་རྒྱ་གར་ལས་ཤེས་ཡོན་ལྟ་སྐོར་དང་སྦྱོང་བརྡར་ཚུ་བྱིན་ནིའི་ལཱ་འགོ་ཡོདཔ་མ་ཚད་རྫོང་ཁག་སོ་ནམ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ཤུལ་ལས་སྔོ་ཇའི་ཐོན་སྐྱེད་སྣ་ཚོགས་སྦེ་བཟོ་ནིའི་དོན་ལུ་བཟོ་སྦྱོར་གྱི་འཕྲུལ་ཆས་ཚུ་ཡང་བྱིན་འོང་ཟེར་ཨིན་མས། ཁོ་གིས་སླབ་མིའི་ནང་ལས་རིམ་འདི་ཚུ་ལུ་དངུལ་ཀྲམ་ས་ཡ་10་དང་12་ཀྱི་བར་ན་གནས་ནི་ཨིནམ་ད་འདི་ཚུ་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་ནི་སྦེ་ཁས་བླངས་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་སིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་7པའི་ཚེས་13་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་གཞི་དང་འབྲུ་ནོར་ཞིང་ཁ་བཙོང་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་13་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བྱ་བྱེད་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་དེ་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུང་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་སྤྱི་ལོ་2008ལུ་སྤྱི་གཙུག་གི་ཉི་ཟླ་མི་དབང་ཡབ་སྲས་གཉིས་ཀྱི་མཁྱེན་རྒྱ་དང་དབུ་ཁྲིད་ཐུགས་བསྐྱེད་བཟང་པོའི་གི་སྒོ་ལས་ང་བཅས་ར་མི་སེར་ཚུ་ལུ་དམངས་གཙོའི་རིང་ལུགས་འདི་གསོལ་ར་སྦེ་གནང་། གསོལ་ར་སྦེ་གནང་མི་འདི་འཛམ་གླིང་ནང་ལུ་དཔེ་སྟོན་གྱི་དམངས་གཙོའི་རིང་ལུགས་ཁྱད་དུ་འཕགསཔ་ཅིག་ཨིན་པས་ཟེར་མི་ཤེསཔ་མཐོངམ་ཚུ་གིས་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ལགས། ད་དམངས་གཙོའི་རིང་ལུགས་ལུ་བརྟེན་ཏེ་གིས་སྦེ་མི་དབང་མངའ་བདག་ཡབ་སྲས་རིམ་བྱོན་ཚུ་གི་ཐུགས་ཀྱི་དགོངས་པ་སྒྲུབ་དགོ་པས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་མཐའ་དོན་སྒྲུབ་དགོ་པས་ཟེར་ཞུ་ནི། མི་སེར་གྱི་རེ་འདོད་སྒྲུབ་དགོ་པས་ཟེར་ཞུ་ནི་ལགས། དེ་སྦེ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་དམངས་གཙོའི་རིང་ལུགས་ཀྱི་ཞི་འཇམ་ར་སྒྲིང་སྒྲིང་དང་རྩ་བརྟན་སྦེ་ཐལ་དགོཔ་འདི་ཁག་ཆེ་ཟེར་མི་ཤེསཔ་མཐོངམ་ཚུ་གིས་བཀའ་སློབ་དང་ལམ་སྟོན་ཚུ་དེ་སྦེ་གནངམ་ཨིན་པས་ཟེར་ཞུ་ནི། ད་དམངས་གཙོའི་རིང་ལུགས་ཀྱི་ཞི་འཇམ་སྒྲིང་སྒྲིང་ཐལ་དགོ་ཟེརཝ་ད་ལུ་བཙག་འཐུ་གི་རིམ་པ་ཚུ་ནམ་ར་འགོ་འདྲེན་འཐབ་སྟེ་གིས་སྦེ་འབད་རུང་ང་བཅས་མི་སེར་ཚུ་གི་ཁ་ཐུག་ལས་ས་ཆ་དང་འགན་ཁུར་ཐེབས་སྦེ་འབག་སྟེ་གིས་སྦེ་བཅའ་མར་གཏོགས་པའི་གཞུང་རང་མོས་དང་རྣམ་དག་གི་སྒོ་ལས་བཙག་འཐུ་གི་རིམ་པ་ཚུ་མ་བཏུབ་བཏུབ་སྦེ་འགྱོ་ནི་འདི་ག་ཅི་དེ་ཁག་ཆེཝ་ཨིན་པས་ཟེར་ཞུ་ནི། ད་ད་རེས་སྐབས་སུ་བབ་པ་སྤྱི་ལོ་2025རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་འདི་ཨིན་པ་ཅིན་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ནང་ལུ་འགོ་འདྲེན་འཐབ་པ་གིས་མ་ཚད་ད་རེས་ཨིན་པ་ཅིན་ད་རེས་བཙག་འཐུ་གི་དུས་མིན་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་ད་རིས་ཨིན་ཟེར་ཞུ་ནི། ཚོགས་རྒྱན་གྱི་ཉིནམ་འདི་ཨིན་པ་ཅིན་ད་ཚུ་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གིས་སྦེ་ཆུ་ཚོད་5གི་རིང་ལུ་འགོ་འདྲེན་འཐབ་འབད་མི་འདི་རང་མོས་དང་རྣམ་དག་གི་སྒོ་ལས་འགྱོ་བ་གིས་མ་ཚད་དེ་ནང་ལུ་སྟབས་བདེཝ་མ་བདེཝ་གི་གནས་སྟངས་ཚུ་ག་ནི་མ་ཐོན་པར་ཁྲིམས་དང་འཁྲིལ་ཏེ་གིས་སྦེ་བྱ་སྒོའི་རིམ་པ་དང་འཁྲིལ་ཏེ་གིས་སྦེ་མཇུག་བསྡུ་སྟེ་ཡོད་ཟེར། ད་ད་ལྟོ་ཨིན་པ་ཅིན་གནས་སྐབས་ཀྱི་གྲུབ་འབྲས་འདི་ཏེ་ང་བཅས་ནཱ་རྒྱང་བསྒྲགས་ལྟེ་བའི་ནང་ལུ་ལྷོད་དེ་གིས་སྦེ་ཡོད་ཟེར། ད་འདི་ང་བཅས་ར་གིས་ནཱ་ལས་གསལ་སྟོན་ཕུལ་འབད་མི་འདི་འདི་གནས་སྐབས་ཀྱི་གྲུབ་འབྲས་ཨིན་ཟེར། མི་མང་གི་ཏེ་ཁག་ཆེ་བའི་གི་གཏམ་ཡང་བསྐྱར་ཨིན་པས། འདི་ལོག་ཅི་ར་ང་བཅས་ཀྱིས་གནས་སྐབས་ཀྱི་གྲུབ་འབྲས་ཨིན་པའི་གི་དྲན་གསོ་ནཱ་ལས་ཕུལ་འོང་ཟེར་ཞུ་ནི། ད་ང་རའི་ཆ་རོགས་ཚུ་གི་ཁ་ཐུག་ལས་གནས་སྐབས་ཀྱི་གྲུབ་འབྲས་འདི་ནཱ་གསལ་སྟོན་འབད་དེ་གིས་སྦེ་ཡོད་ཟེར། ད་དེ་བཟུམ་ཅིག་འབད་བ་ཅིན་ང་ལྷག་ཕུལ་གེ། ད་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་ཨིན་པ་ཅིན་བཀྲ་ཤིས་བསམ་གྲུབ་ཨིན་པས་ཟེར། འགྲེམས་ཐོ་གི་ཐོག་ལས་བཀྲ་ཤིས་བསམ་གྲུབ་ཀྱིས་ཚོགས་རྒྱན་འདི་284ཐོབ་སྟེ་གིས་སྦེ་འདུག་ཟེར། དེ་བཟུམ་སྦེ་འཕྲུལ་ཆས་EVMགི་ཐོག་ལས་ཨིན་པ་ཅིན་795ཐོབ་སྟེ་གིས་སྦེ་ཡོངས་བསྡོམས་ཨིན་པ་ཅིན་1179ཐོབ་སྟེ་གིས་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་འདི་ཨིན་པ་ཅིན་ཕུན་ཚོགས་དོན་གྲུབ་ཨིན་པས་ཟེར་ཞུ་ནི། ཕུན་ཚོགས་དོན་གྲུབ་ཀྱི་འགྲེམས་ཐོ་གི་ཚོགས་རྒྱན་འདི་ཨིན་པ་ཅིན་ 555ཐོབ་སྟེ་གིས་སྦེ་འདུག། དེ་བཟུམ་སྦེ་འཕྲུལ་ཆས་EVMགི་ཐོག་ལས་ཨིན་པ་ཅིན་997ཐོབ་སྟེ་གིས་སྦེ་འདུག་ཟེར་ཞུ་ནི། ཡོངས་བསྡོམས་འདི་ཨིན་པ་ཅིན་1452ཐོབ་སྟེ་གིས་སྦེ་ད་ལྟོ་གནས་སྐབས་ཀྱི་གྲུབ་འབྲས་དང་འཁྲིལ་བ་ཅིན་ཏེ་དེ་ནང་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཕུན་ཚོགས་དོན་གྲུབ་ཨིན་པས་ཟེར་ཞུ་ནི། ད་ལོག་སྟེ་ར་ཚར་གཅིག་ཡང་བསྐྱར་སྦེ་ལྷག་སྟེ་གིས་སྦེ་ཕུལ་གེ་ལགས། ད་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་འདི་ཨིན་པ་ཅིན་བཀྲ་ཤིས་བསམ་གྲུབ་ཨིན་པས། བཀྲ་ཤིས་བསམ་གྲུབ་ཀྱི་འགྲེམས་ཐོག་གི་ཚོགས་རྒྱན་འདི་ཨིན་པ་ཅིན་284ཐོབ་སྟེ་གིས་སྦེ་འདུག་ཟེར་ཞུ་ནི། འཕྲུལ་ཆས་EVMགི་ཐོག་ལས་ཨིན་པ་ཅིན་795ཐོབ་སྟེ་གིས་སྦེ་འདུག། ཡོངས་བསྡོམས་འདི་ཨིན་པ་ཅིན་1179ཐོབ་སྟེ་གིས་སྦེ་འདུག་ཟེར་ཞུ་ནི། དེ་བཟུམ་སྦེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་འདི་ཨིན་པ་ཅིན་ཕུན་ཚོགས་དོན་གྲུབ་ཨིན་པས། ཕུན་ཚོགས་དོན་གྲུབ་ཀྱི་ཚོགས་རྒྱན་འགྲེམས་ཐོག་ཚོགས་རྒྱན་འདི་ཨིན་པ་ཅིན་455ཐོབ་སྟེ་གིས་སྦེ་འདུག། འཕྲུལ་ཆས་EVMགི་ཐོག་ལས་ཨིན་པ་ཅིན་997ཐོབ་སྟེ་གིས་སྦེ་ཡོངས་བསྡོམས་འདི་ཨིན་པ་ཅིན་1452ཨིན་པས་ཟེར་ཞུ་ནི་ལགས། ད་ལྟོ་གནས་སྐབས་ཀྱི་གྲུབ་འབྲས་ང་བཅས་ཀྱི་ལག་པར་ཐོབ་མི་དང་འཁྲིལཝ་ད་ལུ་ཚོགས་རྒྱན་མཐོ་ཤོས་ཐོབ་མི་འདི་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཕུན་ཚོགས་དོན་གྲུབ་ཨིན་པས་ཟེར་ཞུ་ནི་ལགས། ཨིན་རུང་འདི་གནས་སྐབས་ཀྱི་གྲུབ་འབྲས་སྦེ་ང་བཅས་ཁ་ཐུག་ལས་གསལ་སྟོན་ཕུལ་དོ་ཟེར། མཐའ་དཔྱད་ཀྱི་གཞུང་འབྲེལ་གྱི་གྲུབ་འབྲས་ངོ་མ་འདི་ནངས་པ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ཏེ་གཞུང་འབྲེལ་དུ་སྦེ་ཁྱབ་བསྒྲགས་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། འདི་ལུ་ཆ་བཞག་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར། ད་ད་རིས་ཉིནམ་གཅིག་གི་རིང་ལུ་ཚོགས་རྒྱན་གྱི་རིམ་པ་ཚུ་འགོ་འདྲེན་འཐབ། བཙག་འཐུ་གི་རིམ་པ་ཚུ་མ་བཏུབ་བཏུབ་སྦེ་འགྱོ། ད་རིས་ཚོགས་རྒྱན་གྱི་ཉིནམ་གྱི་གྲུབ་འབྲས་འདི་ཨ་ནི་སྦེ་ཐོན་མི་འདི་གཙོ་བོ་ར་ང་བཅས་ར་ནོར་བུ་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་ཚུ་གི་ཁ་ཐུག་ལས་བཅའ་མར་མ་བཏུབ་བཏུབ་སྦེ་གཏོགས་པའི་གི་གྲུབ་འབྲས་ཨིན་པས་ཟེར་ཞུ་ནི། ད་གྲུབ་འབྲས་དེ་སྦེ་ཐོན་འབདཝ་ད་ལུ་ཏེ་ང་བཅས་ར་གི་ཁ་ཐུག་ལས་ད་ལྟོ་ལོགས་སུ་སྦེ་ག་ལུ་ཡང་བཀྲ་ཤིས་བདེ་ལེགས་ཟེར་ཞུ་དགོ་པའི་གི་རིམ་པ་མི་མཇལ་ཟེར། ག་ཅི་སྨོ་ཟེར་བ་ཅིན་གཞུང་འབྲེལ་གྱི་གྲུབ་འབྲས་གསལ་བསྒྲགས་འདི་ནངས་པ་བཙག་འཐུ་ལྷན་ཚོགས་ཀྱིས་གཞུང་འབྲེལ་དུ་སྦེ་གནངམ་ད་ལས་བརྒལ་ཏེ་འདི་ལུ་ཆ་བཞག་ནི་མ་གཏོགས་ད་ལྟོ་ང་བཅས་ཀྱི་སྤྱིར་བཏང་གི་ལམ་ལུགས་ཀྱི་རིམ་པ་བཟུམ་ཅིག་སྦེ་གནས་སྐབས་ཀྱི་གྲུབ་འབྲས་སྦེ་གསལ་སྟོན་ཕུལ་མི་འདི་མི་མང་གིས་ཐུགས་ཁར་དེ་སྦེ་བཞག་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིམ་པ་ཚུ་དེ་སྦེ་ལེགས་ཤོམ་འགྱོ་འབདཝ་ད་ང་བཅས་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། སྤྱི་ལོ་2008ལུ་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ད་ལྟོ་ཚུན་ཚོད་ཀྱི་རིང་ལུ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་བཞི། རྒྱལ་ཡོངས་ཚོགས་འདུ་གི་བཙག་འཐུ་ཐེངས་བཞི། ས་གནས་གཞུང་གི་བཙག་འཐུ་ཐེངས་གསུམ། དེ་བཟུམ་སྦེ་དུས་མིན་བཙག་འཐུ་ཚར་ལེ་ཤ་ཅིག་འགོ་འདྲེན་འཐབ་སྟེ་གིས་སྦེ་འབད་རུང་བཙག་འཐུ་གི་རིམ་པ་ཚུ་རྐྱེན་བར་ཆད་ག་ནི་མེད་པར་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་འགྱོ་སྟེ་ཡོད་མི་འདི་གཙོ་བོ་ར་མི་དབང་མངའ་བདག་ཡབ་སྲས་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཀའ་སློབ་དང་ལམ་སྟོན་ཏེ་ཐུགས་བསྐྱེད་བཟང་པོའི་གི་སྒོ་ལས་སྦེ་མ་བཏུབ་བཏུབ་སྦེ་ཏེ་ང་བཅས་ར་གི་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་དམིགས་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ཁོ་ན་ལུ་དམིགས་ཏེ་གིས་སྦེ་གསོལ་ར་སྦེ་གནང་མི་གི་བྱིན་རླབས་དང་དངོས་གྲུབ་སྐུ་བསོད་དང་དབང་ཐང་ཚུ་གི་རྟེན་འབྲེལ་ར་བཟང་ནི་འདི་གིས་ཨིན་པས་ཟེར་ཞུ་ནི། དེ་ཚུ་ང་བཅས་མི་སེར་ག་ར་གིས་མཁྱེན། ང་ར་གི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད་ཟེར་ཞུ་ནི། དེ་དང་འདྲཝ་སྦེ་འབྲུག་གི་བཙག་འཐུ་ལྷན་ཚོགས་ཀྱི་བཙག་འཐུ་ལྷན་འཛིན་སྤྱི་ཁྱབ་ཀྱིས་གཙོས་པའི་གི་ལྷན་འཛིན་རྣམ་པ། དྲུང་ཆེན་ཡིག་ཚང་ནང་ཕྱག་ལཱ་གནང་མི་འབྲེལ་ཡོད་འགོ་དཔོན་ག་ར་གིས་བཙག་འཐུ་གི་རིམ་པ་ཚུ་ནམ་ར་འགོ་འདྲེན་འཐབ་སྟེ་གིས་སྦེ་འབད་རུང་དྭངས་གསལ་ཅན་དང་འགན་འཁྲི་ཅན་སྦེ་ཕྱག་ལཱ་གནང་བའི་གི་གྲུབ་འབྲས་ཨིན་པས་ཟེར་ཞུ་ནི། དེ་བཟུམ་སྦེ་སྲིད་ཚོགས་དང་འདེམས་ངོ་ཚུ་གིས་དེ་ནང་ལུ་བཅའ་མར་གཏོགསཔ་ད་ལུ་བཅའ་མར་གཏོགས་ཐངས་ལུ་ཡང་རག་ལསཔ་ཨིན་པས་ཟེར། ག་ར་འབད་རུང་ཡང་སྲིད་ཀྱི་དབང་ལུ་མ་ཐལ་བར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གཙོ་བོ་བཏོན་ཏེ་གིས་སྦེ་འབྲེལ་གཏོགས་གནང་བའི་གི་གྲུབ་འབྲས་ཨིན་པས་ཟེར་ཞུ་ནི་ལགས། ད་ང་བཅས་མི་སེར་ར་འབད་རུང་ས་ཆ་དང་འགན་ཁུར་ཐེབས་སྦེ་འབག་སྟེ་གིས་སྦེ་བཙག་འཐུ་གི་རིམ་པ་ཚུ་ནང་བཅའ་མར་མ་བཏུབ་བཏུབ་སྦེ་གཏོགས་པའི་གི་གྲུབ་འབྲས་འདི་ཨིན་པས་ཟེར་ཞུ་ནི། ད་དེ་བཟུམ་སྦེ་ང་བཅས་བརྡ་བརྒྱུདཔ་ར་འབད་རུང་གནས་ཚུལ་ཅིག་སྤེལ་ཏེ་གིས་སྦེ་འབད་རུང་བརྡ་དོན་ག་ཅི་ར་ལེན་ཏེ་གིས་སྦེ་ལས་རིམ་ག་ཅི་ར་རྒྱང་བསྒྲགས་ཞུ་རུང་དགག་བཤེར་དང་ཚད་མཉམ་གྱི་སྒོ་ལས་སྦེ་ཕྱག་མ་བཏུབ་བཏུབ་སྦེ་ཞུ་ཞུ་བའི་གི་གྲུབ་འབྲས་འདི་ཨིན་པས་ཟེར་ཞུ་ནི། ད་ཉེན་སྲུང་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་དྲག་ཁག་གསུམ་གྱི་དམག་མི་ཟེརཝ་འབད་ནི་མིན་འདུག། བདེ་སྲུངཔ་ཟེརཝ་འབད་ནི་མིན་འདུག། དེ་ནང་ལུ་བཅའ་མར་གཏོགས་མི་གི་འགོ་དཔོན་དང་ཁས་བླངས་པ་ཟེརཝ་འབད་ནི་མིན་འདུག། དེ་ཚུ་གི་ཁ་ཐུག་ལས་ཉེན་སྲུང་གི་ཐབས་ཤེས་དང་གནས་སྐབས་མ་བཏུབ་བཏུབ་སྦེ་སྒྲིགཔ་ལས་བརྟེན་ཏེ་གིས་སྦེ་ཨ་ནི་བཟུམ་མའི་གི་གྲུབ་འབྲས་ཐོནམ་ཨིན་པས་ཟེར་ཞུ་ནི། ད་དེ་བཟུམ་སྦེ་འབྲེལ་ཡོད་གཙུག་སྡེ་ཁག་གི་མཉམ་འབྲེལ་དང་རྒྱབ་སྐྱོར་རེ་དེ་ནང་ཁག་ཆེཝ་ཨིན་པས། རྒྱལ་ཡོངས་ཀྱི་ལས་རིམ་འབདཝ་ལས་བརྟེན་ཏེ་གིས་སྦེ་གཙུག་སྡེ་མ་ཚད་མི་ངོམ་ག་ར་འབད་རུང་འབྲེལ་བ་ཡོད་མི་ཡོད་ཚད་ཅིག་གིས་ཏེ་དེ་ནང་ལུ་མཉམ་འབྲེལ་དང་རྒྱབ་སྐྱོར་ལེགས་ཤོམ་སྦེ་གནང་གནང་བའི་གི་གྲུབ་འབྲས་ཨིན་པས་ཟེར་ཞུ་ནི། ད་ད་རེས་ང་བཅས་ར་གོ་སྐབས་དེ་སྦེ་ཐོབ་འབདཝ་ད་དམིགས་བསལ་གྱི་བཀའ་དྲིན་དགའ་ཚོར་ཅིག་ཞུ་དགོཔ་སྦེ་ང་ར་གི་ཁ་ཐུག་ལས་དེ་སྦེ་མཇལ་ཡི་ལགས། ཏེ་ང་བཅས་ནམ་ར་འབད་རུང་གྲུབ་འབྲས་གསལ་སྟོན་གནང་འབདཝ་ད་ལུ་དེ་ནང་ལུ་འཕྲུལ་གྱི་ཐོག་ལས་རིམ་ལུགས་འདྲ་མི་འདྲ་རེ་བཟོ་སྦེ་སྦེ་གསལ་སྟོན་འབད་དགོཔ་ད་ལུ་ཏེ་ཀླའུཌ་བྷུ་ཊཱན་ཟེར་ ཁོ་ར་གི་ལས་སྡེ་འདི་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་གཙོས་པའི་གི་ལས་བྱེདཔ་ག་ར་གི་རྒྱལ་ཡོངས་ཀྱི་ལས་རིམ་ཨིན་པས་ཟེར། ང་བཅས་འདི་ནང་ལུ་བཅའ་མར་གཏོགས་དགོཔ་འདི་ང་བཅས་ཀྱིས་རེ་བ་རེ་ཆེ་སྦོམ་སྦེ་བསྐྱེདཔ་ཨིན་པས་ཟེར། ང་བཅས་བཅའ་མར་གཏོགས་གེ། ང་བཅས་ཕྱག་ཞུ་གེ་ཟེར་གྲུབ་འབྲས་གསལ་སྟོན་འབད་ནི་གི་དོན་ལུ་ཏེ་རིམ་ལུགས་ཨ་ནི་བཟུམ་སྦེ་བཟོ་སྟེ་གི་སྦེ་ང་བཅས་ལུ་ཧེ་མ་ཡང་རྒྱབ་སྐྱོར་གནང་ཡི། ད་རེས་ཡང་རྒྱབ་སྐྱོར་གནངམ་ཨིན་པས་ཟེར། རྒྱབ་སྐྱོར་གནང་མི་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ནཱ་ལས་ཕར་ནཱ་བུ་གིས་ཚོང་ལམ་ག་ཅི་ར་འབད་རུང་ཡང་ནཱ་བུ་གི་རེ་བ་རེ་ཆེ་དང་འཁྲིལ་ཏེ་གི་སྦེ་འགྱོ་བཅུག་ཟེར་བའི་གི་སྨོན་ལམ་འདི་ང་བཅས་འབྲུག་རྒྱང་བསྒྲགས་ཀྱི་འཛིན་སྐྱོང་གི་དང་ལས་བྱེདཔ་དམངས་ཀྱི་ཁ་ཐུག་ལས་སྦེ་ནཱ་བུ་ལུ་ཕུལ་དོ་ཟེར་ཞུ་ནི་ལགས། ད་ལོག་སྟེ་ར་ཚར་གཅིག་ཞུ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ནཱ་རྒྱང་བསྒྲགས་ཁང་ནང་ལུ་ལྷོད་དེ་གི་སྦེ་གསལ་སྟོན་ཕུལ་མི་གི་གྲུབ་འབྲས་འདི་ཨིནམ་འདྲཝ་ཅིག་འབད་བ་ཅིན་འདི་གནས་སྐབས་ཀྱི་གྲུབ་འབྲས་ཨིན་ཟེར། མཐའ་དཔྱད་ཀྱི་གྲུབ་འབྲས་འདི་ཨིན་པ་ཅིན་ནངས་པ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྦེ་གཞུང་འབྲེལ་དུ་སྦེ་ཕུལཝ་ད་ལུ་ཏེ་ག་ར་གིས་མ་བཏུབ་བཏུབ་སྦེ་མཁྱེན་ཚུགས་ཟེར། ད་རེས་ང་བཅས་ད་ཅི་ཉིནམ་དུས་མཐུན་གྱི་སྙན་ཞུ་ཕུལ་མི་ལེགས་ཤོམ་སྦེ་གཟིགས་ཅི། ད་ལྟོ་གནས་སྐབས་ཀྱི་གྲུབ་འབྲས་གསལ་སྟོན་འབད་མི་ལེགས་ཤོམ་སྦེ་གཟིགས་ཅི་ཟེར། ད་རེས་ང་བཅས་བཙག་འཐུ་གི་རིམ་པ་ནང་ལུ་བཅའ་མར་མ་བཏུབ་བཏུབ་སྦེ་གཏོགས་པ་གིས་མ་ཚད་དམིགས་བསལ་དུ་ནུབ་སྦེ་ཏང་སྲིད་ཀྱི་འདེམས་ཁོངས་ཀྱི་མི་སེར་ག་ར་གིས་བཅའ་མར་མ་བཏུབ་བཏུབ་སྦེ་གཏོགས་པའི་གི་གྲུབ་འབྲས་འདི་ད་རེས་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་པས་ཟེར། ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་འདི་དང་བསྟུན་ཏེ་སྦེ་གི་རིམ་པ་ཚུ་ནང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལཱ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་21ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིན་ཨར་ཨའི་སི་བི་རིམ་ལུགས་དེ་ལས་ངོ་བཅང་བའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཁྲི་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཇ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་དེ་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྤ་རོ་འབྲུག་རྒྱལ་རྫོང་འདི་རྒྱལ་ཁབ་ནང་རྩ་ཅན་ཅིག་ཨིནམ་ད་དེ་ཡང་ཧེ་མ་འབད་བ་ཅིན་བྱང་ཁ་ཐུག་ལས་འོང་མི་ཕྱིའི་དགྲ་དམག་ཚུ་སྲུང་བའི་རྫོང་གཞིས་ཁག་ཆེ་ཏོག་ཏོ་ཅིག་སྦེ་སྡོད་ནུག། ཨིན་རུང་ད་རེས་ནངས་པ་རྫོང་འདི་གྱང་ཁོག་ཅིག་ལས་བརྒལ་མཇལ་ནི་མེདཔ་ལས་བརྟེན་དེ་གི་ར་ཁུངས་མ་ཤེས་མི་ཚུ་ལུ་ཨིན་པ་ཅིན་སྤྱིར་བཏང་གི་རྫོང་གཞིས་ཅིག་ཆགས་པའི་ཤུལ་བཟུམ་ཅིག་ལས་ལྷགཔ་མནོ་བསམ་བཏང་ནི་མིན་ནུག། ཨ་ནི་བཟུམ་སྦེ་དེ་གི་ཉེ་འདབས་ལུ་གཞིས་ཆགས་ཏེ་སྡོད་མི་ཕམ་རྒན་ཤོས་ཚུ་གིས་ཡང་རྫོང་དེ་གི་སྐོར་ལས་ར་ཁུངས་ཚུ་ནི་ད་ནི་ཟེརཝ་ཅིག་སླབ་ཚུགས་མི་མ་མཐོང་། དང་ཕུ་ལས་མི་ལས་ཕར་ང་བཅས་ག་ཅི་དྲན་ནི་ལགས། ང་བཅས་མི་དྲན་ལགས། ད་རེས་ནངས་པ་ས་ཁོངས་འདི་ནང་འགྱོ་སྟེ་བལྟ་བ་ཅིན་རྫོང་གི་གྱང་ཁོག་ཚུ་ལས་བརྟེན་མི་མེད་ལུང་སྟོང་ནང་ལྷོད་དོ་བཟུམ་ཅིག་ལུ་ཐལ་ཏེ་འདུག། དུས་དང་ཕུ་གི་ལོ་རྒྱུས་ཚུ་ལས་དཔྱད་དེ་བལྟ་བ་ཅིན་ཕྱིའི་དགྲ་ཚུ་དབང་ལུ་བསྡུས་པའི་འཇིགས་སྣང་ཅན་གྱི་རྫོང་གཞིས་ཅིག་སྦེ་སྡོདཔ་ཨིན་མས། འབྲུག་རྒྱལ་ཁབ་འདི་དུས་རབས་17པའི་ནང་ལྷོ་ཁ་ཐུག་ལས་རྒྱ་གར་རྒྱལ་ཁབ་ཕྱི་གླིངཔ་བྲི་ཊིཤ་གིས་དབང་སྡོད་པའི་སྐབས་ལུ་དམག་ཚར་ལེ་ཤ་ཅིག་ར་རྐྱབ་པའི་ལོ་རྒྱུས་དང་བྱང་ཁ་ཐུག་ལས་འབད་བ་ཅིན་བོད་དམག་ཚུ་གིས་དགའཝ་སྐྱིདཔ་སྦེ་སྡོད་མ་བཅུག་པའི་གི་ལོ་རྒྱུས་འདུག། ཏེ་བྱང་ཁ་ཐུག་གི་དམག་བཟློག་ཐབས་ཀྱི་དོན་ལུ་འབྲུག་རྒྱལ་རྫོང་འདི་མེད་ཐབས་མེདཔ་ཅིག་སྦེ་སྡོད་ནུག། འབྲུག་རྒྱལ་རྫོང་ཟེར་བཏགས་དགོ་པའི་གི་རྒྱུ་མཚན་ཡང་སྤྱི་ལོ་1644ལུ་བོད་དང་སོག་པོའི་རྒྱལ་ཁབ་གཉིས་ཀྱི་དམག་འོངམ་ད་ཕྱིའི་དམག་འདི་འབྲུག་པའི་དམག་མི་ཚུ་གིས་ཕམ་བཏངམ་ལས་བརྟེན་སྤྱི་ལོ་1649ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་བཞེངས་གནང་སྟེ་མིང་ཡང་འབྲུག་རྒྱལ་རྫོང་ཟེར་བཏགས་པའི་ལོ་རྒྱུས་འདུག། སྤྱིར་བཏང་གི་ཡིག་ཆ་ཚུ་ནང་ལས་འབད་བ་ཅིན་འབྲུག་རྒྱལ་རྫོང་ཟེར་ཐོནམ་ཨིན་རུང་ས་གནས་ཀྱི་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འབྲུག་རྒྱལ་རྫོང་ཟེར་མེན་པར་མིང་སོ་སོ་སྦེ་ར་སླབ་ནི་འདུག། དང་ཕུ་དང་ཕུ་ཏེ་དམག་རྐྱབ་སྟེ་འབྲུག་རྒྱལ་ནི་འདི་ཏེ་འབྲུག་གི་ལྗོངས་ཟེར་སླབ་མས་པ། ཏེ་དཔེ་ཆ་ནང་འབད་བ་ཅིན་རྒྱུ་རྫས་རྫོང་གསུངམ་མས་ལགས། ཏེ་རྫོང་ཨ་ནི་ཁྲལ་ཁྲལ་ཁུངས་ལྟ་བུ་རྒྱུ་རྫས་རྐྱབ་ཡི་གསུངམ་མས་ལགས། ཏེ་ག་ཅི་ད་ཡོངས་ཁྱབ་ལུ་འབྲུག་རྒྱལ་རྫོང་ཟེར་ཡར་སོངམ་མས་ལགས། དཔེ་ཆ་ནང་འབད་བ་ཅིན་རྒྱུ་རྫས་རྫོང་གསུངམ་མས་ལགས། ཏེ་རྫོང་ལུ་རྒྱུ་རྫས་རྐྱབ། དམག་འོངམ་ད་རྫོང་ཡར་སྤོ་བཏུབ་པས། ཏེ་དེ་མེན་པར་ད་རྫོང་ནང་ཧོ་ཀ་ར་བཟུམ་སྦེ་མཐོང་པས། ཏེ་ཨ་ནི་ད་རེས་གཟིགསཔ་ད་ཨ་ནི་སྤོ་བཏུབ་སྨོ་ཤ། ཏེ་དང་པོ་ཨ་ནི་སྦེ་མཇལ་མཇལཝ་ཨིན་གསུངམ་མས་ལགས། ཏེ་རྫོང་དཔེ་ཆ་ནང་ལུང་བསྟན་ནང་འབད་བ་ཅིན་རྒྱུ་རྫས་རྫོང་གསུངམ་མས་ལགས། ཁོ་རྒྱུ་རྫས་རྐྱབ་ཨིན་ཟེར་ལགས། ཏེ་ད་རེས་ང་བཅས་ནཱ་གནས་པའི་དཔེ་ཆ་ནང་ཨ་ནི་སྦེ་འདུག་ལགས། ང་བཅས་ནཱ་མཇལཝ་འདུག་ལགས། འབྲུག་རྒྱལ་ཁབ་ནང་བཞེངས་ཡོད་པའི་རྫོང་གཞིས་ཚུ་ག་ར་བླམ་སློབ་དཔོན་དང་འཕགས་པའི་དགེ་འདུན་གྱི་བཞུགས་གནས་དང་སྲིད་དོན་གྱི་ཕྱག་ལཱ་གནང་མི་དཔོན་ཁག་ཚུ་གི་བཞུགས་གནས་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་འབྲུག་རྒྱལ་རྫོང་འདི་དྲག་པོའི་ཕྱག་འགན་བཞེས་མི་དཔའ་མཛངསཔ་རྐྱངམ་གཅིག་གི་བཞུགས་གནས་ཅིག་སྦེ་ལག་ལེན་འཐབ་སྟེ་ཕྱིའི་དགྲ་ཚུ་སྲུང་སྟེ་ནང་གི་མི་སེར་ཚུ་ཞི་བདེ་གི་ངང་ལུ་བཞག་ཐབས་ཀྱི་དོན་ལུ་ཨིནམ་ལས་རྫོང་འདི་གཞན་དང་མ་འདྲཝ་ཅིག་སྦེ་ར་སྡོད་ནུག། འབྲུག་རྒྱལ་རྫོང་འདི་རྒྱལ་ཁབ་ནང་ལོ་ངོ་302དེ་ཅིག་དགྲ་མ་ཉམས་འབྲུག་མ་ཉམས་པར་དཔལ་ལྡན་འབྲུག་པའི་རྒྱལ་ཁབ་སྲུང་སྐྱོབ་ཀྱི་བཙན་རྫོང་ཅིག་སྦེ་ལག་ལེན་འཐབ་སྟེ་སྡོད་རུང་སྤྱི་ལོ་1951གི་ལོ་ལུ་མེ་རྐྱེན་སྦོམ་སྦེ་ར་ཤོར་སོངམ་ལས་བརྟེན་ཏེ་རྫོང་འདི་ད་རེས་གྱང་ཁོག་ཅིག་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་མས། དབུ་རྩེ་ནང་ལས་ཏེ་གསུང་ཆོས་གནང་ས་ལུ་ཏེ་ཨ་ནི་སྦེ་སྦྱང་ཚོགས་བཟོ་བ་ལགས་ཡོད་གསུངམ་མས་ལགས། ཏེ་ཨ་ནི་གུ་ཏེ་དྲོ་པ་གཞོན་དར་ཕུལ་དོ་ཏེ་ཨ་གི་རྐང་རྒྱབ་ཅིག་གིས་ཏེ་ཕར་ཕྱི་ཁར་ཨ་ནི་སྦེ་དྲོ་པ་གཏོརམ་བཤམས་ནི་འདུག་པ་ལགས། ཏེ་ཨ་ནི་དང་པོ་ལམ་འོང་པ་ལགས། ཏེ་ལམ་འོང་ལས་མི་ཏེ་ཕར་འགྱོ་ཏེ་དབུ་རྩེ་འདི་གུ་ལུ་མར་ཏེ་སྦྱང་ཚོགས་ཡོད་མས་ལགས། ཏེ་མ་པ་ལས་ཏེ་དུས་ཀྱི་ཉིན་བཞི་དགོ་མས་སྨོ་ཤ་ལགས། ཏེ་ཨ་ནི་ལས་ཨ་ནི་ལམ་འོང་ལས་ཕར་ལོག་སོང་མས་གསུངམ་མས་ལགས། ཏེ་ཕར་ལོག་སོངམ་ད་ཏེ་ཁོ་ར་ཚུར་ནང་ལས་བྱོན། ཏེ་ཨ་ནི་ལས་ཏེ་ཡར་མར་སྦྱང་ཚོགས་འདི་དྲོད་ཀྱི་ཨ་ནི་མེ་ནི་གི་དྲོད་འདི་སྦེ་ཏེ་སྦྱང་མར་ཕུལ་ཏེ་ཨ་ནི་ལམ་འོང་ལུ་འཛུལ། ཏེ་ཨ་ནི་སྦེ་ཏེ་མི་བཞི་ཏེ་ཨ་ནི་ཕྱི་ལས་སྦེ་ཏེ་བཞེས་བྱུང་མས་ལགས། ད་དོ་བ་ཅིན་ད་ལོངམ་གི་29མས་ལགས། ད་ནི་ལྟོ་རྐྱབ་ཟེར་རྐྱབ་མི་མས་ལགས། ད་ལྟོ་རྐྱབ་ཡང་15ལུ་རྐྱབ་མས་ལགས། ད་ནི་ཁྱོད་ར་དྲོ་པ་ད་ཆུ་ཚོད་2ལས་ནོ་གསུམ་ད་ཞུ་ནི་མེད་ལགས། ཕྱིའི་རྩིགཔ་ཚུ་ལུ་བལྟ་བ་ཅིན་མེ་གི་གནོད་སྐྱོན་གནམ་མེད་ས་མེད་ཅིག་མ་རྐྱབ་པར་ཧེ་མ་ག་ཨིནམ་སྦེ་ར་མཐོངམ་ཨིན་མས། རྫོང་འདི་དམིགས་བསལ་གྱི་དྲག་པོའི་དམག་སྡེ་གི་དོན་ལས་བཞེངས་བཞེངསམ་འབད་ནི་དེ་གིས་ཕྱིའི་དགྲ་འོང་མི་འོང་ཚུ་བལྟ་ནི་དང་རྫོང་ནང་ན་ལས་ར་ཀྲོབ་མདའ་ལ་སོགས་པའི་གི་མཚོན་ཆ་ཚུ་ལག་ལེན་འཐབ་ཆོག་ཆོག་གི་ས་གོ་བཟོ་མི་ཚུ་ཡང་ཉམས་སྐྱོན་མེད་པར་ད་རེས་ནངས་པ་ར་འབད་རུང་ལག་ལེན་འཐབ་ཆོག་ཆོག་སྦེ་འདུག། ང་ལོ་15ལུ་ཏེ་རྫོང་མེ་བཞེས་མས་ལགས། ཏེ་རྫོང་མེ་བཞེས་པ་ཅིན་ཏེ་ཐོག་ལྔ་མས་ལགས། ཏེ་མེ་བཞེས་ཤུལ་ལས་ཏེ་ཐོག་བཞི་གིས་བཅག་མ་ཚུགས་ལགས། རྫོང་སྔོན་མ་གི་འདི་མེ་བཞེས་ཚར་ནུག། ཏེ་ཤུལ་ལས་འབད་སྒང་ལས་ང་བཅས་དྲན་པའི་སྒང་ལས་ཨ་ནི་རྫོང་གསར་བཞེངས་བཞེངསམ་སྦེ་ཏེ་ང་བཅས་ཕམ་ཚུ་གིས་རོགས་རྒྱ་ལཱ་འབད་འབད་ཏེ་རོགས་ཨ་ནི་རྒྱ་བཅོམ་ནི་ཨིན་ནོ་ས་སྦེ་འདུག་པ་ལགས། ཏེ་ང་བཅས་ཆུང་ཀུ་འབད་འབད་དེ་གིས་ཏེ་ང་བཅས་ཡང་ཨ་ནི་སྦེ་ཕམ་ཚུ་གི་རྟིང་བདའ་ཕམ་ཚུ་གིས་ཡར་མ་འོང་ཟེར་སླབ། ང་བཅས་ཀྱིས་ཉན་མ་བཏུབ་པར་ཡར་རྒྱུག་སྦེ་ཏེ་ཕམ་ཚུ་གིས་ཨ་ནི་སྦེ་ཁོང་པི་ནི་ཟ་འབདཝ་ད་རུང་པི་ནི་ཟེར་ཏེ་རུང་ད་རེས་ནངས་པ་འབདན་པི་ནི་ཟེར་སླབ་མས་སྨོ་ལགས། ཏེ་སྔོན་མ་འབདན་རྒྱ་བཅོམ་ཟེར་སླབ་མས་པ་ལགས། ཏེ་ཨ་ནི་གི་ཨ་ནི་རྫོང་འོག་མ་ནང་ལུ་རུང་ཏེ་རྒྱ་བཅོམ་ཟ་སྦེ་ཏེ་རུང་ཁྱིམ་ཀམ་ར་གསུམ་འདུག། ཏེ་ཨ་ནི་འཛུལ་སྒོ་ནི་ཡར་ལྟག་ལས་མར་མས་པ་ལགས། ཏེ་ལྟག་ལས་འབདཝ་ད་རུང་ཤར་ནི་སྒོ་གཅིག་ཤར་ཁ་ཐུག་འདུག། ཨེ་ཁུག་གཅིག་ཤར་ཁ་ཐུག་མས། ཏེ་ཨེ་ཁུག་གཅིག་ནུབ་ཁ་ཐུག་སྦེ་འདུག་ལགས། རྫོང་འདི་ཐག་རིང་ས་ལས་བལྟ་བའི་སྐབས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་ཆེན་ཇོ་མོ་ལྷ་རི་དང་ཤར་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་གནས་སྟག་ཚང་སེང་གེ་བསམ་འགྲུབ། དེ་ལས་ལྷོ་ཁ་ཐུག་ལུ་སྤ་རོ་སྐྱིད་ཆུ་ལྷ་ཁང་དང་ཟླུམ་བརྩེགས་ལྷ་ཁང་། དེ་ལས་སྤ་རོ་རིན་སྤུངས་རྫོང་ཚུ་གིས་བསྐོར་ཏེ་སྦེ་མཇལཝ་ཨིན་མས། འབྲུག་རྒྱལ་རྫོང་གི་སྦོ་ལོགས་ཁར་འགྱོ་བལྟ་བའི་སྒང་རྫོང་འདི་སྤོ་ཏོ་གཅིག་གུ་ག་ནི་བ་བཙན་ཏོག་ཏོ་སྦེ་བཞེངས་ཏེ་འདུག། རྫོང་གི་འཛུལ་སྒོ་ནང་མ་ལྷོདཔ་ཅིག་ཁར་ཧེ་མ་ཆུ་འོག་པ་འགྱོ་སའི་གསང་བའི་ལམ་ཅིག་ཡང་གསལ་ཏོག་ཏོ་སྦེ་མཐོང་ཚུགས་པས། རྒྱལ་ཁབ་ནང་ཡོད་པའི་རྫོང་གཞིས་མང་ཤོས་ར་སྤོ་ཏོ་གུ་བཞེངས་ཏེ་ཡོདཔ་ལས་འདི་ནང་བཞུགས་མི་ཚུ་གི་དོན་ལས་ཆུ་འདི་ མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་དགྲ་བྱང་ཕྱད་ཚུ་གིས་གནོད་པ་རྐྱབ་མ་ཚུགས་པའི་ཐབས་ཤེས་དེ་བཟུམ་ལེ་ཤ་ར་མཐོང་ནི་ཡོདཔ་ཨིན། འབྲུག་རྒྱལ་བཟུང་སྟེ་མེད་རྐྱེན་ལས་བརྟེན་ཏེ་ཉམས་ཆག་ཤོར་ཏེ་འབད་རུང་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ལས་ལྟ་བཤལཔ་ལེ་ཤ་ཅིག་ར་འོང་སའི་ས་གོ་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ལས་བརྟེན་ཏེ་ཧེ་མ་རྫོང་འདི་ལས་བརྟེན་ཏེ་ཕྱིའི་དགྲ་ཚུ་བཀག་ནི་ལུ་ཕན་ཐོགས་བྱུང་སྟེ་ཡོད་རུང་ད་རེས་ནངས་པ་རྒྱལ་ཁབ་ཀྱི་རྒྱལ་རབས་དང་ལྡན་པའི་ས་གོ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ཀྱི་ཕྱི་ནང་མེད་པའི་མི་སེར་ཚུ་གིས་རྫོང་མཇལ་བར་འོང་དོ་ཡོདཔ་མ་ཚད་ཉེ་འདབས་ཀྱི་མི་ཚུ་གིས་འབད་བ་ཅིན་ངལ་གསོ་གི་སྐབས་བཟའ་ཚང་ནང་མི་ཚུ་འཁྱིད་དེ་བཟའ་བཅོམ་དང་སྤྲོ་སྟོན་གྱི་དོན་ལས་འཆམ་སའི་ས་གོ་དགའ་ཤོས་ཅིག་སྦེ་བརྩི་སྟེ་འདུག། སྤ་རོ་འབྲུག་རྒྱལ་རྫོང་འདི་ཧེ་མ་འབད་བ་ཅིན་རྒྱལ་ཁབ་ཀྱི་དགྲ་ཡི་ཕྱོགས་ལས་སྲུང་ནི་གི་སྲོག་ཤིང་བཟུམ་ཅིག་ཨིནམ་མ་ཚད་རྫོང་འདི་གི་བཟོ་བཀོད་ཡང་ག་ནི་བ་འཇའ་ཆི་ཆི་ཅིག་སྦེ་སྡོདཔ་ཨིན་རུང་འབྱུང་བ་མེད་རྐྱེན་ལས་བརྟེན་ཉམས་ཆག་ཤོར་སོང་རུང་ང་བཅས་འབྲུག་མི་ཡོངས་ཀྱིས་རྫོང་འདི་གི་གལ་གནད་ཆེ་ཧིང་གི་སྐོར་ལས་ཡང་ལས་ཡང་དུ་སེམས་ཁར་དྲན་ཏེ་གུས་ཞབས་དང་བརྩི་བཀུར་ཞུ་ནི་འདི་ཐུགས་ལས་བརྗེད་མ་སོང་ཟེར་ཞུ་ནི་ཨིན། ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000་དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་7་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཅུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་འདི་ས་གནས་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། འདི་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་གྲུ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་130000དང་ཝཊསི་ཨེཔ་གི་ཐོག་ལས་17131300དང་ www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མ་ཡིང་ཨར་ཨའི་ཟེར་བའི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་གྱི་མངའ་སྡེ་བི་ཧར་ལུ་བཞུགས་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཀྲོང་གསར་རྫོང་ཁག་ནོར་བུ་ཐང་སེབ་ཀྱི་འདེམས་ཁོངས་ནང་ལུ་ཏེ་རྒྱལ་ཡོངས་ཚོགས་སྡེའི་དུས་མིན་བཙག་འཐུའི་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་ཀྱིས་བཙག་འཐུ་གྲུབ་ནུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་གྱི་མངའ་སྡེ་བི་ཧར་ལུ་བཞུགས་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དུས་སྟོན་ནང་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ད་རུང་རྒྱ་གར་གྱི་སྤྱི་ཚོགས་ལས་དོན་གྱི་བློན་པོ་དང་བི་ཧར་གྱི་ཤེས་རིག་བློན་པོ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་རྒྱ་འབྲུག་གཉིས་ཀྱི་བར་ན་དོན་གཅོད་མཐུན་ལམ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་འབད་ནིའི་དོན་ལས་ཏེ་གཞུང་གིས་འགྲོ་སོང་དངུལ་ཀྲམ་ས་ཡ་197ལྷགཔ་ཅིག་བཏང་སྟེ་བཞེངས་ཡོདཔ་ཨིན་མས། ཏེ་དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ཁོ་རའི་རང་རྣམ་འདི་ཏེ་ཨིང་ལིཤ་ནང་སྐད་སྒྱུར་འབད་ཡོད་མི་གི་ཀི་དེབ་འདི་ཡང་སྒོ་འབྱེད་མཛད་གནང་ཡོདཔ་ཨིན་མས། ཀྲོང་གསར་རྫོང་ཁག་ནུབ་བིས་ཏང་སྲིད་སྤྱིའི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་ནང་མི་སེར་དམངས་གཙོ་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་འདི་བཙག་འཐུ་གྲུབ་ནུག། ཏེ་དེ་ཡང་བཙག་འཐུ་ལྷན་ཚོགས་ཀྱི་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་ཏེ་འདེམས་ངོ་འདི་གིས་ཚོགས་རྒྱན་1,452དང་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་བཀྲ་ཤིས་བསམ་གྲུབ་ཀྱིས་ཚོགས་རྒྱན་1079ཐོབ་སྟེ་ཡོདཔ་ཨིན་མས། ཏེ་ཨིན་རུང་གཞུང་འབྲེལ་གྱི་གྲུབ་འབྲས་འདི་ནངས་པ་གསལ་བསྒྲགས་འབད་ནི་ཨིན་མས། ཏེ་འདེམས་ཁོངས་འདི་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་4,900མ་ལངམ་ཅིག་ཡོད་ས་ལས་ད་རེས་མི་ངོམ་2,531གིས་ཚོགས་རྒྱན་བཙུགས་ཡོདཔ་ཨིན་མས། ཏེ་སྤྱི་ཚོགས་ཀྱི་འཐུས་མི་བགྲེསཔ་བཀྲ་ཤིས་རྡོ་རྗེ་འདི་ཏེ་དུས་ཅི་གི་གནས་ཚུལ་སྦས་ཡོད་པའི་ཉེས་འཛུགས་ཕོག་སྟེ་དགོངསམ་ཞུ་བའི་ཤུལ་མ་འདེམས་ཁྲི་སྟོངམ་ཐོན་ཡོདཔ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་བདུན་ཕྲག་ནང་ཕོ་རྒས་དྲུག་ལུ་ཏེ་རྒྱ་གར་ལས་སྨྱོ་རྫས་ཨེསི་པི་པི་ལཱསི་ནག་ཚོང་འཐབ་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་7ལས་11ཚུན་འཁྲུན་ཆོད་བཏོན་ནུག། ཏེ་འཁྲུན་ཆོད་དང་འཁྲིལཝ་ད་སྨྱོ་རྫས་ཚུ་ཡང་ཁོང་ར་སྤྱོད་ནི་དང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་མི་སྡེ་ནང་བཀྲམ་ནི་གི་དོན་ལས་ནང་འདྲེན་འབད་ནུག་ཟེར་ཨིན་མས། ཏེ་ཁོང་ཉེས་ཅན་ཕོ་རྒས་ཚུ་ཡང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་སྨྱོ་རྫས་ཨེསི་པི་པི་ལཱསི་ཚུ་བཀྲམ་དོ་ཡོད་པའི་སྐོར་ལས་གསང་བའི་སྙན་ཞུ་ལྷོད་པའི་ཤུལ་མ་བཀྲ་ཤིས་སྒང་གི་ཁྲིམས་སྲུང་འགག་སྡེ་གིས་ཏེ་ན་ཧིང་སྤྱི་ཟླ་4པའི་ནང་བཟུང་ནུག། བཀྲ་ཤིས་སྒང་ལུ་བསམ་མཁར་རྒེད་འོག་གི་སོ་ནམ་པ་ཚུ་གིས་ཨ་ལན་ཅི་གི་ལཱ་འབད་ནི་ནང་སེམས་ཤུགས་བསྐྱེདཔ་ཨིན་མས། ཏེ་ཨ་ལན་ཅི་དེ་ལས་བརྟེན་ཏེ་འོང་འབབ་ཨོ་ཏོག་ཏོ་སྦེ་ཐོབ་དོ་ཡོདཔ་ལས་ཏེ་དངུལ་ཐོག་གཙོ་ཅིག་ལུ་གྱུར་ཏེ་འདུག། ཀ་སྤང་ཡུལ་ནང་བྲང་ས་སྤྱི་འོག་གི་མི་སེར་ཚུ་གིས་ཁོང་རའི་ས་ཞིང་སྟོངམ་སྦེ་ཡོད་མི་ཚུ་སེར་བའི་བསྒང་ར་འདུག། ཏེ་ཨ་ནི་ཞིང་སྟོངམ་འདི་ཚུ་ནང་སྤྱི་ཟླ་3པ་ལས་སྤྱི་ཟླ་10པ་ཚུན་གྱི་བར་ན་ཨ་ལན་ཅི་གི་ལྕངམ་ཚུ་བཙུགས་ནི་ཨིན་མས། མི་སེར་སོ་ནམ་པ་ལ་ལུ་ཅིག་གི་དོན་ལུ་ཨ་ལན་ཅི་བཙུགས་ནི་འདི་འགོ་དང་པ་ཨིནམ་ད་ཁོང་ལ་ལུ་ཅིག་གིས་ཨ་ལན་ཅི་ཀེ་ཇི་རེ་ལས་འོང་འབབ་དངུལ་ཀྲམ་1,500ལས་1,700དེ་རེ་ཐོབ་དོ་ཡོདཔ་ཨིན་མས། དེ་མ་ཚད་ཨ་ལན་ཅི་ལྕངམ་རེ་ལས་ཉུང་ཤོས་ར་དངུལ་ཀྲམ་7དེ་རེ་ཐོབ་དོ་ཡོདཔ་ཨིན་མས། ད་རེས་འདི་ང་བཅས་ཀྱིས་ལྕངམ་2000ལས་ལྷག་སྟེ་བཙུགས་ཡི། ཏེ་ལཱ་འདི་འགོ་དང་པ་འབད་དོ་ཡོདཔ་ལས་ཉམས་མྱོང་དེ་ཅིག་ར་མེད། ཨིན་རུང་འདི་གིས་འོང་འབབ་ལེགས་ཤོམ་བཟོ་ཚུགསཔ་ལས་རྩ་འགེངས་ཏེ་ར་འབད་ནི་ཨིན། ཨ་ལན་ཅི་གི་ཐོན་སྐྱེད་དང་ལྕངམ་ཚུ་ལས་བརྟེན་ང་གིས་འོང་འབབ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཐོབ་ཅི། དེ་བཟུམ་སྦེ་དུས་ཅི་ལྕངམ་འདི་གིས་ར་དངུལ་ཀྲམ་འབུམ་2དེ་ཅིག་ཐོབ་ཅི། ཏེ་ད་ལྟོ་འདི་ཐོན་སྐྱེད་འདི་ཚུ་བསྡུ་ར་མ་བཏུབ། ང་བཅས་ལུ་འོང་འབབ་ཀྱི་གཞི་སོ་སོ་མེད། ཏེ་དུས་རྒྱུན་གྱི་བཟོ་ཚོང་དང་ཨ་ལུ་ཚུ་གི་འགྲོ་སོང་འདི་མང་སུ་སྦེ་ར་གཏང་དགོཔ་ཐོནམ་མས། དེ་འབདཝ་ལས་ཨ་ལན་ཅི་གི་ལཱ་འབད་དོ། དུས་ཅི་ལྕངམ་ཚུ་བཙོང་མི་འདི་ལས་དངུལ་ཀྲམ་འབུམ་2དེ་ཅིག་ཐོབ་ཡོདཔ་ད་ཐོན་སྐྱེད་འདི་ཚུ་ལས་འོང་འབབ་དངུལ་ཀྲམ་འབུམ་3དེ་ཅིག་ཐོན་ཚུགས་པའི་རེ་བ་ཡོད། དེ་བཟུམ་སྦེ་ར་སྤྱི་འོག་གཞན་མི་གི་མི་སེར་ཚུ་གིས་ཡང་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡོདཔ་ད་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་ཡང་འབག་དོ་ཡོདཔ་ཨིན་མས། ཏེ་ན་ཧིང་ཁྱིམ་གུང་པ་240དེ་ཅིག་ལས་ཨ་ལན་ཅི་མེ་ཊིག་ཊོན་12དེ་ཅིག་བསྡུ་ཚུགས་ནུག། ཏེ་ཨ་ལན་ཅི་གི་ལཱ་ནང་སྤྲོ་བ་བསྐྱེད་མི་མང་སུ་སྦེ་ཐོན་དོ་ཡོད་མི་དང་བསྟུན་རྒེད་འོག་འདི་ནང་ལས་ཐོན་ཤུགས་ཚུ་ཡང་མང་སུ་སྦེ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲིམས་ཀྱི་འདུན་ས་ལས་སྐྱེས་ལོ་ཁ་གྲངས་ནང་འབད་མི་ཕོ་སྐྱེས་གཉིས་ལུ་ཏེ་བུམོ་ཅིག་ལུ་འདོད་སྤྱོད་ཀྱི་གནས་ཚུལ་འབད་ནི་དཔའ་བཅམ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་52ཀྱི་འཁྲུན་ཆོད་བཏོན་ནུག། ཏེ་གནད་དོན་འདི་ཡང་ན་ཧིང་སྤྱི་ཟླ་9པའི་ནང་སྐྱེས་ལོ་16ལང་མི་བུམོ་ཅིག་གཡུས་སྒོ་དང་ཕྱགས་བདའ་གུ་ལུ་ཏེ་འུ་སྐྱེས་ཡོད་པའི་གི་ཤུལ་དང་རྨ་ཚུ་མཐོང་པའི་ཤུལ་ལུ་ཧ་གོ་ཡོདཔ་ཨིན་མས། ཏེ་འཁྲུན་ཆོད་དང་འཁྲིལཝ་ད་ཁོང་ཕོ་སྐྱེས་གཉིས་ཀྱིས་བུམོ་འདི་དང་གཅིག་ཁར་ས་ཁོངས་སོ་སོ་ཚུ་ནང་ཕྱིན་ནུག་ཟེར་ཨིན་མས། ཏེ་མ་གཞི་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཏེ་ཁོང་ཉེས་ཅན་གཉིས་ལུ་འདོད་སྤྱོད་ཀྱི་གནས་ཚུལ་འབད་ཡོད་པའི་གི་ཉེས་འཛུགས་བཀལ་ཡོདཔ་ཨིན་རུང་ཁྲིམས་ཀྱི་འདུན་ས་ལས་གནད་དོན་འདི་ཉེས་ཅན་གྱི་གྲབས་གཤོམ་ཨིནམ་སྦེ་ཉེས་ཅན་མར་ཕབ་འབད་ནུག། ཀྲོང་གསར་ལས་ཐོན་མི་སྔོ་ཇ་ཚུ་རྒྱལ་སྤྱིའི་ཁྲོམ་ཁར་བཙོང་ནི་འགོ་བཙུགས་མི་དང་བསྟུན་ཏེ་ཇ་བཟོ་ས་གི་འཕྲུལ་ཁང་ཚུ་དང་འཁྲིལཝ་ད་ད་རེས་ཇ་འདི་ཚུ་མཁོ་འདོད་བསྐྱེད་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ཀྲོང་གསར་བྲག་སྟེང་རྒེད་འོག་ནང་སྔོ་ཇའི་སྡེ་ཚན་གཉིས་ཡོད་མི་དེ་གིས་ཏེ་མཁོ་འདོད་ཚུ་སྒྲུབ་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ད་རེས་མི་སེར་ཚུ་ཞིང་ཧོ་ལྗོངས་ལྗོངས་ཚུ་ནང་ལས་ཕར་ཇ་ཤིང་གི་འདབ་མ་ཚུ་བཏོན་པའི་བསྒང་ར་ཨིན་མས། ཏེ་ཇ་ཤིང་གི་འདབ་མ་ཚུ་ཟླཝ་རེ་ནང་ཚར་གཉིས་གཉིས་བཏོག་དོ་ཡོདཔ་ད་དགུན་འབད་བ་ཅིན་བཏོག་ནི་མེདཔ་ཨིན་མས། དེ་ལས་འདབ་མ་ཚུ་བསམ་ཆོས་གླིང་ཁ་གཏད་དང་བསམ་ཆོས་གླིང་ཁ་སྨད་སྤྱི་འོག་ཚུ་ནང་ཇ་བཟོ་སའི་འཕྲུལ་ཁང་ཚུ་ནང་བཙོངམ་ཨིན་མས། སྔོ་ཇའི་སྡེ་ཚན་རེ་རེ་ནང་འཐུས་མི་ཉུང་ཤོས་20ཡོདཔ་ད་ཁོང་ཆ་ཁྱབ་ཀྱིས་སྔོ་ཇ་ཧམ་ལྔ་བཟོཝ་ཨིན་མས། དེ་ཚུ་ཡང་གི་རིན་ཊི་དང་བེལེཀ་ཊི་དེ་ལས་ཨུ་ལོང་ཊི་དང་ཝའིཊ་པི་ཨོ་ནི་ཊི་དང་ཟངས་ཇ་ཟེར་མི་ཚུ་ཨིན་མས། ཇ་བཟོ་སའི་འཕྲུལ་ཁང་ཚུ་དང་འཁྲིལཝ་ད་ཧེ་མའི་ལོ་དག་པ་ཅིག་ནང་མི་སྡེ་དང་གཞིས་ཚུ་ནང་ཚོང་བསྒྲགས་འབད་མི་དང་བསྟུན་ཇའི་ཐོན་སྐྱེད་ཚུ་ལུ་མཁོ་འདོད་བསྐྱེད་མི་ཡང་མང་སུ་སྦེ་ཐོན་ཡི་ཟེར་ཨིན་མས། ཏེ་ཐོན་སྐྱེད་འདི་ཚུ་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱི་རྒྱལ་ལས་ཡང་མཁོ་འདོད་བསྐྱེད་མི་ཡོདཔ་ཨིན་མས། ང་བཅས་ཡུ་ཨེསི་ཨེ་ཨ་མི་རི་ཀ་དེ་ལས་ཀེ་ན་ཌ་ཚུ་ནང་ལས་ཡང་ང་བཅས་ཁོང་འབག་འབད་མི་ལེ་ཤ་ར་ཡོད་ལགས། ཡོད་དེ་ར་འབད་རུང་ཁོང་གིས་ང་བཅས་ལུ་ཁོང་འབག་འབདཝ་ད་ལུ་ཀེ་ཇི་གཅིག་དང་གཉིས་མེན་པས་ལགས། ད་ཀེ་ཇི་སྟོང་ཕྲག་སྟོང་ཕྲག་སྦེ་འབདཝ་ད་ལུ་ང་བཅས་ཀྱིས་ཕར་ཁོང་ལུ་ཏེ་ཁོང་གི་ད་ཌི་མཱནཌ་དང་འཁྲིལ་སྦེ་ང་བཅས་ཀྱིས་བསྐྱལ་མི་ཚུགས་པས་ལགས། གཅིག་འདི་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ང་བཅས་ཨོ་གོ་དེ་ལས་སི་ཨའི་སི་མར་ཀེཊ་ལགས། དེ་ལས་བྷུ་ཊཱན་ཨིན་སེནསི་ཨ་ནཱ་ལུ་ཕར་བསྐྱལ་དོ་པས་ལགས། ད་ཨ་ནཱ་ལུ་བསྐྱལ་འབདཝ་ད་ལུ་ཁོང་ལུ་ཡང་བསྐྱལ་དགོ་པས། ཕྱི་རྒྱལ་ཁབ་ལུ་ཡང་ང་བཅས་ཀྱིས་ཁོང་གི་ཁོང་འབག་དང་འཁྲིལ་སྦེ་བསྐྱལ་དགོ་པས། འབདཝ་ད་ང་བཅས་ཀྱིས་ད་ལྟོ་ཌི་མཱནཌ་འདི་མིཊ་འབད་མ་ཚུགས་མི་ཅིག་ཨ་ནི་ཨིན། ད་ང་བཅས་ད་ཀེ་ན་ཌ་ལུ་འབད་བ་ཅིན་འདི་ད་སུ་ཇ་ཀེ་ཇི་50། དེ་ལས་ཨོ་ལོང་ཊི་ཀེ་ཇི་30། དེ་ལས་བེལེཀ་ཊི་ཀེ་ཇི་20ལགས། ཨ་ནེམ་ཅིག་གི་ཏེ་ཨོར་ཌར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ང་བཅས་ཀྱི་སུ་ཇ་གི་ཨམ་གི་ཐད་ཁར་ཡོདཔ་ད་འདི་སི་ཊོག་ནང་ཡོད་ཟེར་ཞུ་ནི་ལགས། ཏེ་ད་བེལེཀ་ཊི་དང་ཨོ་ལོང་ཊི་འདི་ང་བཅས་བཅུ་དགུ་གི་བཟོ་ནི་འདི་གིས་ཏེ་ང་བཅས་ཀྱི་ནང་ལུ་ཏེ་ཨ་ཙི་མ་ལངམ་ཡོད་ནི་འདི་གིས་ཏེ་ད་རིས་ང་བཅས་ཀྱིས་ཇ་བཏོག་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རིས་ཀྱི་ཇ་གིས་ཏེ་ང་གིས་ཨོ་ལོང་ཊི་དང་བེལེཀ་ཊི་བཟོ་སྦེ་ཏེ་ང་གིས་ཀེ་ན་ཌ་ལུ་ཏེ་ཧབ་ཏ་གཅིག་གི་ནང་འཁོད་ནང་ཏེ་བཏང་ནི་ཨིན་ཟེར་ཞུ་ནི་ལགས། ཨིན་རུང་མོ་གིས་སླབ་མིའི་ནང་ཕྱིར་ཚོང་གི་དོན་ལུ་བྱ་རིམ་གནམ་མེད་ས་མེད་དགོཔ་ལས་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་ཇ་འདི་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་དོ་ཡོདཔ་ལས་འཐུས་མི་ཚུ་གིས་ཡང་ཁོང་གི་ཇ་ཤིང་གི་ས་གོ་རྒྱ་སྐྱེད་བཏང་སྟེ་ཤུལ་ལས་ཐོན་སྐྱེད་ཡང་ཡར་སེང་འབད་ནིའི་མནོ་བསམ་འདུག། ང་བཟུམ་ཅིག་འབད་བ་ཅིན་ངེའི་ཞིང་ཨེ་ཀར་གཅིག་དེམ་ཅིག་ནང་ལུ་ཇ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཇ་འདི་འབད་བ་ཅིན་ཟླཝ་གཅིག་ནང་ལུ་ཚར་གཉིས་གཉིས་རེ་བཏོག་བཏུབ་ཟེར་ཞུ་ནི་ཨིན་ལགས། མ་དངུལ་འདི་འབད་བ་ཅིན་ལོ་གཅིག་ནང་ལུ་འབུམ་གཅིག་ལྷགཔ་ཅིག་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ད་ན་གཞོན་ལ་ལུ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་ལས་ཕར་འགྱོ་ཕར་རོགས་ཀྱི་རྒྱལ་ཁབ་ནང་ལཱ་འབད་ཨ་ནི་བཟུམ་འབད་ནི་གི་སྤྲོ་བ་འདུག་པ་ལགས། ང་འདི་མ་པ་ལས་སེམས་མི་འོང་མས་ལགས། ད་ལས་ཕར་འབད་རུང་སེམས་ཤུགས་བསྐྱེད་དེ་ར་འབད་ནི་གི་རེ་བ་ཡོད་ལགས། ང་གིས་2021ནང་ལས་སྦེ་འགོ་བཙུགས་སྦེ་23ཚུན་ཚོད་ནང་ང་གིས་ཇ་སྟོང་ཕྲག་དྲུག་དེ་ཅིག་བཙུགས་ཚར་ཡི་ལགས། ད་ན་ཧིང་ལས་འབདཝ་ད་འདི་ཨ་ཙི་རེ་ཨ་ཙི་རེ་ཐོན་ནི་འདི་འགོ་བཙུགས་ཡི། དེ་འབདཝ་ད་ན་ཧིང་འདི་ང་གིས་སྟོང་ཕྲག་40དེ་ཅིག་ཐོབ་ནུག། དུས་ཅི་འབདཝ་ད་ཨ་ཙི་མངམ་ར་འགྱོ་ནུག་ལགས། ཏེ་80དེ་ཅིག་ཐོབ། ཨ་ནི་སྦེ་རྩིས་རྐྱབ་ད་ལུ་ཨ་ནེམ་ཅིག་ཐོབ་སྦེ་འདུག་ལགས། དོ་རུང་ད་ལྟོ་འདི་ཟླཝ་གཉིས་དེ་ཅིག་ཏེ་བཏོག་ནི་གི་དུས་ཚོད་ཡོད་ལགས། དོ་རུང་ཐོབ་དོ་འོང་ཟེར་རེ་བ་ཡོད་ལགས། རྫོང་ཁག་བདག་སྐྱོང་གིས་སྔོ་ཇའི་སྡེ་ཚན་གཉིས་ལུ་ཇ་ཤིང་གི་ལྕངམ་འབུམ་གཅིག་ལྷགཔ་ཅིག་བཀྲམ་ནུག། ཏེ་རྫོང་ཁག་སོ་ནམ་གཙོ་འཛིན་འགོ་དཔོན་གྱིས་འབད་བ་ཅིན་རྫོང་ཁག་བདག་སྐྱོང་གི་ཧོངས་ལས་སྔོ་ཇའི་ལཱ་འབད་ནིའི་དོན་ལུ་གཞུང་ས་ཨེ་ཀར་100བཀག་བཀོད་ཅིག་གླ་ཁར་ལེན་ནིའི་འཆར་གཞི་བརྩམ་དོ་ཟེར་ཨིན་མས། ད་རུང་རྒྱ་གར་ལས་ཤེས་ཡོན་ལྟ་སྐོར་དང་སྦྱོང་བརྡར་ཚུ་བྱིན་ནིའི་ལས་འགུལ་ཡོདཔ་མ་ཚད་རྫོང་ཁག་སོ་ནམ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ཤུལ་ལས་སྔོ་ཇའི་ཐོན་སྐྱེད་སྣ་ཚོགས་སྦེ་བཟོ་ནིའི་དོན་ལུ་བཟོ་སྦྱོར་གྱི་འཕྲུལ་ཆས་ཚུ་ཡང་བྱིན་འོང་ཟེར་ཨིན་མས། ཁོ་གིས་སླབ་མིའི་ནང་ལས་རིམ་འདི་ཚུ་ལུ་དངུལ་ཀྲམ་ས་ཡ་10དང་12ཀྱི་བར་ན་གནས་ནི་ཨིནམ་ད་འདི་ཚུ་འབྲུག་གཞི་ཚོགས་ཀྱིས་རྒྱབ་སྐྱོར་འབད་ནི་སྦེ་ཁས་ལེན་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་ལྕང་ང་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་གྱི་མངའ་སྡེ་བི་ཧར་ལུ་ལྷོད་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ནང་རྒྱལ་ཡོངས་ཚོགས་སྡེའི་དུས་མིན་བཙག་འཐུའི་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་དེ་བཙག་འཐུ་གྲུབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཧེང་སྐལ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཆ་བགོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་གཞི་དང་གྲུ་ནོར་གཞིས་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་14་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཇ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལཱ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་དེ་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་བདུན་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་རྩེ་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་232260་ཀླད་ཀོར་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་ 1731300 དང་ཝཊསི་ཨེཔ་གི་ཐོག་ལས་17131300 དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མ་ཡིན་ཨར་ཨའི་སི་བི་རིམ་ལུགས་དེ་ལས་ངོ་རྐྱང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ཚོད་བསྲེ་གི་རིགས་འདི་ཚུ་ཏེ་ང་བཅས་ར་ཐོན་ཁུངས་ལུ་འབད་བ་ཅིན་མངམ་སྦེ་ཐོན་ཚུགས་མི་སྤུས་ཚད་ལས་བརྟེན་ཏེ་གིས་འབད་བ་ཅིན་ང་བཅས་ར་སྤུས་ཚད་ལེགས་ཤོམ་སྦེ་ཐོན་ཚུགས་མི་འདི་ཚུ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་འདི་ཚུ་བཀྲམ་སྤེལ་འབད་དེ་གིས་སྦེ་ཏེ་ཁོང་གིས་ཕྱག་ལཱ་ངོ་མ་ཅིག་འདི་མཛད་པ་ལས་བརྟེན་ཏེ་གིས་སྦེ་ད་རིས་ནཱ་ས་གོ་ནང་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་མཛད་དོ་ག་འདི་ཚུ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ང་བཅས་ར་ཏེ་རྟ་མགོ་ལྕངམ་གསོ་སྐྱོང་འབད་ས་གི་ཏེ་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། ག་ར་གིས་ད་ལྟོ་ནཱ་གཟིགས་ས་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་དེ་སྦེ་ཞུཝ་ཨིན་མས་ལགས། ད་རིས་ཁོ་ར་གི་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ནཱ་ཁོང་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་འདི་ཚུ་ད་ང་བཅས་ར་འཕྲུལ་རིག་གི་ཐོག་ལས་སྦེ་འདི་ཚུ་ད་ང་བཅས་ར་གི་གཞན་དེ་ཅིག་གིས་འབད་བ་ཅིན་ད་དེ་སྦེ་ང་བཅས་ར་གི་ད་གརཱཕ་ཊིང་ཟེར་ད་ཤིང་འདི་ཚུ་འཐུ་བའི་གི་ནམ་དུས་ལུ་ད་ང་བཅས་ར་གི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་གནམ་མེད་ས་མེད་ལཱ་ཁག་ཨིན་མས་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འཕྲུལ་རིག་གི་ཐོག་ལས་སྦེ་ཞིབ་འཚོལ་པ་འདི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཞིབ་འཚོལ་མཛད་དེ་གིས་སྦེ་འབད་བའི་སྐབས་ལས་ད་རིས་ཏེ་རྟ་མགོ་འདི་ཚུ་ཏེ་ང་བཅས་ར་གིས་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ཏེ་ཚར་ཅིག་ནཱ་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཅིག་གསུང་གནང་མས་ལགས། ཏེ་ག་དེ་སྦེ་ཁྱེད་འདི་ཚུ་གིས་ནཱ་ཨ་ནི་ཤིང་འཐུ་ནི་འདི་ཚུ་ད་རྟ་མགོ་ཤིང་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལཱ་ཁག་ཨིན་པའི་གི་ལོ་རྒྱུས་མས་ལགས། ད་རིས་ནཱ་འོང་བལྟཝ་ད་ལུ་ག་ར་ལེགས་ཤོམ་སྦེ་ར་སྐྱེ་ནུག་པ་ལགས། འདི་ཚུ་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ཏེ་ང་བཅས་ཀྱིས་ཨ་ནི་ཧོཊ་ཀེ་ལི་སིང་ཊེཀ་ནོ་ལོ་ཇི་ཟེར་ང་བཅས་ཀྱིས་ནཱ་ལུ་གཞི་བཙུགས་འབད་དགོ་མི་གི་རྒྱུ་མཚན་གཙོ་བོ་ར་ཏེ་ང་བཅས་ཀྱི་རྟ་མགོ་ཤིང་བཟུམ་ཅིག་ཨིན་པ་ཅིན་ང་བཅས་ཀྱི་ཕྱི་ཁ་སྨོ་ལགས། ཕྱི་ཁ་ལུ་ང་བཅས་ཀྱིས་གརཱཕ་ཊིང་རྐྱབ་པ་ཅིན་ལགས། ཕྱི་ཁ་ལུ་གརཱཕ་ཊིང་རྐྱབ་པ་ཅིན་སག་སེས་རེཊ་མ་པ་ལས་ར་མེད་ལགས། བརྒྱ་ཆ་ལས་འབད་བ་ཅིན་མཐོ་ཤོས་30དེ་ཅིག་ཙམ་ཅིག་ཡོད་ལགས། ཏེ་ཕྱི་ཁ་ལུ་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་གི་ནང་ན་འབད་འོང་པ་ལགས་གརཱཕ་ཊིང་འདི་ལགས། ཏེ་ཨ་ནེམ་ཅིག་ནང་ལུ་ང་བཅས་གརཱཕ་ཊིང་རྐྱབ་ད་ལུ་མཐོ་ཤོས་ར་བརྒྱ་ཆ་30ལས་ཀྱི་འོང་ནི་ར་མེད་ཟེར་ཞུ་ནི་སྦེ་ཨིན། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་རྟ་མགོ་ཤིང་དང་སོ་སོ་ཤིང་འབྲས་ཀྱི་རིགས་མི་འདྲ་ལགས། སོ་སོ་ཤིང་འབྲས་ཀྱི་རིགས་ལི་ལོ་ཨེ་པཱལ་ལོ་ཨ་ནི་ཚུ་ཨིན་པ་ཅིན་ང་བཅས་ཀྱིས་དབྱིན་ཟླ་གཉིས་པ་དང་གསུམ་པ་ཕྱི་ཁ་ལུ་གརཱཕ་ཊིང་རྐྱབ་སྟེ་གིས་ར་འབད་རུང་སག་སེས་རེཊ་མ་པ་ལས་ར་ཐོན་འོང་ལགས། དེ་འབདཝ་ད་ལུ་ང་བཅས་ཀྱི་རྟ་མགོ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཁོ་ལུ་ལེགས་ཤོམ་སྦེ་འཐུ་ནི་གི་དོན་ལུ་ལགས་ང་བཅས་གརཱཕ་ཊིང་རྐྱབ་ད་ལུ་ཀེ་ལཱསི་སྨོ་ལགས། ཀེ་ལཱསི་ཟེར་མི་འདི་ཕོརམ་འབད་ནི་གི་དོན་ལུ་ ཨ་ནི་ལྟག་སྒོ་ལུ་འདི་འབྲས་ཤོག་གི་མཐོ་ཚད་27དགོ་ཟེར་ཨིན་མས་པ་ལགས། ཏེ་འབྲས་ཤོག་གི་མཐོ་ཚད་27དེ་ལས་ཧིའུ་མི་ཌི་ཊི་ཨིན་པ་ཅིན་བརྒྱ་ཆ་80དང་90གི་བར་ན་དགོ་ཟེར་ཨིན་མས་ལགས། ཨ་ནི་མཐིལ་འབྲེལ་འབད་ནི་གི་དོན་ལུ་ལགས། ཏེ་ཨ་ནི་འདི་ང་བཅས་ཀྱི་ཕྱི་ཁ་གི་གནས་སྟངས་ནང་དབྱིན་ཟླ་གཉིས་པ་དང་གསུམ་པ་ནང་ལུ་ང་བཅས་ཀྱིས་གརེཕ་ཊིང་རྐྱབ་ད་ལུ་ང་བཅས་ཀྱིས་ཨ་ནེམ་ཅིག་གི་འབྲས་ཤོག་གི་མཐོ་ཚད་བྱིན་མི་ཚུགས་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཊེཀ་ནོ་ལོ་ཇི་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་འདི་གིས་འདི་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཨ་ནི་འཐུས་མི་སྨོ་ལགས། གརེཕ་ཊི་ཡུ་ནི་ཡོན་གརེཕ་ཊི་ཡུ་ནི་ཡོན་གྱི་ཨ་ནཱ་ལུ་ང་བཅས་ཀྱིས་ཆུ་ཚ་ཏོམ་ཨ་ནཱ་ལས་ཕར་ཨ་ནི་པཱསི་འབད་བཅུག་ལགས། ཏེ་པཱསི་འབདཝ་ད་ལུ་ཆུ་ཚ་ཏོམ་འདི་ང་བཅས་ཀྱིས་འབྲས་ཤོག་གི་མཐོ་ཚད་27ལུ་ཨ་ནི་བཞག་སྦེ་ལགས་སེན་སར་གྱིས། ཏེ་ཨ་ནེམ་ཅིག་སྦེ་བཞག་སྦེ་ང་བཅས་ཀྱིས་ཨ་ནི་ཊེཀ་ནོ་ལོ་ཇི་གི་ནང་ན་ལུ་ལགས་ཨ་ནི་ཅེམ་བར་ཟེར་སླབ་འོང་པ་ལགས། ཅེམ་བར་གྱི་ནང་ན་ལུ་ང་བཅས་ཀྱིས་ཟླཝ་གཅིག་གི་རིང་ལུ་བཞག་འོང་ལགས། ཟླཝ་གཅིག་གི་ནང་འཁོད་ནང་ལུ་ཨ་ནི་གརེཕ་སག་སེསི་ག་ར་བྱུང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ད་འཕྲུལ་རིག་གི་འགྱུར་བ་ཅིག་ག་ཅི་འདུག་ཟེར་བ་ཅིན་ད་ཕྱི་ཁར་འབད་བ་ཅིན་ཏེ་འདི་ཚུ་སྐྱེ་མི་བཏུབ་ཟེར། འབྲས་གཞི་འདི་ཚུ་ཡང་ཁོ་དང་གཅིག་ཁར་ལུ་མཐུན་ཏོག་ཏོ་སྦེ་བཟོ་སྟེ་གིས་སྦེ་དེ་སྦེ་ཏེ་ང་བཅས་ར་སྐྱེ་བཏུབ་སྦེ་བཟོ་ཡི་མས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཨ་ནི་འཕྲུལ་རིག་གིས་ཨ་ནི་ག་དེ་སྦེ་བཟོ་ཡི་ན་ཨ་ནི་ཅིག་གོ་རིམ་སྦེ་ཅིག་སླབ་གནང་མས། ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཆུ་ཚ་ཏོམ་ཨ་ནཱ་ལས་པཱསི་འབད་ནི་གི་དོན་ལུ་ཆུ་ཚ་ཏོམ་གྱི་ཊེངཀ་ཅིག་དགོ་ལགས། ཏེ་ཨ་ཕི་ནང་གཟིགས་པ་ཅིན་ང་བཅས་ཆུ་ཚ་ཏོམ་གྱི་ཊེངཀ་འདི་ཕར་གཟིགས་ཚུགས། ཏེ་ཨ་ཕི་ཊེངཀ་གི་ནང་ལུ་ང་བཅས་ཀྱིས་ཨ་ནི་ཧི་ཊར་བཙུགས་སྦེ་ལགས། འབྲས་ཤོག་གི་མཐོ་ཚད་50ནང་ལུ་ང་བཅས་ཀྱིས་ཆུ་ཚ་ཏོམ་འདི་ཨ་ནི་འབད་འོང་ལགས། བོའིལ་འབད་འོང་སྨོ་ལགས། ཏེ་ཨ་ཕི་ཆུ་ཚ་ཏོམ་བོའིལ་འབད་མི་འབྲས་ཤོག་གི་མཐོ་ཚད་50ནང་ཡོད་མི་འདི་ཨ་ནཱ་ལས་པཱསི་འགྱོ་འོང་ལགས། པཱསི་འགྱོ་སྦེ་ང་བཅས་ཀྱིས་གརེཕ་ཊིང་རྐྱབ་ད་ལུ་གརེཕ་ཊི་ཡུ་ནི་ཡོན་སྨོ་ལགས། ཨ་ནི་ཡུ་ནི་ཡོན་འདི་ཨ་ནི་ཆུ་ཚ་ཏོམ་པཱསི་འབད་མི་གི་ཨ་ནཱ་ལུ་ཕོགཔ་སྦེ་བཞག་འོང་ལགས། ཨ་ནི་སྦེ། ཏེ་ཕོགཔ་སྦེ་བཞགཔ་ད་ལུ་ཏེ་ང་བཅས་ཀྱི་ཨ་ནཱ་ཆུ་ཚ་ཏོམ་ཨ་ནཱ་ལུ་མ་འགྱོ་བའི་ཧེ་མ་ཨ་ནཱ་ལུ་སེན་སར་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སེན་སར་འདི་གིས་ཨ་ནི་གརེཕ་ཊི་ཡུ་ནི་ཡོན་ནང་དགོ་མི་གི་མཐོ་ཚད་ཨ་ནི་27འབད་མི་འདི་ཨ་ནི་གིས་འབད་སྦེ་མེན་ཊེན་འབད་སྦེ་འབྲས་ཤོག་གི་མཐོ་ཚད་27འདི་ཨ་ནཱ་ལས་པཱསི་འགྱོ་ཅི། དེ་ལས་ཁོ་ལུ་དགོ་པའི་གི་ཨ་ནི་མཐོ་ཚད་གུ་ཕོག་ནི་འདི་གིས་ཨ་ནི་སག་སེསི་འདི་ཨ་ནི་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་ཨ་རྟག་ར་ང་བཅས་ར་གིས་ད་སོན་སྦེ་ར་བཙུགས་བལྟ་དགོ་འདི་སྨོ་ལགས། དེ་ལས་རྡོག་མ་བཏགས་བཏགས་ཀྱི་བར་ན་ལུ་ལོ་ངོ་ག་དེམ་ཅིག་འགོརཝ་ཨིན་ན། ད་རེས་ད་ནཱ་ནི་ད་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་གི་ཐོག་ལས་སྦེ་འབད་མི་གིས་འབད་བ་ཅིན་ཏེ་རྡོག་མ་བཏགས་ནི་གི་ནང་ལུ་དུས་ཚོད་ཀྱི་ཁྱད་པར་ཚུ་ག་དེ་སྦེ་ཨིན་ལགས། ང་བཅས་ཀྱིས་སོན་གྱི་ཐོག་ཁ་ལས་སྦེ་བཙུགས་མི་ལྕངམ་འདི་ཨིན་པ་ཅིན་ང་བཅས་ཀྱིས་ཉུང་ཤོས་ར་ལོ་10དང་15དེ་ཅིག་འགོར་འོང་ལགས། རྡོག་མ་བཏགས་ནི་གི་དོན་ལུ་ལགས། ཏེ་ང་བཅས་ཀྱིས་ད་ལྟོ་གརེཕ་ཊིང་རྐྱབ་འབད་བ་ཅིན་ཁོ་གི་ཨ་ནི་ཇུ་བི་ནའིལ་སི་ཊེཇ་འདི་ང་བཅས་ཀྱིས་མི་ནི་མའིཛ་འབད་བཏངམ་མས་པ་ལགས། ཏེ་ཨ་ནི་འབདཝ་ད་ལོ་གསུམ་དང་བཞི་གི་ནང་འཁོད་ནང་ར་རྡོག་མ་བཏགས་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། མཐོ་རིམ་ཤེས་ཚད་འདི་ཚུ་མཐར་འཁྱོལ་ཏེ་ད་རེས་ཨ་ནི་བཟུམ་ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བཏོན་ཏེ་གིས་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གིས་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གིས་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨ་ནེམ་ཅིག་ཨ་ནེམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལ་སིང་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ Additive wide row intercropping ཟེར། ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལེནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་8,000 9,000 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་དཀྲོག་པར་འབད་ཞིན་ན་དེའི་ཐོག་ཁ་ལུ་ལོ་ཐོག་གསརཔ་གཞན་བཙུགས་ཏེ་གིས་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚད། དེ་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གིས་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གིས་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གིས་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གིས་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གིས་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གིས་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གིས་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོ་ང་བཅས་འབད་བ་ཅིན་ཕེ་མི་ལི་སླབ་མི་སྨོ་ལགས། ཇི་ནཱས་ར་སོ་སོ་འབད་ནི་འདི་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོདཔ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་འདི་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད་ལུ། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་གིས་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་ཨེན་བི་སི་སྨོ་ལགས། དེ་ཡང་ཕར་གྱི་ཏེ་ང་བཅས་ཕར་གྱི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གིས་སྦེ་ད་རེས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེག་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་16་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་30་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112་དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་བཅང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་ དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལཱ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེག་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་232260་ཀླད་ཀོར་ཀླད་ཀོར་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིན་མ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིན་མ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིན་མ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་ཨར་ཨའི་སི་བི་རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཐུས་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་བཅང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཞབས་ཏོག་ལས་རིམ་ཐེངས་གཉིས་པའི་ནང་དབུ་བཞུགས་གནང་དོ་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ཀྲོང་གསར་རྫོང་ཁག་ནོར་བུའི་སྟག་གཟིག་གི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་དེ་བཙག་འཐུ་གྲུབ་ནུག། ད་གནས་ཚུལ་ཁ་གསལ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཐེངས་གཉིས་པའི་ནང་ལུ་རྒྱལ་ཁབ་ནང་འཁོད་ལས་ཁས་བླངས་པ་སྟོང་ཕྲག་བདུན་ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཁས་བླངས་ཀྱི་ལས་རིམ་འདི་ཡང་ད་རེས་ལས་འགོ་བཙུགས་ཏེ་སྤྱི་ཚེས་8ཚུན་ཨིནམ་ད་དེ་ནང་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་གནང་དོ་ཡོདཔ་ཨིན་མས། ད་རེས་ཀྱི་ཁས་བླངས་ལས་རིམ་འདི་ཡང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ཁས་བླངས་ཞབས་ཏོག་ལས་རིམ་འདི་མཐའ་འཁྱོལ་བྱུང་བའི་ཤུལ་མ་འགོ་འདྲེན་འཐབ་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ལས་རིམ་འདི་ཡང་མི་སེར་ཚུ་གི་ཁ་ཐུག་ལས་ཁྲོམ་འདི་ནང་སྡོད་མི་དང་ལྟ་བཤལཔ་ཚུ་གི་ཁེ་ཕན་ལུ་དམིགས་ཏེ་ཞབས་ཏོག་ཞུ་ནི་ནང་དང་འདོད་བསྐྱེད་མི་ཐོན་མི་དང་འཁྲིལ་ཏེ་ཨིན་ཟེར་གསུངས་ཡི། ཁས་བླངས་འབད་མི་ཡོངས་བསྡོམས་སྟོང་ཕྲག་བདུན་དང་ལྔ་བཅུ་དེ་ཅིག་ཡོདཔ་ད་ཁོང་ཆ་ཁྱབ་ཡང་དགེ་ལེགས་ཕུག་ལུ་སྡོད་མི་དང་རྫོང་ཁག་སོ་སོ་ཚུ་ནང་ལས་ཡོདཔ་མ་ཚད་སྤྱི་ཚོགས་ཀྱི་འཐུས་མི་དང་ལྷན་ཁག་དང་ལས་སྡེ་ཁག་ཚུ་ནང་ལས་ཡང་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་གླིང་ག་ཚུ་བཟོ་ནི་གི་དོན་ལས་ས་གོ་ལྔ་ངོས་འཛིན་འབད་དེ་ཡོདཔ་ད་དེ་ནང་ཚལ་མ་བསལ་ནི་དང་ངལ་འཚོ་སྡོད་སའི་ས་གོ་བཟོ་ནི་དེ་ལས་ཆབ་གསང་དང་གཞན་མི་དགོས་མཁོ་ཡོད་པའི་མཐུན་རྐྱེན་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་ཚུ་མཛེས་ཆ་དང་ལྡནམ་སྦེ་བཟོ་ནི་ཨིན་མས། ད་རེས་མཁས་མཆོག་ཚུ་དང་ཁས་བླངས་པ་ཚུ་གིས་གླིང་ག་བཟོ་ནི་གི་ལཱ་འདི་ཤུགས་བཏོན་པའི་བསྒང་ར་འདུག། ཏེ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཤོག་ཐེངས་གཉིས་པའི་ནང་བྱོན་ཡོདཔ་ཨིན། ཏེ་དྲག་ཤོས་བློ་གྲོས་ཚེ་རིང་གིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་མ་འོངས་པའི་ནང་ཡང་དེ་བཟུམ་མའི་ཞབས་ཏོག་ལས་རིམ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ནང་ལུ་ཁས་བླངས་པ་ཚུ་ལུ་གནང་མི་གི་གསུང་བཤད་དེ་ཏེ་ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཕུལ་གེ་ཟེར་ཞུ་ནི། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་གྱི་མངའ་སྡེ་བི་ཧར་ལུ་ལྷོད་པའི་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་དུས་སྟོན་ནང་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ད་རུང་རྒྱ་གར་གྱི་སྲིད་ཚོགས་ལས་དོན་གྱི་བློན་པོ་དང་ཏེ་བི་ཧར་གྱི་ཤེས་རིག་བློན་པོ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་ལྷ་ཁང་འདི་ཡང་རྒྱ་འབྲུག་གཉིས་ཀྱི་བར་ན་དོན་ཆེན་མཐུན་ལམ་གཞི་བཙུགས་འབད་དེ་མི་ལོ་50འཁོར་བའི་དུས་སྟོན་བརྩི་སྲུང་འབད་ནིའི་དོན་ལས་གཞུང་གིས་འགྲོ་སོང་དངུལ་ཀྲམ་ས་ཡ་197ལྷགཔ་ཅིག་བཏང་སྟེ་བཞེངས་ཡོདཔ་ཨིན་མས། དེ་དང་གཅིག་ཁར་སྐྱབས་རྗེ་རིན་པོ་ཆེ་གིས་ཁོང་རའི་རང་རྣམ་འདི་ཏེ་ཨིང་སྐད་ནང་སྐད་སྒྱུར་འབད་དེ་ཡོད་མི་གི་ཀི་དེབ་འདི་ཡང་སྒོ་འབྱེད་མཛད་གནང་ཡོདཔ་ཨིན་མས། འབྲུག་པའི་བཟོ་སྐྲུན་ལས་སྡེ་ནང་ལུ་སྤྱིར་བཏང་འབྲུག་པའི་ལཱ་འབད་མི་ཚུ་གིས་སྤུས་ཚད་དེ་ཅིག་ར་སྟོན་མི་ཚུགས་དོ་ཡོདཔ་ཨིན་མས། ཏེ་དེ་ལས་བརྟེན་ཏེ་ལས་མི་མང་ཤོས་ཅིག་ར་ཁྲིམས་འགལ་གྱི་ཐོག་ལས་རྒྱ་གར་རྒྱལ་ཁབ་ལས་ཚུད་དོ་ཡོདཔ་ཨིན་མས། ཏེ་གནད་དོན་འདི་སེལ་ནི་གི་དོན་ལས་ལས་མི་ལས་ཁུངས་ཀྱིས་ལཱ་གི་སྤུས་ཚད་དང་ཁྲིམས་འགལ་གྱི་ཐོག་ལུ་ལས་མི་བཙུགས་མི་ཚུ་གི་ཐད་ཁར་ཞིབ་དཔྱད་འབད་ནི་འགོ་བཙུགས་ཡོདཔ་ཨིན་མས། བཟོ་སྐྲུན་ལས་སྡེ་གི་ལཱ་ཚུ་ནང་ལས་ཆུ་དུང་དང་གློག་མེ་བཙུགས་ནི་འདི་འབྲུགཔ་ཚུ་གི་དོན་ལུ་རྐྱངམ་ཅིག་ཨིནམ་སྦེ་ངོས་འཛིན་འབད་དེ་འདུག། ཏེ་ལས་ཁུངས་འདི་དང་འཁྲིལཝ་ད་ལཱ་འདི་བཟུམ་འདི་འཕྲུལ་རིག་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་མི་དང་གཞན་མི་ངོ་སྦྱོར་འབད་དེ་ཡོད་པའི་འབྲུགཔ་ཚུ་གིས་ཡང་འབད་ཚུགས་པའི་འོས་འབབ་ཡོད་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་འབད་བ་ཅིན་ལཱ་གཡོག་བྱིན་མི་ཚུ་གི་མནོ་ལུགས་འདི་བསྒྱུར་བཅོས་འབད་ཚུགས་པར་ལཱ་ཁག་འདུག་ཟེར་ཨིན་མས། འབྲུག་པའི་གི་སྦྱིན་བདག་མང་ཆེ་བ་ཅིག་གིས་ར་ཏེ་ང་བཅས་འབྲུག་པའི་གི་འབད་མི་འདི་འབྲུག་པའི་གི་སི་ཀིལཌ་ཝར་ཀརསི་ཊི་ཊི་ཨའི་པཱསི་ཨའུཊ་འདི་ཚུ་གིས་འབད་མི་འདི་དུམ་གྲ་ཅིག་སྤུས་ཚད་དང་མེད་པའི་སྤུས་ཚད་དང་ལྡནམ་སྦེ་མེདཔ་སྦེ་ར་ཏེ་གཟིགས་དོ་ཡོད་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཡར་གྱི་ལས་མི་ལས་ཁུངས་ཀྱི་ཁ་ཐུག་ལས་ཏེ་ཁོང་གི་སྤུས་ཚད་བརྟག་དཔྱད་འདི་ཏེ་དུས་རྒྱུན་དུ་སྦེ་མ་འབད་བ་ཅིན་ཏེ་ང་བཅས་ཀྱི་སྦྱིན་བདག་འདི་ཚུ་གི་བློ་གཏད་དང་ཡིད་ཆེས་མི་འབྱུང་ནི་མས་ཟེར་ལགས། ཏེ་ལཱ་བྱིན་མི་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་འབྲུགཔ་ཚུ་ཡང་ལག་རྩལ་དང་ལྡནམ་སྦེ་ཡོདཔ་ད་ལཱ་གི་སྤུས་ཚད་ཡང་ལེགས་ཤོམ་སྦེ་ར་སྟོན་ཚུགས་པས་ཟེར་ཨིན་མས། ཕྱིའི་རྒྱལ་ཁབ་ལས་འོང་མི་ལས་མི་འདི་ཚུ་གིས་ཏེ་སྦྱིན་བདག་ལ་ལུ་ཅིག་གིས་འབད་བ་ཅིན་འདི་ཏེ་གོང་ཚད་ཁོང་ཨ་ཙི་ཁེ་ཏོག་ཏོ་ཐོབ་པས། ཏེ་ལཱ་ཡང་ཁོང་མགྱོགས་པ་མགྱོགས་པ་ འབདཝ་མས་ཟེར་སླབ་མི་ཐོན་མས། ང་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་འབྲུགཔ་གིས་འབད་མི་འདི་ར་ཨ་ཙི་ཙི་བསམ་པ་རྫོགས་ཅི་ཟེར་ཞུ་ནི། ལཱ་སྤྲོད་པའི་གི་སྐབས་ལུ་གོང་ཚད་འདི་སྦེ་ས་སྦོམ་སྤྲོད་དགོཔ་མས། དེ་འབདཝ་ད་ཁོང་གི་ཅ་ལ་གི་སྤུས་ཚད་འདི་ཚུ་ཏེ་ཅ་ལ་འདི་ཚུ་ག་ཏེ་ལས་ཉོ་ནི་ན་ཁོང་ར་ར་འཁྱིད། ཏེ་ཁོང་དང་ང་བཅས་ཕྱི་མི་གི་ཇོ་བདག་གི་བར་ན་ཏེ་གཅིག་གཅིག་བརྡ་དོན་སྤྲོད་ལེན་འབད་རུང་ཏེ་རུང་གནམ་མེད་ས་མེད་སྟབས་བདེ་ཏོག་ཏོ་འདུག། འབྲུག་པའི་ཨ་ལུ་ཚུ་ཨ་ཙི་ཁོང་ཊེནཌ་ཨིན་མས་པ། ཁོང་ཨ་ཙི་ཙི་ཀི་ལཱསི་རུམ་ནང་སི་ཊ་ཌི་འབད་དེ་ལས་ཨ་ཙི་ནོ་ལེཇ་འདུག། ཨིན་ཌི་ཡ་ལས་འོང་མི་ཚུ་ལཱ་འབད་མི་ཚུ་གིས་ལྟཝ་ང་གིས་ལྟཝ་ད་ལུ་ཁོང་ཨ་ཙི་ཙི་ཀི་ལཱསི་རུམ་ནོ་ལེཇ་འདི་ཨ་ཙི་ལས་མིན་འདུག་པ། ལྟ་རྟོག་དང་ཞིབ་དཔྱད་ཚུ་ཡང་ཅ་ཆས་ཚུ་གི་སྤུས་ཚད་དང་ཉེན་སྲུང་གི་ཅ་ཆས་དེ་ལས་ལཱ་འདི་ག་དེ་སྦེ་འབད་དེ་ག་གི་ཐད་ལུ་གཙོ་རིམ་བཟུང་ནི་ཨིན་མས། ཏེ་ལས་རིམ་འདི་ནང་ཇ་པཱན་ལས་ལས་སྡེ་ཅིག་ཨིན་མི་ཌའི་ནི་པོན་བཟོ་སྐྲུན་ལས་སྡེ་ལས་གློག་མེ་དང་ཆུ་དུང་བཙུགས་ནི་གི་ཁྱད་ཆོས་གཉིས་དེ་ལས་ཁྲོམ་སྡེ་དང་འབྲུག་གི་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་ཚུ་མཉམ་འབྲེལ་འབད་དོ་ཡོདཔ་ཨིན་མས། It need inspection to check. ལཱ་ཚུ་ཞིབ་དཔྱད་འབད་དགོཔ་འདི་ཁག་ཆེ། དེ་ཡང་ལཱ་འབད་བའི་སྐབས་ལུ་ཅ་ཆས་ཚུ་ཚད་དང་ལྡནམ་སྦེ་ལག་ལེན་འཐབ་མ་འཐབ་དང་མཐུན་རྐྱེན་ཚུ་ཚུལ་མཐུན་སྦེ་བཙུགས་ཏེ་ཡོད་ག་མེད་ག་ཚུ་ག་ར་ཤེས་ཚུགས། ཨ་ནི་འདི་ལས་འགུལ་ག་ཅི་ར་ཨིན་རུང་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨིན། Be good installation. ལས་ཁུངས་ཀྱིས་འབད་བ་ཅིན་ལྟ་རྟོག་འདི་ཡང་ལཱ་གི་སྤུས་ཚད་རྐྱངམ་ཅིག་མེན་པར་ལཱ་ཚུ་ཡར་རྒྱས་གཏང་ནི་གི་དོན་ལུ་ཡང་ཨིནམ་སྦེ་བཤད་ཅི། ཏེ་སྙན་ཞུའི་གྲུབ་འབྲས་དང་འཁྲིལ་ཏེ་རིག་རྩལ་ཡར་དྲག་གཏང་དགོཔ་དང་ལག་རྩལ་སྦྱོང་བརྡར་སྤེལ་ཁང་ཚུ་ནང་ལས་ཕར་སློབ་ཚན་ཚུ་བསྐྱར་ཞིབ་འབད་དགོ་ག་གི་ཐད་ཁར་ཤེས་ཚུགས་ནི་ཨིན་མས། ད་ལྟོ་འབད་བ་ཅིན་ལས་ཁུངས་འདི་གི་འོག་ལུ་གློག་མེ་དང་ཆུ་དུང་གི་ལཱ་འབད་མི་300ལྷགཔ་ཅིག་ཐོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ང་བཅས་ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་ལས་རིམ་འདི་གི་འགོ་འདྲེན་པ་ཨོ་རྒྱན་རྡོ་རྗེ་དང་གཅིག་ཁར་ཏེ་དྲི་ལན་འབད་དེ་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་དང་པ་ར་ད་ལྟོ་གི་མ་པ་གནད་དོན་གཙོ་བོ་འདི་ར་ད་ང་བཅས་ར་ནཱ་ཏེ་རྒྱལ་ཁབ་ནང་ལུ་ད་ལས་མི་འདི་ཚུ་གི་ད་སྤུས་ཚད་མེད་མི་འདི་གིས་ཏེ་ད་རུང་མི་འདི་ཚུ་གིས་ད་ད་རུང་ང་བཅས་ར་ཕྱི་རྒྱལ་ཁབ་ནང་ལས་ད་དེ་བཟུམ་ད་ཁྲིམས་འགལ་གྱི་ཐོག་ལས་ནང་འདྲེན་འབད་དེ་ཟེར་ཨིན་པས་ལགས། ད་ཨ་ནི་གནད་དོན་འདི་མར་ཕབ་འབད་ནི་གི་དོན་ལུ་ད་གཙོ་བོ་ར་ནཱ་ད་ལས་ཁུངས་ཀྱི་ཁ་ཐུག་ལས་དེ་ནང་ལུ་ཏེ་དེ་དམ་དམ་སྦེ་འབད་ནི་གི་ཏེ་ཐབས་ལམ་ཅིག་གཙོ་བོ་ཅིག་ག་ཅི་སྟོན་དོ་ག་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ། དང་པ་ར་སྐུ་གཟུགས་བཟང་པོ་ལགས། ག་ར་ལུ། ང་བཅས་ཀྱི་ད་ཕྱིའི་ལས་མི་འདི་ཚུ་མ་པ་ང་བཅས་ནང་འདྲེན་ང་བཅས་ཀྱིས་ཏེ་ཨེ་པུརུ་ཝལ་ཟེར་སླབ་ཨིན་པས་ལགས། གནང་བ་མ་བྱིན་ཏེ་ར་འབད་རུང་ར་ཏེ་ཐད་ཀར་དུ་མར་ལཱ་འབད་བའི་ས་ཁོངས་ནང་ལུ་ཏེ་ཕྱིའི་ལས་མི་འདི་ཏེ་ཁོང་གིས་ཏེ་སྤྱོད་དེ་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་ད་བཅའ་ཁྲིམས་ནང་བཀོད་དེ་ཡོད། ཏེ་དེ་བཟུམ་སྦེ་ར་ང་བཅས་ཀྱི་ཏེ་སྒྲིག་གཞི་འདི་ཚུ་ནང་ཡང་བཀོད་དེ་ཡོད་ལགས། ཏེ་གལ་སྲིད་ག་དེམ་ཅིག་སྦེ་གནང་བ་མེད་པའི་གི་ཕྱིའི་ལས་མི་འདི་ཏེ་ཁོང་གིས་ད་ཨོ་ཀུ་པེ་ཤཱན་ཟེར་སླབ་ཨིན་པས་ལགས། ཏེ་ཁོང་ར་གིས་ད་ལཱ་འབད་བའི་གི་ཏེ་གནས་སྟངས་འདི་བསྒྱུར་བཅོས་འབད་བ་ཅིན་ཏེ་ཁྲིམས་འགལ་ཨིནམ་སྦེ་གསལ་རི་རི་བཀོད་དེ་ཡོད་ལགས། དེ་ནང་ལུ་ང་བཅས་ཀྱིས་ཏེ་ཨེན་ཕོརསི་མེནཊ་འདི་ཏེ་ཨེན་ཕོརསི་མེནཊ་ཟེར་སླབ་ཨིན་པས་ལགས། ཏེ་ང་བཅས་ཀྱིས་ཏེ་གཏན་འཇགས་ང་བཅས་ཀྱིས་རེ་གུ་ལར་ཨིནསི་པེག་ཤཱན་རྐྱབ་དང་རྐྱབ་བཞིན་དུ་ཡོད། ཏེ་ཨིན་རུང་ར་ཏེ་ང་བཅས་ཀྱི་ཕྱི་འབྲུག་པའི་གི་སོ་ནམ་ཅན་གྱི་སྦྱིན་བདག་འདི་ཚུ་གིས་ཏེ་ཕྱིའི་ལས་མི་འདི་ར་ཏེ་ཁོང་གིས་གདམ་ཁ་རྐྱབ་མས་ཟེར་ཞུ་ནི་སྦེ་ལགས། ལགས། ད་ཅི་འདི་ད་མ་པ་རོགས་ད་འདི་ནང་ལུ་ཏེ་སྙན་ཞུ་འདི་ཚུ་ནང་ལས་ཕར་འབད་རུང་ད་ཅི་འདི་ཏེ་སྤུས་ཚད་མིན་ནུག་ཟེར་མེན་པར་ཏེ་ད་འདི་ནང་ལུ་ལས་མི་མ་ལངམ་མེན་པར་འབད་ཞིནམ་ལས་སྦེ་ཏེ་ལས་མི་ཡོད་དེ་འབད་ཞུ་རུང་ད་ང་བཅས་ར་འབྲུག་ལས་ཐོན་མི་གི་ལས་མི་འདི་ཚུ་གིས་འབད་མི་འདི་ལཱ་འདི་སྤུས་ཚད་མེདཔ་ལས་བརྟེན་ཏེ་གིས་སྦེ་ཨིན་པས་ལགས། ད་སྤུས་ཚད་ཐོན་དགོཔ་འདྲཝ་ཅིག་འབད་བ་ཅིན་ད་འདི་ད་ལག་ཤེས་སྦྱོང་བརྡར་སྤེལ་ཁང་ནང་ལས་ར་བཙག་དགོ་པས། ཏེ་ད་ལག་ཤེས་སྦྱོང་བརྡར་སྤེལ་ཁང་གི་ནང་ལས་ཕར་འབད་རུང་འདི་ནང་ལུ་ད་ཆོས་ཚན་འདི་ཚུ་ཡང་ཅིན་འདི་ནང་ལུ་ཏེ་བསྒྱུར་བཅོས་ཅིག་འབད་ནི་གི་ཨ་ནི་བཟུམ་གྱི་འདི་ཚུ་ཡང་ག་དེ་སྦེ་ཅིག་ཡོད་ག་ལགས། ལགས་བཀའ་དྲིན་ཆེ་ལགས། ཏེ་ད་རེས་ཀྱི་ང་བཅས་ཀྱི་ལས་རིམ་འདི་ལགས། ད་རེས་ཀྱི་སྤུས་ཚད་བརྟག་དཔྱད་ལས་རིམ་འདི་ཏེ་འགོ་འདྲེན་འཐབ་དགོ་མི་འདི་ར་གཙོ་བོ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ལགས། ཏེ་ང་བཅས་ཀྱི་ཏེ་སྦྱོང་བརྡར་སྤེལ་ཁང་ནང་ལས་ཏེ་ང་བཅས་ཀྱི་འབྲུག་པའི་གི་ན་གཞོན་འདི་ཚུ་ཕར་སྦྱོང་བརྡར་སྤེལ་ཁང་ལས་མཐར་འཁྱོལ་ཚར་བའི་གི་ཤུལ་ལུ་ཏེ་གཡོག་མ་ཐོབ་པར་ཏེ་གྱངས་ཁ་ལས་བཅད་ཚུགས་པ་ཅིན་སྟོང་ཕྲག་སྦེ་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་འདི་ག་ཅི་ལས་བརྟེན་ཏེ་ཟེར་བ་ཅིན་ཏེ་ད་ལྟོ་ཏེ་མི་མང་ཆེ་བ་གིས་སླབ་ཨིན་པས་ལགས། ཏེ་སྤུས་ཚད་མིན་འདུག་ཟེར། ད་སྤུས་ཚད་འདི་ཐད་ཀར་དུ་ཏེ་ལ་ལུ་ཅིག་འདི་རོགས་ཁོང་ར་དང་ཏེ་འབྲེལ་བ་འཐབ་སྦེ་ཏེ་གཟིགས་གཟིགསཔ་འོང་ག་མི་ཤེས། ཏེ་མང་ཆེ་བ་ཅིག་ར་ཏེ་རོགས་ཁྲི་ཀ་དར་ཟེར་སླབ་ཨིན་པས་ལགས། ཨིང་སྐད་ནང་འབད་བ་ཅིན་ཏེ་ལཱ་གི་འགོ་འདྲེན་པ་འདི་ཚུ་གིས་ཏེ་འབྲུག་པའི་གི་ན་གཞོན་ལས་ཏེ་ཕྱི་ལས་མི་འདི་དྲག་ཟེར་མི་གི་ཏེ་དར་ཁྱབ་བྱུང་སྟེ་གིས་སྦེ་ཏེ་ཨ་ནི་འདི་ཏེ་ཁོང་ང་བཅས་ར་གི་འབྲུག་པའི་གི་སྦྱིན་བདག་འདི་ཚུ་གིས་ཏེ་ཁོང་གི་གདམ་ཁ་འདི་ཕྱི་ལས་མི་ར་རྐྱབ་སྟེ་འདུག་ཟེར་ཞུ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱི་སྤུས་ཚད་བརྟག་དཔྱད་ཀྱི་ལས་རིམ་འདི་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ལགས། ERA, Electricity Regulatory Authority, ཁྲོམ་སྡེ་ཏེ་BQPC, DWPST ལས་ཏེ་ངོ་ཚབ་འདི་ཚུ་བྱོན་ཟེར་ཞུ་ཞིནམ་ལས་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ད་སྤུས་ཚད་བརྟག་དཔྱད་འབད་ཡི་ཟེར་ཞུ་ནི་ལགས། ད་ཨ་ནི་གི་ད་རེས་ཀྱི་རི་པོརཊ་ཟེར་སླབ་ཨིན་པས་ལགས། ཏེ་འདི་གི་སྙན་ཞུ་དང་འཁྲིལ་ཏེ་གིས་སྦེ་གལ་སྲིད་ག་དེམ་ཅིག་སྦེ་ཏེ་འདི་སྤུས་ཚད་འདི་རོགས་ཀྱི་ལག་རྩལ་ན་གཞོན་འདི་ཚུ་གི་ལག་རྩལ་གྱིས་བདའ་མ་ཟུན་འདྲ་ཅིག་འབད་བ་ཅིན་འབྲེལ་བ་ཡོད་པའི་གི་DWPST ལགས། ད་ལྟོ་ད་ང་བཅས་ཀྱི་འདི་སྦྱོང་བརྡར་གྱི་ཏེ་ལས་ཁུངས་སྦྱོང་བརྡར་དང་འབྲེལ་བ་ཡོད་པའི་གི་ལས་ཁུངས་འདི་ལུ་ཞུ་ཞིནམ་ལས་ཨཔ་སི་ཀི་ལིང་རི་སི་ཀི་ལིང་མཱལ་ཊི་སི་ཀི་ལིང་ཟེར་ཏེ་ང་བཅས་ཁ་ཐུག་ལས་གསོལ་འདེབས་ཏེ་བསྟུན་ཏེ་སྦུག་ན་བཙུགས་ཏེ་གིས་སྦེ་འབད་ནི་གི་ལས་རིམ་འདི་ཚུ་སྒྲིག་ཐབས་ལུ་ཏེ་ད་རེས་ཀྱི་ལས་རིམ་འདི་བརྩམས་བརྩམསམ་ཨིན་ཟེར་ཞུ་ནི་སྦེ་ལགས། ལགས། ད་ཅི་འདི་ང་བཅས་ར་ད་རྒྱལ་ཁབ་ནང་ལུ་ད་ལྟོ་གི་འབད་བ་ཅིན་ད་ཆུ་དུང་དང་དེ་ལས་ཕར་ཏེ་གློག་མེ་གི་ཐད་ཁར་ལུ་འབད་བ་ཅིན་ད་ཨ་ནི་ལཱ་འདི་ཚུ་ང་བཅས་ར་ནཱ་འབྲུག་པའི་གི་ལས་མི་འདི་ཚུ་ལུ་ར་ཏེ་ཡོད་པ་ལགས། ད་ཨ་ནི་གི་ཐད་ཁར་ལུ་ཅིག་ད་ཏེ་རོགས་ལས་ཁུངས་ཀྱི་ཁ་ཐུག་ལས་དེ་ནང་ལུ་ལྟ་རྟོག་འདི་ཚུ་ག་དེ་སྦེ་འབད་དོ་ག། དེ་ཚུ་གི་སྤུས་ཚད་འདི་ད་མི་གིས་སླབ་དོ་བཟུམ་སྦེ་ར་སྤུས་ཚད་མེད་པར་ཡོདཔ་ཨིན་ན་ཡང་ཅིན་སྤུས་ཚད་ཡོད་དེ་གིས་སྦེ་ཡོདཔ་ཨིན་ན་དེ་ཚུ་གི་གནས་སྟངས་ཅིག་ག་དེ་སྦེ་ར་ཡོད་ཨ་ནི་ཅིག་གསུང་གནང་། ལགས། བཀའ་དྲིན་ཆེ་ལགས། ཏེ་ད་རེས་ཀྱི་ང་བཅས་ཀྱི་ལས་རིམ་ལུ་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ལགས། ད་རིས་ང་བཅས་ཀྱི་ལས་རིམ་འདི་ལུ་ཏེ་སྤུས་ཚད་ཐད་ཀར་དུ་ཡོད་ག་མེད་ག། དང་པ་ང་བཅས་ཀྱི་ཏེ་ཕྱི་ཨིན་ཊར་ནེ་ཤ་ནཱལ་ཨེགསི་པར་ཊིསི་ལགས། ཏེ་མར་DNC ལས་ལགས། Dai Nippon Construction གི་ཏེ་ལག་རྩལ་མཁས་མཆོག་གཉིས་ཞུ་སྟེ་གིས་སྦེ་ར་ཏེ་ད་རིས་ང་བཅས་ཀྱིས་ཏེ་བརྟག་དཔྱད་འབད་བཅུག་དོ་ཟེར་ཞུ་ནི་སྦེ་ལགས། འབད་བའི་སྒང་ར་ཡོད། དེ་བཟུམ་སྦེ་ར་ཏེ་ཁྲོམ་སྡེ་དང་དེ་ལས་ERA, Electricity Regulatory Authority གི་ཏེ་འགོ་དཔོན་དེ་ཚུ་ཞུ་ཞིནམ་ལས་ཏེ་བརྟག་དཔྱད་འབད་ཞིནམ་ལས་ཏེ་ང་བཅས་ཀྱིས་ནཱ་ལས་ཕར་ཏེ་ལས་རིམ་ད་ལྟོ་འདི་ཐིམ་ཕུག་ནང་གི་ཡོད་ལགས། ནཱ་ལས་རྫོང་ཁག་21ག་ར་ལུ་ཏེ་ང་བཅས་ཀྱིས་ས་ཆ་བརྟག་དཔྱད་འབད། དེ་ནང་ལས་དེ་ནང་ལུ་དང་པ་སྦྱིན་བདག་འདི་ཚུ་གིས་བཏུབ་པས་ག་མི་བཏུབ་པས་ག་རེ་རེ་བཞིན་དུ་སྦེ་ར་ང་བཅས་ཀྱིས་ལེན་དོ་ཟེར་ཞུ་ནི་སྦེ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱིས་ཏེ་ལཱ་འགོ་འདྲེན་པ་ཁྲི་ཀ་དར་ཟེར་སླབ་ཨིན་པས་ལགས། འདི་ཚུ་གིས་ཡང་ག་དེ་སྦེ་ཨིན་པས་ག། ལཱ་འབདཝ་ད་ལུ་སྤུས་ཚད་ག་དེ་སྦེ་འདུག་ག། ལཱ་འབད་ཐངས་ག་དེ་སྦེ་འདུག་ག། དུས་ཚོད་ཁར་འོང་མས་ག་མི་འོང་མས་ག། སྟབས་བདེཝ་མ་བདེཝ་ག་དེ་སྦེ་ར་འདུག་ག། གོང་གི་ཁྱད་པར་ག་དེ་སྦེ་འདུག་ག། དེ་ཚུ་ད་རིས་བརྟག་དཔྱད་འབད་དེ་གིས་ཏེ་ང་བཅས་ཀྱིས་ལས་རིམ་སྒྲིག་སྒྲིགཔ་ཨིན་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ་ལགས། ལགས་ལགས། ལགས། ལགས། བཀའ་དྲིན་ཆེ་ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། བཀྲ་ཤིས་སྒང་ལུ་བསམ་མཁར་རྒེད་འོག་གི་སོ་ནམ་པ་ཚུ་གིས་ཨ་ལན་ཅི་གི་ལཱ་འབད་ནི་ནང་སེམས་ཤུགས་བསྐྱེདཔ་ཨིན་མས། ཏེ་ཨ་ལན་ཅི་ལས་བརྟེན་ཏེ་འོང་འབབ་ཚུ་ཨོ་ཏོག་ཏོ་སྦེ་ཐོབ་དོ་ཡོདཔ་ལས་དངུལ་ཐོག་གཙོ་བོ་ཅིག་ལུ་གྱུར་ཏེ་འདུག། ནང་བྲང་ས་སྤྱི་འོག་གི་མི་སེར་ཚུ་གིས་ཁོང་རའི་ས་ཞིང་སྟོངམ་སྦེ་ཡོད་མི་ཚུ་སེལ་བའི་བསྒང་ར་འདུག། ཏེ་ཨ་ནི་ཞིང་སྟོངམ་འདི་ཚུ་ནང་སྤྱི་ཟླ་3པ་ལས་སྤྱི་ཟླ་10པ་ཚུན་གྱི་བར་ན་ཨ་ལན་ཅི་གི་ལྕངམ་ཚུ་བཙུགས་ནི་ཨིན་མས། མི་སེར་སོ་ནམ་པ་ལ་ལུ་ཅིག་གི་དོན་ལུ་ཨ་ལན་ཅི་བཙུགས་ནི་འདི་འགོ་དང་པ་ཨིནམ་ད་ཁོང་ལ་ལུ་ཅིག་གིས་ཨ་ལན་ཅི་ཀེ་ཇི་རེ་ལས་འོང་འབབ་དངུལ་ཀྲམ་1500ལས་1700དེ་རེ་ཐོབ་དོ་ཡོདཔ་ཨིན་མས། དེ་མ་ཚད་ཨ་ལན་ཅི་ལྕངམ་རེ་ལས་ཉུང་ཤོས་ར་དངུལ་ཀྲམ་7དེ་རེ་ཐོབ་དོ་ཡོདཔ་ཨིན་མས། ད་རིས་འདི་ང་བཅས་ཀྱིས་ལྕངམ་2000ལས་ལྷག་སྟེ་བཙུགས་ཡི། ཏེ་ལཱ་འདི་འགོ་དང་པ་འབད་དོ་ཡོདཔ་ལས་ཉམས་མྱོང་དེ་ཅིག་ར་མེད། ཨིན་རུང་འདི་གིས་འོང་འབབ་ལེགས་ཤོམ་བཟོ་ཚུགསཔ་ལས་རྩ་འགེངས་ཏེ་ར་འབད་ནི་ཨིན། ཨ་ལན་ཅི་གི་ཐོན་སྐྱེད་དང་ལྕངམ་ཚུ་ལས་བརྟེན་ང་གིས་འོང་འབབ་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་ཐོབ་ཅི། དེ་བཟུམ་སྦེ་དུས་ཅི་ལྕངམ་འདི་གིས་ར་དངུལ་ཀྲམ་འབུམ་2དེ་ཅིག་ཐོབ་ཅི། ཏེ་ད་ལྟོ་འདི་ཐོན་སྐྱེད་འདི་ཚུ་བསྡུ་ར་མ་བཏུབ། ང་བཅས་ལུ་འོང་འབབ་ཀྱི་གཞི་སོ་སོ་མེད། ཏེ་དུས་རྒྱུན་གྱི་བཟའ་ཚོང་དང་ཨ་ལུ་ཚུ་གི་འགྲོ་སོང་འདི་མང་སུ་སྦེ་ར་གཏང་དགོཔ་ཐོནམ་མས། དེ་འབདཝ་ལས་ཨ་ལན་ཅི་གི་ལཱ་འབད་དོ། དུས་ཅི་ལྕངམ་ཚུ་བཙོང་མི་འདི་ལས་དངུལ་ཀྲམ་འབུམ་2དེ་ཅིག་ཐོབ་ཡོདཔ་ད་ཐོན་སྐྱེད་འདི་ཚུ་ལས་འོང་འབབ་དངུལ་ཀྲམ་འབུམ་3དེ་ཅིག་ཐོན་ཚུགས་པའི་རེ་བ་ཡོད། དེ་བཟུམ་སྦེ་ར་སྤྱི་འོག་གཞན་མི་གི་མི་སེར་ཚུ་གིས་ཡང་ཨ་ལན་ཅི་གི་ལཱ་འབད་ནི་འགོ་བཙུགས་ཡོདཔ་ད་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནིའི་དོན་ལུ་ཕུན་ཚོགས་གླིང་ལུ་ཡང་འབག་དོ་ཡོདཔ་ཨིན་མས། ཏེ་ན་ཧིང་ཁྱིམ་གུང་པ་240དེ་ཅིག་ལས་ཨ་ལན་ཅི་མེ་ཊིག་ཊོན་12དེ་ཅིག་བསྡུ་ཚུགས་ནུག། ཏེ་ཨ་ལན་ཅི་གི་ལཱ་ནང་སྤྲོ་བ་བསྐྱེད་མི་མང་སུ་སྦེ་ཐོན་དོ་ཡོད་མི་དང་བསྟུན་རྒེད་འོག་འདི་ནང་ལས་ཐོན་ཤུགས་ཚུ་ཡང་མང་སུ་སྦེ་བཏོན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལས་ཧེ་མའི་བདུན་ཕྲག་ནང་ཕོ་རྒས་དྲུག་ལུ་རྒྱ་གར་ལས་སྨྱོ་རྫས་ཨེསི་པི་པླཱསི་ནག་ཚོང་འཐབ་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་7ལས་11ཚུན་ཁྲིམས་གཅོད་བཏོན་ནུག། ཏེ་ཁྲིམས་གཅོད་དང་འཁྲིལཝ་ད་སྨྱོ་རྫས་ཚུ་ཡང་ཁོང་ར་སྤྱོད་ནི་དང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་བརྩིས་ཏེ་ཏེ་མི་སྡེ་ནང་བཀྲམ་ནི་གི་དོན་ལུ་ནང་འདྲེན་འབད་ནུག་ཟེར་ཨིན་མས། ཏེ་ཁོང་ཉེས་ཅན་ཕོ་རྒས་ཚུ་ཡང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་ལུ་སྨྱོ་རྫས་ཨེསི་པི་པླཱསི་ཚུ་བཀྲམ་དོ་ཡོད་པའི་སྐོར་ལས་གསང་བའི་སྙན་ཞུ་ཐོབ་པའི་ཤུལ་ལུ་བཀྲ་ཤིས་སྒང་གི་ཁྲིམས་སྲུང་འགག་སྡེ་གིས་ན་ཧིང་སྤྱི་ཟླ་4པའི་ནང་བཟུང་ནུག། བསམ་གྲུབ་ལྗོངས་མཁར་ཁྲིམས་ཀྱི་འདུན་ས་ལས་སྐྱེས་ལོ་ཁལ་གྲངས་ནང་འབད་མི་ཕོ་སྐྱེས་གཉིས་ལུ་བུམོ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ནི་གི་དཔའ་བཅམ་ཡོད་པའི་གི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་ཕྱེད་དང་གཉིས་ཀྱི་ཁྲིམས་ཆད་བཏོན་ནུག། ཏེ་གནད་དོན་དེ་ཡང་ན་ཧིང་སྤྱི་ཟླ་དགུ་པའི་ནང་སྐྱེས་ལོ་16་ལང་མི་བུམོ་ཅིག་ཨོལ་ལྐོག་དང་ཏེ་ཕྱག་ལྟག་གུ་ལུ་འུ་བཀལ་ཡོད་པའི་གི་ཤུལ་དང་རྨ་ཚུ་མཐོང་པའི་ཤུལ་ལུ་ཧ་གོ་ཡོདཔ་ཨིན་མས། ཏེ་ཁྲིམས་ཆད་དང་འཁྲིལཝ་ད་ཁོང་ཕོ་སྐྱེས་གཉིས་ཀྱིས་བུམོ་དེ་དང་གཅིག་ཁར་ས་ཁོངས་སོ་སོ་ནང་ལུ་ཕྱིན་ནུག་ཟེར་ཨིན་མས། ཏེ་མ་གཞི་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁོང་ཉེས་ཅན་གཉིས་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་འཛུགས་བཀལ་ཡོདཔ་ཨིན་རུང་ཏེ་ཁྲིམས་ཀྱི་འདུན་ས་ལས་གནད་དོན་དེ་ཏེ་ཉེས་ཅན་གྱི་གྲབས་གཤོམ་ཨིནམ་སྦེ་ཉེས་ཅན་མར་ཕབ་འབད་ནུག། ཀྲོང་གསར་ལས་ཐོན་མི་སྔོ་ལྗང་ཚུ་རྒྱལ་སྤྱིའི་ཁྲོམ་ཁར་བཙོང་ནི་གི་འགོ་བཙུགས་མི་དང་བསྟུན་ཏེ་ཇ་བཟོ་སའི་གི་འཕྲུལ་ཁང་ཚུ་དང་འཁྲིལཝ་ད་ད་རེས་ཇ་འདི་ཚུ་མཁོ་འདོད་བསྐྱེད་མི་འདི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ཀྲོང་གསར་བྲག་སྟེང་རྒེད་འོག་ནང་ལུ་སྔོ་ལྗང་སྡེ་ཚན་གཉིས་ཡོད་མི་དེ་གིས་མཁོ་འདོད་བསྐྱེད་མི་ཚུ་གྲུབ་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ད་རེས་མི་སེར་ཚུ་ཞིང་ཧོ་ལྗོངས་ལྗོངས་ཚུ་ནང་ལས་ཕར་ཇ་ཤིང་གི་འདབ་མ་ཚུ་བཏོན་པའི་བསྒང་ར་ཨིན་མས། ཏེ་ཇ་ཤིང་གི་འདབ་མ་ཚུ་ཟླཝ་རེ་ནང་ཚར་གཉིས་གཉིས་བཏོག་དོ་ཡོདཔ་ད་དགུན་འབད་བ་ཅིན་བཏོག་ནི་མེདཔ་ཨིན་མས། དེ་ལས་འདབ་མ་ཚུ་བསམ་ཆོས་གླིང་ཁ་གཏད་དང་བསམ་ཆོས་གླིང་ཁ་སྨད་སྤྱི་འོག་ཚུ་ནང་ཇ་བཟོ་སའི་འཕྲུལ་ཁང་ཚུ་ནང་བཙོངམ་ཨིན་མས། སྔོ་ལྗང་སྡེ་ཚན་རེ་རེ་ནང་འཐུས་མི་ཉུང་ཤོས་ཁལ་རེ་ཡོདཔ་ད་ཁོང་ཆ་ཁྱབ་ཀྱིས་སྔོ་ལྗང་ཧམ་ལྔ་བཟོཝ་ཨིན་མས། དེ་ཚུ་ཡང་གི་རིན་ཊི་དང་བེ་ལེཀ་ཊི་དེ་ལས་ཨུ་ལོང་ཊི་དང་ཝའིཊ་པི་ཨོ་ནི་ཊི་དང་ཟངས་ཇ་ཟེར་མི་ཚུ་ཨིན་མས། ཇ་བཟོ་སའི་འཕྲུལ་ཁང་ཚུ་དང་འཁྲིལཝ་ད་ཧེ་མའི་ལོ་དག་པ་ཅིག་ནང་མི་སྡེ་དང་གཞིས་ཚུ་ནང་ཚོང་བསྒྲགས་འབད་མི་དང་བསྟུན་ཇའི་ཐོན་སྐྱེད་ཚུ་ལུ་མཁོ་འདོད་བསྐྱེད་མི་ཡང་མང་སུ་སྦེ་ཐོན་ཡི་ཟེར་ཨིན་མས། ཏེ་ཐོན་སྐྱེད་འདི་ཚུ་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱི་རྒྱལ་ལས་ཡང་མཁོ་འདོད་བསྐྱེད་མི་ཡོདཔ་ཨིན་མས། ང་བཅས་USA་ཨ་མི་རི་ཀ་དེ་ལས་ཀེ་ན་ཌ་ཚུ་ནང་ལས་ང་བཅས་མཁོ་མངགས་འབད་མི་ལེ་ཤ་ར་ཡོད་ལགས། ཡོད་དེ་ར་འབད་རུང་ཁོང་གིས་ང་བཅས་ལུ་མཁོ་མངགས་འབདཝ་ད་ལུ་ཀེ་ཇི་གཅིག་དང་གཉིས་མེན་པས་ལགས། ད་ཀེ་ཇི་སྟོང་ཕྲག་སྟོང་ཕྲག་སྦེ་འབདཝ་ད་ལུ་ང་བཅས་ཀྱིས་ཕར་ཁོང་ལུ་ཏེ་ཁོང་གི་ད་ཌི་མཱནཌ་དང་འཁྲིལ་སྦེ་ང་བཅས་ཀྱིས་བསྐྱལ་མི་ཚུགས་པས་ལགས། གཅིག་འདི་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ང་བཅས་ཨོ་སྒོ་དེ་ལས་CIC་མར་ཀེཊ་ལགས། དེ་ལས་བྷུ་ཊཱན་ཨིན་སེནསི་ཨ་ནཱ་ལུ་ཕར་བསྐྱལ་དོ་པས་ལགས། ད་ཨ་ནཱ་ལུ་བསྐྱལ་འབདཝ་ད་ལུ་ཁོང་ལུ་ཡང་བསྐྱལ་དགོ་པས། ཕྱི་རྒྱལ་ཁབ་ལུ་ཡང་ང་བཅས་ཀྱིས་ཁོང་གི་མཁོ་མངགས་དང་འཁྲིལ་སྦེ་བསྐྱལ་དགོ་པས། འབདཝ་ད་ང་བཅས་ཀྱིས་ད་ལྟོ་ཌི་མཱནཌ་འདི་མིཊ་འབད་མ་ཚུགས་མི་ཅིག་ཨ་ནི་ཨིན། ད་ང་བཅས་ད་ཀེ་ན་ཌ་ལུ་འབད་བ་ཅིན་འདི་ད་སུ་ཇ་ཀེ་ཇི་50། དེ་ལས་ཨོ་ལོང་ཊི་ཀེ་ཇི་30། དེ་ལས་བེ་ལེཀ་ཊི་ཀེ་ཇི་20་ལགས། ཨ་ནེམ་ཅིག་གི་ཏེ་ཨོར་ཌར་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ང་བཅས་ཀྱི་སུ་ཇ་གི་ཨམ་གི་ཐད་ཁར་ཡོདཔ་ད་འདི་སི་ཊོག་ནང་ཡོད་ཟེར་ཞུ་ནི་ལགས། ཏེ་ད་བེ་ལེཀ་ཊི་དང་ཨོ་ལོང་ཊི་འདི་ང་བཅས་ལྕུག་གུ་གིས་བཟོ་ནི་འདི་གིས་ཏེ་ང་བཅས་ཀྱི་ནང་ལུ་ཏེ་ཨ་ཙི་མ་ལངམ་པ་ཡོད་ནི་འདི་གིས་ཏེ་ད་རེས་ང་བཅས་ཀྱིས་ཇ་བཏོག་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་རེས་ཀྱི་ཇ་གིས་ཏེ་ང་གིས་ཨོ་ལོང་ཊི་དང་བེ་ལེཀ་ཊི་བཟོ་སྦེ་ཏེ་ང་གིས་ཀེ་ན་ཌ་ལུ་ཏེ་ཧབ་ཏ་གཅིག་གི་ནང་འཁོད་ནང་ཏེ་བཏང་ནི་ཨིན་ཟེར་ཞུ་ནི་ལགས། ཨིན་རུང་མོ་གིས་སླབ་མིའི་ནང་ཕྱིར་ཚོང་གི་དོན་ལུ་ཇ་རིནམ་གནམ་མེད་ས་མེད་དགོཔ་ལས་དེ་གིས་ཁོང་གི་ཚོང་ལཱ་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་ཇ་འདི་ཚུ་མཁོ་འདོད་བསྐྱེད་མི་ཡར་སེང་འགྱོ་དོ་ཡོདཔ་ལས་འཐུས་མི་ཚུ་གིས་ཡང་ཁོང་གི་ཇ་ཤིང་གི་ས་གོ་རྒྱ་སྐྱེད་བཏང་སྟེ་ཤུལ་ལས་ཐོན་སྐྱེད་ཡང་ཡར་སེང་འབད་ནིའི་མནོ་བསམ་འདུག། ང་བཟུམ་ཅིག་འབད་བ་ཅིན་ངེའི་ཞིང་ཨེ་ཀར་གཅིག་དེམ་ཅིག་ནང་ལུ་ཇ་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཇ་འདི་འབད་བ་ཅིན་ཟླཝ་གཅིག་ནང་ལུ་ཚར་གཉིས་གཉིས་རེ་བཏོག་བཏུབ་ཟེར་ཞུ་ནི་ཨིན་ལགས། མ་དངུལ་འདི་འབད་བ་ཅིན་ལོ་གཅིག་ནང་ལུ་འབུམ་གཅིག་ལྷགཔ་ཅིག་བཟོ་ཚུགས་པས་ཟེར་ཞུ་ནི་ཨིན་ལགས། ད་ན་གཞོན་ལ་ལུ་ཅིག་འབད་བ་ཅིན་ད་ཕྱི་རྒྱལ་ཁབ་ལས་ཕར་འགྱོ་ཕར་རོགས་ཀྱི་རྒྱལ་ཁབ་ནང་ལཱ་འབད་ཨ་ནི་བཟུམ་འབད་ནི་གི་སྤྲོ་བ་འདུག་པ་ལགས། ང་འདི་མ་པ་ལས་སེམས་མི་འོང་མས་ལགས། ད་ལས་ཕར་འབད་རུང་སེམས་ཤུགས་བསྐྱེད་དེ་ར་འབད་ནི་གི་རེ་བ་ཡོད་ལགས། ང་གིས་2020་21་ནང་ལས་སྦེ་འགོ་བཙུགས་སྦེ་23་ཚུན་ཚོད་ནང་ང་གིས་ཇ་སྟོང་ཕྲག་དྲུག་དེ་ཅིག་བཙུགས་ཚར་ཡི་ལགས། ད་ན་ཧིང་ལས་འབདཝ་ད་འདི་ཨ་ཙི་རེ་ཨ་ཙི་རེ་ཐོན་ནི་འདི་འགོ་བཙུགས་ཡི། དེ་འབདཝ་ད་ན་ཧིང་འདི་ང་གིས་40000་དེ་ཅིག་ཐོབ་ནུག། དུས་ཅི་འབདཝ་ད་ཨ་ཙི་མངམ་ར་འགྱོ་ནུག་ལགས། ཏེ་80་དེ་ཅིག་ཐོབ། ཨ་ནི་སྦེ་རྩིས་རྐྱབ་ད་ལུ་ཨ་ནེམ་ཅིག་ཐོབ་སྦེ་འདུག་ལགས། དོ་རུང་ད་ལྟོ་འདི་ཟླཝ་གཉིས་དེ་ཅིག་ཏེ་བཏོག་ནི་གི་དུས་ཚོད་ཨིན་ལགས། དོ་རུང་ཐོབ་དོ་འོང་ཟེར་རེ་བ་ཡོད་ལགས། རྫོང་ཁག་བདག་སྐྱོང་གིས་སྔོ་ཇའི་སྡེ་ཚན་གཉིས་ལུ་ཇ་ཤིང་གི་ལྕངམ་འབུམ་གཅིག་ལྷགཔ་ཅིག་བཀྲམ་ནུག། ཏེ་རྫོང་ཁག་སོ་ནམ་གཙོ་འཛིན་འགོ་དཔོན་གྱིས་འབད་བ་ཅིན་རྫོང་ཁག་བདག་སྐྱོང་གི་ཧོངས་ལས་སྔོ་ཇའི་ལཱ་འབད་ནིའི་དོན་ལུ་གཞུང་ས་ཨེ་ཀར་100་བཀག་སྐོར་ཅིག་གླ་ཁར་ལེན་ནིའི་འཆར་གཞི་བརྩམ་དོ་ཟེར་ཨིན་མས། ད་རུང་རྒྱ་གར་ལས་ཤེས་ཡོན་ལྟ་སྐོར་དང་སྦྱོང་བརྡར་ཚུ་བྱིན་ནིའི་ལཱ་འགོ་ཡོདཔ་མ་ཚད་རྫོང་ཁག་སོ་ནམ་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ཤུལ་ལས་སྔོ་ཇའི་ཐོན་སྐྱེད་སྣ་ཚོགས་སྦེ་བཟོ་ནིའི་དོན་ལུ་བཟོ་སྦྱོར་གྱི་འཕྲུལ་ཆས་ཚུ་ཡང་བྱིན་འོང་ཟེར་ཨིན་མས། ཁོ་གིས་སླབ་མིའི་ནང་ལས་རིམ་འདི་ཚུ་ལུ་དངུལ་ཀྲམ་ས་ཡ་10་དང་12་ཀྱི་བར་ན་གནས་ནི་ཨིནམ་ད་འདི་ཚུ་འབྲུག་གཞིས་ཚོགས་ཀྱིས་རྒྱབ་སྐྱོར་འབད་ནི་སྦེ་ཁས་ལེན་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་ལྕང་ང་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་རྫོང་ཁག་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་ནང་ད་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་འདི་བཙག་འཐུ་གྲུབ་ནུག། དེ་ཡང་བཙག་འཐུ་ལྷན་ཚོགས་ཀྱི་གནས་སྐབས་ཀྱི་གྲུབ་འབྲས་དང་འཁྲིལཝ་ད་འདེམས་ངོ་དེ་གིས་ཚོགས་རྒྱན་1452དང་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་བཀྲ་ཤིས་བསམ་གྲུབ་ཀྱིས་ཚོགས་རྒྱན་1079ཐོབ་སྟེ་ཡོདཔ་ཨིན་མས། ཏེ་ཨིན་རུང་གཞུང་འབྲེལ་གྱི་གྲུབ་འབྲས་དེ་ནངས་པ་གསལ་བསྒྲགས་འབད་ནི་ཨིན་པས། ཏེ་འདེམས་ཁོངས་དེ་ནང་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་4900མ་ལངམ་ཅིག་ཡོད་ས་ལས་ཏེ་ད་རེས་མི་ངོམ་2531གིས་ཚོགས་རྒྱན་བཙུགས་ཡོདཔ་ཨིན་མས། ཏེ་སྤྱི་ཚོགས་ཀྱི་འཐུས་མི་འབྲུག་བཀྲ་ཤིས་རྡོ་རྗེ་དེ་འདོད་སྤྱོད་ཀྱི་གནས་ཚུལ་སྦས་ཡོད་པའི་ཉེས་འཛུགས་ཕོག་སྟེ་དགོངསམ་ཞུ་བའི་ཤུལ་མ་འདེམས་ཁྲི་སྟོངམ་ཐོན་ཡོདཔ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཀྱི་ཞབས་ཏོག་ལས་རིམ་ཐེངས་གཉིས་པའི་ནང་དབུ་བཞུགས་གནང་དོ་ཡོདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་ད་རེས་རྒྱ་གར་རྒྱལ་པོའི་ཁབ་ལུ་འབྲུག་པའི་ལྷ་ཁང་གསརཔ་ཅིག་བཞེངས་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ཀྲོང་གསར་རྫོང་ཁག་ནོར་བུའི་ཐང་གསེབ་ཀྱི་འདེམས་ཁོངས་ཀྱི་དུས་མིན་བཙག་འཐུ་ནང་མི་སེར་དམངས་གཙོའི་ཚོགས་པའི་འདེམས་ངོ་ཕུན་ཚོགས་དོན་གྲུབ་དེ་བཙག་འཐུ་གྲུབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཧེང་ཆེན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་ཆ་བགོས་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་14གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། ཏེ་ད་རེས་ཀྱི་ལས་རིམ་འདི་ནང་ལུ་ཏེ་ང་བཅས་ར་ད་རེས་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ནང་ལུ་ཏེ་ད་ཁས་བླངས་པ་ཚུ་ལུ་གསུང་བཤད་གནང་སྟེ་ཡོད་མི་འདི་ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཕུལ་འོང་། གཟིགས་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ང་བཅས་ག་ར་ནཱ་འཛོམས། ཁྱེད་ནཱ་མཐོང་ནུག། ང་ར་ནཱ་ལྷོད་ཅི། ཏེ་ད་རིས་རྒྱལ་བློན་འབངས་གསུམ་ཟེར་གཞུང་གི་དཔོན་ཁག་ནཱ་ཚོང་རྐྱབ་མི་གཡུས་ཁ་ལས་ཕར་གྱི་མི་སེར་རྒས་གཞོན་ན་གཞོན་ཆོས་སྒོར་ཞུགས་མི་སྡེ་སྲིད་རྒྱལ་སྲིད་གཞན་དང་གཞན་གྱི་ཁས་བླངས་པ་དང་ཏེ་ན་གཞོན་སློབ་ཕྲུག་བུཚ་དང་བུམོ་ག་ར་ནཱ་ཧམ་ཚངམ་སྦེ་ནཱ་གཅིག་ཁར་འཛོམས་ཚུགས་ཅི། ད་ཏེ་འཛོམས་དགོ་མི་གི་དོན་དག་འདི་ར་ཏེ་ནཱ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་GMC ཏེ་ནཱ་ལཱ་འགོ་བཙུགས་ཏེ་སྦེ་ད་ཟླཝ་དག་ཅིག་ཡར་སོ་ཡི། ལཱ་མང་རབས་ཅིག་འདུག། ག་ནི་བ་གལ་ཆེ་བའི་གི་ལཱ་ཕྱག་ལཱ་རྩ་ཆེ་ཏོག་ཏོ་ཅིག་སྦེ། ཏེ་ཨ་ནི་མཛད་པའི་སྐབས་ལུ་ཏེ་ག་གིས་སླབ་དགོཔ་མིན་འདུག་ལགས། ང་བཅས་ར་མི་སེར་གྱིས་ར་ཏེ་ཧ་གོ་ཡི་ལགས། མནོ་ཤེས་པས་ལགས། ཏེ་ག་ར་གིས་ཚ་གྱང་ཧྲིལ་བུམ་སྦེ་ར་འབགཔ་མས་ལགས། ཏེ་ཚ་གྱང་ལང་སྟེ་སྦེ་མ་བཞག་པར་ཏེ་ག་ར་གིས་ཏེ་ལཱ་དུམ་གྲ་ཅིག་ར་འབད་རུང་ང་རའི་ཁ་ཐུག་ལས་ཏེ་རིག་པ་ཐེབས་བཏོན་ཏེ་སྦེ་ཕུལ་མ་ཚུགས་ཏེ་ར་འབད་རུང་བུང་དང་ཤུགས་ཅིག་འབག་སྟེ་སྦེ་ང་བཅས་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཅིག་ཕུལ་ནི་ཟེར་སྨོན་ལམ་བཏབ་སྟེ་སྦེ་ནཱ་འོངམ་ད་ཏེ་ང་བཅས་ག་ར་གནམ་མེད་ས་མེད་ངལ་རངས་དགོཔ་འདུག། ཏེ་ང་ར་འདི་བློ་བདེ་ས་སེམས་དགའ་སྟེ་སྦེ་ཡོད། ད་ནཱ་གི་ཕྱག་ལཱ་ཚུ་མཛད་སྦེ་འབདཝ་ད་ལུ་འཛམ་གླིང་གི་ནོར་བུ་བཟུམ་སྦེ་ལྟེ་བ་རྩ་ཆེ་ཏོག་ཏོ་ཅིག་ནཱ་གཞི་བཙུགས་འབད་ཡི་ལགས། ཏེ་སངས་རྒྱས་ཆོས་དང་དགེ་འདུན་གྱི་ལྟེ་བ། ད་ལྟོ་ཚུན་ཚོད་བར་ན་ལུ་རྒྱལ་ཁབ་མང་ཧེང་གྲུབ་ཅི་ཡོད། དེ་བཟུམ་ག་ཏེ་མེད་པའི་གི་ལྟེ་བ་ཅིག་ང་བཅས་ར་ནཱ་འབྲུག་ལུང་པ་ལུ་གོ་སྐབས་འཕྲོ་བརླག་མ་བཏང་པར་འབད་བ་ཅིན་ང་བཅས་ཀྱིས་འབད་ཚུགས། འབད་དགོཔ་ཡོད་དེ་འདི་ཨིན། ང་བཅས་ཚ་ཁ་ཚུད། ད་ནཱ་ཏེ་དུས་ཚོད་ཁར་ལུ་བབ་སྟེ་སྦེ་ག་ར་ཕྱག་ལཱ་ཚུ་རྟགས་མཐུན་ལུ་རྒྱལ་བ་གོངམ་ཚུ་གིས་ ཕྱག་མ་ཞུ་མེན། ཕྱག་ལཱ་མང་རབས་ཅིག་གི་རྒྱབ་ལས་ད་རིས་ང་བཅས་ར་རྐངམ་ལོང་སྡོད་ཚུགས། གདོང་ནམ་མཁའ་གསལ། རྒྱབ་སྤྲིན་ག་ར་གི་སྦུག་ལུ་མི་གྲལ་བཙུགས་སྦེ་ཏེ་ག་ར་ཏེ་ངལ་རངས་ཏོག་ཏོ་སྦེ་སྡོད་ཚུགསཔ་སྦེ་ར་བཟོ་སྟེ། ད་ད་རིས་རྒྱལ་ཁབ་ལུ་ཕྱག་ཞུ་ནི་གི་འགན་ཁུར་འདི་ད་རིས་དུས་རབས་ནང་སྡོད་པའི་གི་རྒྱལཔོ་ང་ར་ལས་འགོ་བཟུང་ང་བཅས་ར་མི་སེར་ཚུ་ལུ་ཕོག་སྟེ་སྦེ་སྡོདཔ་ད་ཨ་ནི་འདི་བདག་འཛིན་འཐབ་སྟེ་སྦེ་ཏེ་ཁས་བླངས་དམ་བཅའ་ཕུལ་ཏེ་སྦེ་འབད་ཞིནམ་ད་འཕྲོ་མཐུད་དེ་ཏེ་ང་བཅས་ར་ཕྱག་ལཱ་མཛད་པའི་གི་གྲལ་ཁ་ལས་ཁག་ཆེ་ཤོས་ཅིག་སངས་རྒྱས་ཆོས་དང་དགེ་འདུན་གྱི་འཛམ་གླིང་ནང་ད་ལྟོ་ཚུན་ཚོད་མ་མཇལ་བའི་གི་ལྟེ་བ་ཅིག་དང་ཕུ་འདུག་ལགས། བར་སྐབས་ཅིག་ལས་ཉམས་ཡར་སོ་ཡི། ཁ་སྟོང་སྟེ་སྦེ་ཡར་སོ་ཡི། ཏེ་དེ་ལོག་ཚུར་སྨོན་ལམ་གྱི་ཐོག་ལས་སྦེ་ཚུར་བསྡུ་སྟེ་སྦེ་ང་བཅས་ར་ནཱ་བྱིན་རླབས་ཅན་གྱི་བལ་ཡུལ་ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་ཕྱག་ཚུད་ཚུད་ཀྱི་རྒྱལ་ཁབ་འདི་ནང་ལུ་ང་བཅས་ནཱ་ར་བལྟ་བཅུག་དགོ་པས། ད་ལས་ཕར་འགོ་བཟུང་ལོ་1000་གི་རྒྱབ་ལས་ཆོས་ལྡན་གྱི་རྒྱལ་ཁབ་མ་འདྲཝ་ཅིག་འབྲུག་ལུ་ཡོད་ཟེར་སྟོན་ཚུགསཔ་སླབ་ཚུགསཔ་བཟོ་ཚུགསཔ་སྦེ་འབད་ནི་ཨིན་ཟེར། ཏེ་ད་རིས་ནཱ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེརཝ་ད་ལུ་ཕྱག་ལཱ་ཁག་ཆེ་ཤོས་ཅིག་འདི་ཨིན་ལགས། ཏེ་ད་ནཱ་ཆོས་སྒོར་ཞུགས་མི་རྐྱངམ་ཅིག་ལ་ལྷ་ཁང་དགོན་སྡེ་རྫོང་གཞིས་མ་ཧེ་སྒྲུབ་ཏེ་ནཱ་ལུ་ང་བཅས་ར་རྩ་འགེངས་ཏེ་སྦེ་གྲུབ་གྲུབ་ཅིག་འདི་ཕྱག་ཞུ་འོང་། ཨིན་དེ་ར་འབད་རུང་ཤུལ་མ་ན་གཞོན་ཚུ་ནཱ་འཁྱམས་ཏེ་སྦེ་སྡོདཔ་ད་ལུ་ལཱ་གི་གོ་སྐབས་མེད་པ་ཅིན་ཏེ་གནས་གཞི་མི་འགྲིག་པས། ད་ཨ་ནི་སེམས་ཁར་བཞག་སྟེ་སྦེ་འབད་ཞིནམ་ད་དོ་རུང་འཛམ་གླིང་དང་ད་རིས་ནཱ་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ད་ལྟོ་ཚུན་ཚོད་མེད་མི་འདི་ཏེ་ང་བཅས་ཀྱིས་ཧ་གོ་སྟེ་སྦེ་ནཱ་ཇི་ཨེམ་སི་ནང་ལུ་ཏེ་དོ་རུང་ར་ཚོང་གི་དངུལ་གྱི་ད་ག་ར་མི་འཛོམས་སའི་ལཱ་འབད་སའི་གི་ལྟེ་བ་ཅིག་ཏེ་ནཱ་ལུ་བཟོ་དགོ་པས། དེ་དེ་སྦེ་མ་བཞག་པར་འབད་ཞིནམ་ད་ཤེས་རབ་ཡོན་ཏན་དང་རིག་པ་གི་ལྟེ་བ་ཟེར་ཨ་ནི་འདི་ནཱ་བཟོ་དགོཔ་ཡོད་དེ་འདི་ཨིན། ཏེ་འཕྲོ་མཐུད་དེ་སྦེ་འབད་ཞིནམ་ད་མི་ལེགས་ཤོམ་མཁས་ཤོས་ག་ཏེ་ར་ཡོད་རུང་ནཱ་གི་མིང་གཏམ་གྱི་ཐོག་ལས་སྦེ་ནཱ་གི་ཕྱག་ལཱ་ལས་ཐོག་སྟེ་སྦེ་ཁོང་ར་གི་སྣང་བ་ལྷོད་སྤྲོ་བ་ལེན་སང་ལངས་ཏེ་སྦེ་ལམ་འཚོལ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ཟེར་མི་དགེ་ལེགས་ཕུག་དྲན་ཤེས་ཀྱི་ཁྲོམ། Gelephu Mindfulness City. It's extraordinary what it stands for, what they have accomplished, what they support, what they're fighting for, what they believe in, and most importantly, what they're building. We want to be a part of this journey. We want to be a part of this transformation. We want to contribute. Shoulder to shoulder, we will stand beside you. And we want to be a part of the work that you have undertaken. ཐམས་ཐད་ཁ་ལས་ཀྱི་མི་ལེགས་ཤོམ་དང་མཁས་ཤོས་ག་ར་གིས་ཏེ་ང་བཅས་ལུ་རྒྱབ་བཟུང་སྟེ་སྦེ་ནཱ་འོང་སྟེ་སྦེ་ལགཔ་མཐུད་དེ་ང་བཅས་ར་གཅིག་ཁར་ལཱ་འབད་ཚུགས་པ་ཅིན་རང་གི་དམིགས་ཡུལ་ཚུ་རེ་བ་ལས་ལྷག་སྟེ་སྦེ་ག་ར་དོན་འགྲུབ་ཚུགས། ད་ཨ་ནི་བཟུམ་གྱི་ཕྱག་ལཱ་ཨིན་ཟེར། ད་རིས་གནམ་ཧོནམ་ཉིམ་ཤར་ཁ་གནམ་ཁ་ལས་འབྲུག་ལྡིར་སྦེ་འབདཝ་ད་དེ་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་ཟེར། དེ་རྟགས་མཚན་སྦོམ་ཨིན་པས། ཏེ་ད་ནཱ་ང་ར་གིས་མཇལ་ཏེ་ར་འབད་རུང་ར་གནམ་མེད་ས་མེད་སྐལ་བ་བཟང་ཡི་ཟེར། I'm very lucky. I consider myself to be an extremely fortunate human being. First and foremost, to be born in this country, and then to be given the opportunity to serve, to take responsibility, and to use my time where it matters most. To be able to make a difference. And then above all, I'm very fortunate and blessed because I get to work with my people, sir. ང་བཅས་ར་མི་སེར་དང་གཅིག་ཁར་ཆེ་འབྲིང་ཆུང་གསུམ་དང་གཅིག་ཁར་ལཱ་དང་འགན་ཁུར་གཅིག་གདོང་ཁ་གི་ལམ་གཅིག་ཚ་གྱང་གཅིག་ལགཔ་མཐུད་མཐུད་སྦེ་ཁྱིམ་གཅིག་ནང་གི་བཟའ་ཚང་བཟུམ་རྒྱལ་བློན་འབངས་གསུམ་དམ་ཚིག་སྤང་ཚུགས། ལྷག་བསམ་རྣམ་དག་གི་ཐོག་ལས་ཟེར་ཁས་བླངས་ཕུལ་སྦེ་མ་འདྲོག་མ་འཚེར་ཏེ་ག་ར་གིས་རྩ་འགེངས་དཔུང་དང་ཤུགས་བཏོན་ལཱ་གཅིག་ཁར་འབད་འབད་འབདཝ་ད་ལུ། That's extraordinary. ཏེ་ད་རིས་ང་བཅས་ར་གི་ཕྱག་ལཱ་མཛད་རེ་མཛད་ས་ཅིག་ཏེ་ཚོགས་བསགས་ནི་གི་ཕྱག་ལཱ་དགེ་བ་གི་ལཱ་སྦོམ་ཤོས་འདི་སྦེ་མཇལཝ་མས། Because we'll be able to make a difference in the lives of not just our children, but our future generations. ཤུལ་མ་ང་བཅས་ར་གི་ཨ་ལུ་བུ་ཚ་ཚུ་ལཱ་ལེགས་ཤོམ་ཅིག་ཐོབ་སྡོད་ས་གི་ཁྱིམ་ག་ཅི་ལས་ཅིག་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་བདེ་ཏོག་ཏོ། ལྟོ་ལོག་ར་འབད་རུང་རོགས་དང་ཆེན་སྦོམ། གཞན་ཁ་ལས་ཕར་ལཱ་འཚོལ་གནས་ས་སྤོ་འུ་སྡུག་ཐང་ཆད་དགོཔ་མི་ཐོན་པས། རང་གི་རྒྱལ་ཁབ་ནང་ར་སྡོད། ལཱ་ནཱ་འབད། ཏེ་ཨ་ནི་བཟུམ་གྱི་གོ་སྐབས་འདི་བཟོ་ར་བཟོ་དགོ། བཟོ་དགོ་པ་ཅིན་ང་བཅས་འགན་ཁུར་འབག་དགོ་པས། ལམ་འདི་བཟང་དགོ་པས། And because of our collective work, our sacrifice, our contribution, because we have a plan and we will execute that plan to perfection, unapologetically, uncompromisingly, with courage, resolve, discipline. We will get our job done, sir. ད་ཨ་ནི་ལས་བརྟེན་ཏེ་སྦེ་འབད་ཞིནམ་ད་ང་ར་གིས་མཇལཝ་ད་འདི་ང་བཅས་ར་གི་མི་ཚེ་མ་ཚད་ང་བཅས་ར་ཨ་ལུ་བུ་ཚུ་ཨ་ལུ་བུ་ཚུ་ཨ་ལུ་བུ་ཚུ་གི་ངོ་བོ། Our future descendants will be able to live out their lives in the most productive manner, where they may realize their full potential, fulfill their dreams, aspirations, and always be proud to call themselves Drukpa, Bhutanese. We are Bhutanese. ཨ་ནི་བཟུམ་གྱི་ཕྱག་ལཱ་འདི་དོན་གྲུབ་པའི་སྒང་ལས་རང་གི་མི་ཚེ་འདི་ནང་ལུ་ལས་ག་ར་བཏང་ནི། སྦྱིན་པ་གི་ལཱ་དགེ་བ་གི་ལཱ་ཚོགས་བསགས་ནི་གི་ལཱ་སྦོམ་ཤོས་འདི་དེ་ལས་བརྟེན་ཏེ་སྦེ་མཇལཝ་མས། ཏེ་ང་བཅས་ད་རིས་ནཱ་གཅིག་ཁར་འཛོམས་སྦེ་སྡོད་པའི་འབདཝ་ད་ལུ་འདི་རྟགས་མཚན་སྦོམ་ཨིན་པས། རྒྱལ་ཁབ་གཞན་ཁར་ཡང་རེ་བ་འདི་གཅིག་ཨིན་པས་ལགས། སྟབས་མ་བདེཝ་ཡང་གཅིག་ཚར་གཅིག་སྦེ་ར་ཐོནམ་མས། ཏེ་ལཱ་འབད་ཐངས་འདི་ཏེ་རོགས་ག་ར་གིས་ཏེ་སྲིད་བྱུས་འཆར་གཞི་རེ་བརྩམས་སྦེ་འབད་ས་ཡང་ལོ་རྒྱུས་གོཝ་མས་ས། དེ་འབདཝ་ད་རོགས་དང་ང་བཅས་འདྲ་འདྲ་ཅིག་མེན་འདྲ་ཟེར་མནོཝ་མས། In all due respect, རོགས་གཞན་ཁ་ལས་ཕར་འབད་བ་ཅིན་ལས་འགུལ་སྦོམ་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་དངུལ་ལེ་ཤ་སྒྲུབ་སྟེ་སྦེ་འོང་མི་ག་ལས་ཏེ་སྤྱིར་བཏང་མི་ག་ར་གིས་ལཱ་རང་གིས་འབད་མ་དགོ་པས། རོགས་ཀྱིས་འབད་ད་པ། ཉེན་ཁ་རོགས་ཀྱིས་འབག་ས་མཐོངམ་མས། ད་ཐོབ་ནི་ཅིག་ཡོད་པ་ཅིན་ཟེར་རང་གིས་ལ་ལུ་ཅིག་ལྟོ་ལུས་ཀྱི་ཐོག་ལས་གོ་བདེ་གི་ཐོག་ལས་སྦེ་འབད་ཞིནམ་ད་ཏེ་ག་ར་ད་གནང་ནི་ཡོད་ཞུ་ཆེ་གེ་ཟེར། ཏེ་ག་ར་ཕར་ཁེབ་ས་ཅིག་ལུ་བལྟ་སྟེ་སྦེ་འོང་ཟེར། ཏེ་ང་བཅས་ནཱ་འབྲུག་ལུ་འབད་བ་ཅིན་འདི་ལཱ་འབད་བའི་སྐབས་ལུ་ ཕྱག་ཞུ་བར་འོང་དེས་ལགས། And I think that separates us from most people around the world, sir. We are not thinking about short-term benefits. We are not thinking solely about ourselves. Our motivation isn't greed, but first and foremost, before we are able to look after ourselves, we want to be able to contribute, serve, take responsibility, and make a difference. གཞན་ཁ་འདི་དེ་སྦེ་ཨིན་ར་མས་ལགས། ཨ་ནི་འབད་ནི་འདི་གིས་རོགས་གཞན་གྱིས་ཞལ་ཏ་བཅང་ང་བཅས་ཀྱིས་ཞལ་ཏ་མི་བཅང་ལགས། རོགས་གཞན་གྱིས་འབད་མ་ཚུགས་མི་འདི་ང་བཅས་ཀྱིས་འབད་ཚུགསཔ་སྦེ་ཐོན་འོང་ཟེར། So we will succeed. ཏེ་ཁྱེད་ག་ར་ནཱ་འོང་ནི་འདི་གིས་ང་རའི་ཁ་ཐུག་ལས་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། Safety is important for the next couple of days. ཨ་ནི་ཁག་ཆེ། ད་ཁྱེད་ར་ནཱ་ཚང་མ་ནཱ་ལས་ཡར་འཛུལ་དགོ་ད་ལྟ་མ་བརྒྱུད་ད་བྱུང་། དེ་ཤིང་དང་རྡོ་ཡར་མར་ཐུག་བཀལ་སྦེ་འབདཝ་ད་ལྟ་མ་ལ་ལུ་འབོབ་རིལ་འོང་། ལ་ལུ་མགུ་སྤུང་། རྐངམ་དང་ལགཔ་བཅང་འོང་ཟེར། ཏེ་ཁྱེད་ནཱ་མཐོངམ་ཙམ་ཅིག་གིས་ར་ང་སེམས་དགའ་ཡི། དགའ་ཚོར་ཡོད། དེ་འབདཝ་ད་ད་ནཱ་ཕྱག་ཞུ་ཡི་ངོ་སྒང་ལུ་ཏེ་ཁྱེད་ར་ལུ་རྐྱེན་ངན་ཕོག་མ་བཅུག་ཟེར། ཏེ་ག་ར་ཨ་ཙི་ཙི་རིག་གིམ་ན་ཏེ་དེ་གིས་ཚ་གྱང་ཚ་གྱང་ལོགས་སུ་སྦེ་ལངམ་མས་ཟེར། ཏེ་གཞན་ནཱ་ལས་འགུལ་འགོ་བཙུགས་རུང་བཙུགས་སྲིད་ཅིག་དུས་གཏན་འཇགས་ར་ལཱ་མཇུག་བསྡུ་བསྡུ་ཁས་བླངས་པ་གིས་སྦེ་ཐུགས་བདའ་ཆི་ནི་ཟེར་བ་ཅིན་ཕྱག་ཞུ་མི་འདི་རྩ་སུ་མ་སུ་སྦེ་འོང་ནི་མས། དེ་འབདཝ་ད་ང་བཅས་དུམ་གྲ་ཅིག་བཀག་དགོཔ་ཅིག་ཨིན། དེ་མེན་ན་ལཱ་འབད་མི་ལས་འགུལ་གྱི་འགོ་དཔོན་ཚུ་ག་ར་ཚ་གྱང་འདུག། ཁས་བླངས་པ་དང་ནཱ་ལཱ་འབད་མི་ལཱ་རོགས་ཚུ་སླ་བསྲེ་ཀོ་བསྲེ་འགྱོཝ་ད་ལུ་ང་བཅས་ལཱ་ནང་ལུ་ཐོ་ཕོགཔ་མས་ཟེར། There's a lot of disruptions, confusion. ཁས་བླངས་པ་ག་ཨིན་ན་ནཱ་རང་གི་ལཱ་འབད་མི་ག་ཨིན་ན་དབྱེ་བ་ཕྱེ་མ་ཚུགས་པས། ཨ་རུ་འུ་རུ་ཐལཝ་མས། ད་དེ་བ་འདི་ཏེ་ད་ང་བཅས་ར་ལཱ་འདི་ར་མཇུག་བསྡུ་བསྡུ་ཐོགས་ཆགས་ག་ནི་མེད་པར་ཏེ་འབད་ནི་གི་གོ་སྐབས་ཅིག་བཀའ་དྲིན་བསྐྱང་གནང་ཟེར་ག་ར་ཏེ་ཞུ་བར་ཡང་འོང་ཡི་ཟེར། ད་ཨ་ནི་འབད་ནི་འདི་གིས་ད་ང་རའི་ཁ་ཐུག་ལས་ད་ཁས་བླངས་པ་འདི་ཏེ་རྫོགས་སུ་མ་ཚུགས་ཅིག་ཐོན་ནི་མས། དེ་འབདཝ་ད་ཟླཝ་རིང་ཤོས་ར་ང་བཅས་ར་ལོགས་སུ་སྦེ་ཉིནམ་དག་ཅིག་ཏེ་ཁས་བླངས་པ་གི་ཉིནམ་ཟེར་ད་རིས་བཟུམ་མས། We will put aside a couple of days and then we will invite volunteers to come and serve, sir. That way we can be better organized. ཏེ་དེ་མེན་ད་རུང་ང་ཚར་ཅིག་སླབ་གེ། ང་བཅས་ར་ནཱ་ཇི་ཨེམ་སི་གི་ལཱ་འགོ་ལས་མཇུག་ཚུན་ཚོད་ཁས་བླངས་པ་ལུ་རྩིས་སྤྲོད་པ་ཅིན་ཉིནམ་གཅིག་ར་མ་ཆད་པར་མི་ནཱ་རྩ་སུ་མ་སུ་སྦེ་ཕྱག་ཞུ་བར་འོང་ནི་མས། I think again, that what makes me feel proud to be serving my country and my people, sir. That is why we will succeed, sir. དེ་བཞིན་ད་རིས་ག་ནི་མེད། ད་ང་བཅས་ར་ད་རིས་རྟེན་འབྲེལ་གྱི་ཐོག་ལས་སྦེ་ལཱ་ཅིག་འགོ་བཙུགས་ད་གེ། ཏེ་དེ་འབདཝ་ད་ད་ལཱ་ངོ་མ་འདི་འབདན་ནངས་པ་གནམ་ལངས་མི་འདི་གིས་གནམ་སོ་སོ་ར་ཏེ་གནང་ཚད་འཕྲོ་མཐུད་དེ་ཏེ་བཞེས་ཚད་འཕྲོ་མཐུད་དེ་ཏེ་ང་བཅས་ར་ག་ར་རབ་རུབ་བཏང་སྟེ་དཔེ་ཚུགས་ཚུགས་ཅིག་ནཱ་འབད་ད་གེ་ཟེར་ནཱ་ཕྱག་ཞུ་གེ། ཏེ་ག་ར་ག་ར་ཆེ་མ་ལགས། ང་བཅས་ད་རིས་ཏེ་ནངས་པ་གནང་ཚད་བཞེས་ཚད་ཉིནམ་གཅིག་ནང་ང་ནཱ་སྡོད་འོང་ཟེར་ཁྱེད་དང་གཅིག་ཁར་བཀའ་དྲིན་ཆེ་ལགས། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལཱ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་30་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་དགུ་པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མིན་མའི་RICV རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་ཁྲལ་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་བསྒྲགས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཁྲི་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་དགུ་པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་བཅང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལཱ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025དང་2026ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30ལྷགཔ་ཅིག་གིས་རང་ཟླ་7པའི་གི་ཚེས་15ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་གྲས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌིའོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་16དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་དང་ཡིག་ཚང་གི་ནང་ཆས་རྙིངམ་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་འོས་འབབ་ལྡན་མི་ཚུ་གིས་འདི་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་30དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་25གི་རིང་གནས་ཁག་ལེ་ཤ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། དེ་ཡང་གནས་སྐོརཔ་ཚུ་སེམས་བག་ཕེབས་ཏོག་ཏོ་དང་བསམ་པ་རྫོགས་ཏོག་ཏོ་སྦེ་གནས་ཚུ་མཇལ་ཁ་ཞུ་ནི་གི་གོ་སྐབས་ཕུལ་དོ་ཡོདཔ་ལས་ཤུལ་ལས་བློ་འགྱོད་མེད་པའི་ཞབས་ཏོག་སྤྲོད་དེ་ཡོདཔ་ཨིན། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མཁའ་འགྲུལ་གྱིས་སྤྱི་ཟླ་11པའི་སྤྱི་ཚེས་21ལས་ལོག་སྟེ་ར་བྱིན་རླབས་ཆེ་བའི་གནས་ས་བོདྷ་ག་ཡ་ལུ་གནམ་གྲུ་འཕུར་འགྲུལ་འགོ་བཙུགས་ནི་ཟེར་མས། དེ་ཡང་སྤ་རོ་ལས་ག་ཡ་ལུ་གཟའ་པ་སངས་དང་ཟླཝ་ལུ་ཉིནམ་ཆུ་ཚོད་2དང་སྐར་མ་30ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་3དང་སྐར་མ་20ལུ་ལྷོད་ནི། དེ་བཟུམ་སྦེ་ག་ཡ་ལས་སྤ་རོ་ལུ་གཟའ་སྤེནམ་དང་མིག་དམར་ལུ་ཉིནམ་ཆུ་ཚོད་12དང་སྐར་མ་25ལུ་འཕུར་འགྲུལ་འབད་དེ་ཉིནམ་ཆུ་ཚོད་2དང་སྐར་མ་5ལུ་ལྷོད་འོང་ཟེར་མས། ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་འབྲུག་ནང་འཁོད་ཀྱི་ཐད་ཀར་ཨང་1300དང་ཝཊསི་ཨེཔ་གི་ཐོག་ལས་17131300དང་www.drukair.com.bt དེ་ལས་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་སྡེ་ཚན་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་བཟའ་ཚང་ནང་གི་མི་ངོམ་རེ་ལས་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་དངུལ་ཀྲམ་87འབད་མི་དེ་སྤྱི་ཟླ་9པའི་སྤྱི་ཚེས་15ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་གྱི་འཐུས་ཚུ་གོང་འཁོད་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ན་ཁྲོམ་སྡེ་ནང་ལུ་བཏབ་དགོ་ཟེར་ཨིནམ་ད་དེ་མེན་མའི་RICV རིམ་ལུགས་དེ་ལས་ངོ་བཅང་པའི་ཡིག་ཚང་ནང་ལུ་བྱོན་ཏེ་བཏབ་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ནང་འཁོད་འཕྲོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མི་ཐེག་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རང་དབང་ཅན་གྱི་ཚོང་འབྲེལ་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི་དང་གདམ་འཐུ་གྲུབ་མི་ལས་བྱེདཔ་ཚུ་ལུ་ཟླ་རིམ་གྱི་དངུལ་ཕོགས་གཏན་འཁེལ་མེདཔ་ད་རང་གི་ཚོང་གྲངས་དང་རྒྱབ་སྐྱོར་དེ་ལས་ཚོང་འབྲེལ་གྱི་ཐོག་ལས་འོང་འབབ་བཟོ་མི་དང་བསྟུན་གླ་འཁྲི་སྤྲོད་ནི་ཟེར་ཞུ་ནི། ཁ་གསལ་གྱི་གནས་ཚུལ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ཚུགས་ནི་དང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་སྤྱི་ཟླ་9པའི་སྤྱི་ཚེས་8ཀྱི་ནང་འཁོད་བཙུགས་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་བཅང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། ལ་ཅིག་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2025་དང་2026་ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་32260000་དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྒྱབ་ཕྱོགས་ཨོ་རྒྱན་ཆོས་གླིང་དགོན་པ་ལུ་སྦེ་ལོ་ལྟར་གཏེར་སྟོན་འབྲུག་སྒྲ་རྡོ་རྗེའི་སྐུ་མཆོད་འདི་དགོན་པའི་བླམ་དང་དགེ་སློང་ཞལ་གྲངས་30་ལྷགཔ་ཅིག་གིས་རང་ཟླ་7་པའི་གི་ཚེས་15་ལུ་བཟུང་ནི་ཨིནམ་ལས་ས་གནས་ཁག་ལས་ཕར་བཞུགས་མི་ཚུ་གོང་འཁོད་ཚེས་གྲངས་ལུ་བྱོན་གནང་ཟེར་རྒཔོ་བགྲེསཔ་རྒྱལ་མཚན་དང་དོམ་ཆུ་གཉིས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་སྨིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག། Kuzuzangpo, welcome to the English news segment of the BBS. I am Pupke. Our main stories tonight. His Majesty the King in Gelephu to be part of second round of voluntary work at GMC. His Holiness the Je Khenpo presides over consecration of Royal Bhutan Temple in Rajgir, India. And PDP's Phuntsho Dhendup wins Nubu Tangsyipji by-election according to ECB's provisional results. More than 7,000 volunteers from across Bhutan took part in the second round of the mass volunteer program in Gelephu Mindfulness City, which is being held from today till Monday in the presence of His Majesty the King. The initiative follows the success of the volunteer program held earlier at the Gelephu International Airport and has drawn participation from across the country. GMC Governor Dasho Dr. Lotay Tshering said that the program was organized in response to the immense interest from citizens to contribute work towards building GMC and to create public green spaces in the city for the benefit of residents and visitors alike. A total of 7,050 volunteers include residents of Gelephu and nearby areas, members of parliament, government agencies, DHI, Bhutan Red Cross Society, as well as community groups from Tsirang, Dagana, Pemathang, Phuentsholing, Trong Gewog, Mendegang Gewog, and Nganglam. Five areas identified as parks in GMC have been selected for preliminary works, which include clearing of bushes, installation of benches, hydration points, toilets and rain sheds, pruning and canopy management of avenue trees, and clearing of vegetation and beautification of various parts of GMC. Experts and skilled professionals are working with the volunteers to direct the efforts. His Majesty the King travelled to Gelephu to be part of the second round of voluntary work at GMC and spent the day alongside volunteers at the main park sites. The program commenced with a prayer ceremony to bless the initiative. Dasho Dr. Lotay Tshering said that with ongoing interest from Bhutanese across the country to contribute shapto to be part of building GMC, similar opportunities will be created for more volunteers to participate. Tshering Zam, BBS News. We will air His Majesty the King's address to volunteers gathered in Gelephu right after the news. Do stay with us. His Holiness the Je Khenpo presided over the consecration ceremony of the Royal Bhutan Temple in Rajgir, India today, accompanied by Laytsu Lopen and members of the Central Monastic Body. Prime Minister Tshering Tobgay, Home Minister and senior government officials attended the ceremony. India's Union Minister of Parliamentary Affairs and Minority Affairs and Bihar's Education Minister also joined the event. The government constructed the temple, spending over 197 million ngultrum to mark the 50 years of Bhutan-India friendship. In Bhutan's construction sector, a common and often debated view is that Bhutanese workers fall short in terms of quality. As a result, many turn to workers from India despite legal restrictions on hiring them for certain jobs. To address this, the Department of Labour has begun conducting inspections to check work quality and also curb illegal recruitment. Plumbing and electrical works are among the construction jobs classified as non-critical and reserved exclusively for Bhutanese nationals. The department says graduates of technical training institutes and other certified Bhutanese workers are fully capable of carrying out these roles. But officials admit that changing employer perceptions remains a challenge. འབྲུག་པའི་གི་སྦྱིན་བདག་མང་ཆེ་བ་ཅིག་གིས་ར་ Most employers feel that the quality of work delivered by Bhutanese workers is lacking. Without regular monitoring and inspection, it will be difficult to build trust and assure employers the standards of our local workers. སྦྱིན་བདག་འདི་ཚུ་གིས་བློ་གཏད་དང་ཡིད་ཆེས་མི་འབྱུང་ནི་མས་ཟེར་ལགས། However, not all employees share this view. Some told BBS that Bhutanese workers are not only skilled but also more convenient to work with. ཕྱིའི་རྒྱལ་ཁབ་ལས་འོང་མི་ལས་མི་འདི་ཚུ་གིས་ཏེ་སྦྱིན་བདག Some employers say they prefer foreign workers because of reasonable wages and timeliness. In my case, I prefer Bhutanese workers. Although they may charge a little higher, it is more convenient to work with them. འབྲུག་གི་འབད་མི་འདི་ར་ཨ་ཙི་ཙི་ག་ཅི་ལོ་བསམ་པ་རྫོགས་ཅི་ཟེར་ཞུ་ནི། འབྲུག་པའི་ཨ་ལུ་ཚུ་ཨ་ཙི་ཁོང་ཊེནཌ་ཨིན་མས་པ། Bhutanese plumbers and electricians are formally trained, whereas many foreign workers may not have proper training. Some say foreign workers are more punctual, while Bhutanese workers take on multiple projects and fail to meet deadlines. But in my experience, this has not been the case. ལཱ་འདི་ཁོང་ར་འབད་དེ་ར་ལྷགཔ་སྦེ་སྦེ་ཨ་ཙི་ཤེས་པས་པ་ཞུ་ནི། The monitoring and inspection will focus on material quality, use of safety equipment, and the way works are carried out. Experts from a Japanese construction company, Dai Nippon Construction, along with the Bhutan Qualification and Professional Certification Authority, Thromde, and other relevant agencies are involved in the program. It needs inspection to check the quality so that you have assurance that your project is functionality is perfect. Then the workmanship, it must be good installation, not bad. The department added that monitoring is not only to assess work quality but also to identify areas of improvement. Based on the findings, they will determine whether workers need upskilling or if vocational institutes like TTIs need to revise their courses. Currently, the department has over 300 certified plumbers and electricians registered under it. For Sangay Chozom, this is Devika Pradhan for BBS News. Farmers of Samkhar Gewog in Trashigang are increasingly turning to cardamom cultivation, with earnings ranging from a few hundred thousand to more than a million ngultrum. Cardamom has now become the main source of income for many households. This season, many farmers in Kapang Yenang Brangsa Chiwog have started clearing bushes on their fallow land. From March till October, the farmers will transplant cardamom saplings to these lands. For some, they are planting cardamom for the first time, while others have earned between 1,500 and 1,700 ngultrum per kilogram of cardamom and at least 7 ngultrum per sap. I have planted more than 2,000 cardamom saplings this time. I'm growing it for the first time and don't have much experience. However, I decided to focus on it because it brings a good income. Last year, I earned around 250,000 ngultrum from selling cardamom saplings. This year, I earned 200,000 ngultrum from saplings alone. We have not yet harvested cardamom. We don't have any other source of income. We have to meet our daily expenses, include children's expenditure, and it keeps on increasing. That is why we cultivate cardamom. This year, I earned about 200,000 ngultrum from selling saplings, and I expect to earn around 300,000 ngultrum from cardamom. Similarly, farmers in other chiwogs are equally engaged in cardamom cultivation. Most farmers sell their produce to local dealers, while some even transport it to Phuentsholing. Around 240 households produced nearly 12 metric tons of cardamom last year. With more farmers taking up cultivation, production in Samkhar Gewog is expected to increase in the coming years. For Sonam Dargay in Trashigang, Deki Lhazom for BBS News. The Samdrup Jongkhar District Court sentenced two men in their 20s to 1 year and 6 months in prison for criminal attempt at child molestation on Monday. The case dates back to last September, when a 16-year-old girl was found with hickey marks on her neck and shoulder. The court found that The two men had met the girl separately on different occasions. Although the OAG charged the men with child molestation, the court reduced it to criminal attempt, reasoning that kissing alone may not amount to sexual conduct but could lead to sexual stimulation. The Trashigang District Court has sentenced six men to prison terms ranging from 7 to 11 years for illegal import of SP Plus from India. The court passed the judgment last week. The judgment stated that the men had imported the drugs both for personal use and for supply within the community, including to students of Sherubtse College. Trashigang police arrested the men in April last year after a tip-off. With green tea from Trongsa finding its way to international shelves, tea production centers say demand is outpacing supply. Two green tea groups in Trongsa's Takten Gewog are struggling to keep up. People are busy harvesting tea leaves in these lush green gardens. They do it twice a month, except during the winter months. The leaves are then sold to tea processing units in Samchoeling Khate and Samchoeling Khame Chios. Each group has at least 20 members. They produce five varieties of tea: green tea, black tea, oolong tea, white peony tea, and sangja. According to the centers, the demand for their products has grown in the recent years, boosted by advertisements on social media. Besides a strong domestic market, many international buyers are also seeking Bhutanese tea. ང་བཅས་ཡུ་ཨེསི་ཨེ་དེ་ལས་ཀེ་ན་ཌ་ཚུ་ནང་ལས་ང་བཅས་ཁོང་འབད་མི་ལེ་ཤ་ར་ཡོད་ལགས། ཡོད་དེ་ར་འབད་རུང་ཁོང་ We have several orders from the USA and Canada, and these are not small. They come in thousands of kilograms. Meeting such demand is difficult, especially as we also have to supply Ogob, the CSI market, and Bhutanese incense. This is why we are unable to fully meet the growing market demand, as we must cater to all these commitments. སྐྱེལ་དགོ་པས། ཕྱི་རྒྱལ་ཁབ་ལུ་ཡང་ང་བཅས་ཀྱིས་ཁོང་གི་ཁོང་དང་འཁྲིལ་སྦེ་སྐྱེལ་དགོ་པས། འབདཝ་ད་ང་བཅས་ཀྱིས་ད་ལྟོ་ཌི་མཱནཌ་འདི་མིཊ་འབད་མ་ཚུགས་མི་ཅིག་ཨ་ནི། ཀེ་ན་ཌ་ལུ་འབད་བ་ཅིན་འདི་ད་སུ་ཇཱ་ཀེ་ཇི་50། དེ་ལས་ཨོ་ལོང་ཊི་ཀེ་ཇི་30། དེ་ལས་ I have an order from Canada for 50 kilograms of suja, 30 kilograms of oolong, and 20 kilograms of black tea. I have suja in stock, but not the others. That's why we are harvesting leaves today, and I plan to dispatch the order within a week after processing. ཊི་དང་བེލེཀ་ཊི་བཟོ་སྦེ་ཏེ་ང་གིས་ཀེ་ན་ཌ་ལུ་ཏེ་ཧབ་ཏ་གཅིག་གི་ནང་འཁོད་ནང་ཏེ་བཏང་ནི་ཨིན་ཟེར་ཞུ་ནི་ལགས། However, she added that lengthy export procedures hamper their business. Due to growing demand, members of the production centers plan to expand their tea gardens and increase their production capacity in the future. ང་བཟུམ་ཅིག་འབད་བ་ཅིན་ངེའི་ཞིང་ཨེ་ཀར་གཅིག་དེམ་ཅིག་ནང་ལུ་བྱ་བཙུགས་ཏེ། I have green tea on about 1 acre of land. We harvest tea leaves twice a month and earn around 100,000 ngultrum a year from them. While some young people are interested in going abroad, I have no such interest. I want to continue doing this work in the future. ང་འདི་མ་པ་ལས་སེམས་མི་འོང་མས་ལགས། ད་ལས་ཕར་འབད་རུང་སེམས་ཤུགས་བསྐྱེད་དེ་ར་འབད་ནི་གི་རེ་བ་ཡོད་ལགས། ང་གིས་2020 I started planting green tea in 2021 and continued until 2023, during which I planted around 6,000 saplings. I began harvesting tea leaves last year and earned around 40,000 ngultrum. So far this year, I have earned around 80,000 ngultrum. We still have another two months and I expect to earn some more. དོ་རུང་ཐོབ་དོ་འོང་ཟེར་རེ་བ་ཡོད་ལགས། The district administration has supplied more than 100,000 tea saplings to the two groups. According to the Chief District Agriculture Officer, the district administration is also planning to lease around 100 acres of state land for green tea cultivation. There are plans to provide trainings and organize study tours in India. The Chief District Agriculture Officer said necessary processing equipment will also be supplied to help diversify products in the future. He added that the Bhutan Foundation has agreed to fund these initiatives, estimated at around 10 to 12 million ngultrum. As members scale up tea gardens and diversify their products, it is becoming a new avenue for rural income generation and export revenue, contributing to the country's agricultural economy. For Changa Dorji in Trongsa, Tashi Dekar, BBS News. PDP's Phuntsho Dendup is the MP-elect for Nubri Tangsyebje constituency in Trongsa. According to the ECB's provisional results, he secured over 1,450 votes, while BTP's Tashi Samdup received close to 1,080 votes in the by-election held today. A recap of our main stories. His Majesty the King in Gelephu to be part of second round of voluntary work at GMC. His Holiness the Je Khenpo presides over consecration of Royal Bhutan Temple in Rajgir, India. And PDP's Phuntsho Dendup wins Nubri Tangsyebje by-election according to ECB's provisional results. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. ང་བཅས་ག་ར་ནཱ་འཛོམས། ཁྱེད་ནཱ་མཐོང་ནུག། ང་ར་ནཱ་ལྷོད་ཅི། ཏེ་ད་རིས་རྒྱལ་བློན་འབངས་གསུམ་ཟེར་གཞུང་གི་དཔོན་ཁག་ནཱ་ཚོང་རྐྱབ་མི་གཡུས་ཁ་ལས་ཕར་གྱི་མི་སེར་རྒས་གཞོན་ན་གཞོན་ཆོས་སྐོར་ཞུ་མི་སྡེ་སྲིད་རྒྱལ་སྲིད་གཞན་དང་གཞན་གྱི་ཁས་བླངས་པ་དང་ཏེ་ན་གཞོན་སློབ་ཕྲུག་བུཚ་དང་བུམོ་ག་ར་ནཱ་ཧམ་ཚངམ་སྦེ་ནཱ་གཅིག་ཁར་འཛོམས་ཚུགས་ཅི། ད་ཏེ་འཛོམས་དགོ་མི་གི་དོན་དག་འདི་ར་ཏེ་ནཱ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེར་GMC ཏེ་ནཱ་ལཱ་འགོ་བཙུགས་ཏེ་སྦེ་ད་ཟླཝ་དག་ཅིག་ཡར་སོ་ཡི། ལཱ་མང་རབས་ཅིག་འདུག། ག་ནི་བ་གལ་ཆེ་བའི་གི་ལཱ་ཕྱག་ལཱ་རྩ་ཆེ་ཏོག་ཏོ་ཅིག་སྦེ། ཏེ་ཨ་ནི་མཛད་པའི་སྐབས་ལུ་ཏེ་ག་གིས་སླབ་དགོཔ་མིན་འདུག་ལགས། ང་བཅས་ར་མི་སེར་གྱིས་ར་ཏེ་ཧ་གོ་ཡི་ལགས། མནོ་ཤེས་པས་ལགས། ཏེ་ག་ར་གིས་ཚ་གྱང་ཧྲིལ་བུམ་སྦེ་ར་འབགཔ་མས། ཏེ་ཚ་གྱང་ལང་སྟེ་སྦེ་མ་བཞག་པར་ཏེ་ག་ར་གིས་ཏེ་ལཱ་དུམ་གྲ་ཅིག་ར་འབད་རུང་ང་རའི་ཁ་ཐུག་ལས་ཏེ་རིག་པ་ཐེབས་བཏོན་ཏེ་སྦེ་ཕུལ་མ་ཚུགས་ཏེ་ར་འབད་རུང་བུང་དང་ཤུགས་ཅིག་འབག་སྟེ་སྦེ་ང་བཅས་ཁ་ཐུག་ལས་གྲོགས་རམ་དང་རྒྱབ་སྐྱོར་ཅིག་ཕུལ་ནི་ཟེར་སྨོན་ལམ་བཏབ་སྟེ་སྦེ་ནཱ་འོངམ་ད་ཏེ་ང་བཅས་ག་ར་གནམ་མེད་ས་མེད་ངལ་རངས་དགོཔ་འདུག། ཏེ་ང་ར་འདི་བློ་བདེ་ས་སེམས་དགའ་སྟེ་སྦེ་ཡོད། ད་ནཱ་གི་ཕྱག་ལཱ་ཚུ་མཛད་སྦེ་འབདཝ་ད་ལུ་འཛམ་གླིང་གི་ནོར་བུ་བཟུམ་སྦེ་ལྟེ་བ་རྩ་ཆེ་ཏོག་ཏོ་ཅིག་ནཱ་གཞི་བཙུགས་འབད་ཡི་ལགས། ཏེ་སངས་རྒྱས་ཆོས་དང་དགེ་འདུན་གྱི་ལྟེ་བ། ད་ལྟོ་ཚུན་ཚོད་བར་ན་ལུ་རྒྱལ་ཁབ་མང་ཧེང་གྲུབ་ཅིག་ཡོད། དེ་བཟུམ་ག་ཏེ་མེད་པའི་གི་ལྟེ་བ་ཅིག་ང་བཅས་ར་ནཱ་འབྲུག་ལུང་པ་ལུ་གོ་སྐབས་འཕྲོ་བརླག་མ་བཏང་པར་འབད་བ་ཅིན་ང་བཅས་ཀྱིས་འབད་ཚུགས། འབད་དགོཔ་ཡོད་དེ་འདི་ཨིན། ང་བཅས་ཚ་ཁ་ཚུད། ད་ནཱ་ཏེ་དུས་ཚོད་ཁར་ལུ་བབ་སྟེ་སྦེ་ག་ར་ཕྱག་ལཱ་ཚུ་རྟགས་མཐུན་རོགས་རྒྱལ་བ་གོངམ་ཚུ་གིས་ཕྱག་མ་ཞུ་མེན། ཕྱག་ལཱ་མང་རབས་ཅིག་གི་རྒྱབ་ལས་ད་རིས་ང་བཅས་ར་རྐངམ་ལོང་སྡོད་ཚུགས། གདོང་ནམ་མཁའ་སེང་རྒྱལཔོ་སྤྲིང་ག་ར་གི་སྦུག་ལུ་མི་གྲལ་བཙུགས་སྦེ་ཏེ་ག་ར་ཏེ་ངལ་རངས་ཏོག་ཏོ་སྦེ་སྡོད་ཚུགསཔ་སྦེ་ར་བཟོ་སྟེ། ད་ད་རིས་རྒྱལ་ཁབ་ལུ་ཕྱག་ཞུ་ནི་གི་འགན་ཁུར་འདི་ད་རིས་དུས་རབས་ནང་སྡོད་པའི་གི་རྒྱལཔོ་ང་ར་ལས་འགོ་བཟུང་ང་བཅས་ར་མི་སེར་ཚུ་ལུ་ཕོག་སྟེ་སྦེ་སྡོདཔ་ད་ཨ་ནི་འདི་བདག་འཛིན་འཐབ་སྟེ་སྦེ་ཏེ་ཁས་བླངས་དམ་བཅའ་ཕུལ་ཏེ་སྦེ་འབད་ཞིནམ་ད་འཕྲོ་མཐུད་དེ་ཏེ་ང་བཅས་ར་ཕྱག་ལཱ་མཛད་པའི་གི་གྲལ་ཁ་ལས་ཁག་ཆེ་ཤོས་ཅིག་སངས་རྒྱས་ཆོས་དང་དགེ་འདུན་གྱི་འཛམ་གླིང་ནང་ད་ལྟོ་ཚུན་ཚོད་མ་མཇལ་བའི་གི་ལྟེ་བ་ཅིག་དང་ཕུ་འདུག། བར་སྐབས་ཅིག་ལས་ཉམས་ཡར་སོ་ཡི། ཁ་སྟོང་སྟེ་སྦེ་ཡར་སོ་ཡི། ཏེ་དེ་ལོག་ཚུར་སྨོན་ལམ་གྱི་ཐོག་ལས་སྦེ་ཚུར་བསྡུ་སྟེ་སྦེ་ང་བཅས་ར་ནཱ་བྱིན་རླབས་ཅན་གྱི་བལ་ཡུལ་ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་ཕྱག་ཚུད་ཚུད་ཀྱི་རྒྱལ་ཁབ་འདི་ནང་ལུ་ང་བཅས་ནཱ་ར་བལྟ་བཅུག་དགོ་པས། ད་ལས་ཕར་འགོ་བཟུང་ལོ་སྟོང་གི་རྒྱབ་ལས་ཆོས་ལྡན་གྱི་རྒྱལ་ཁབ་མ་འདྲཝ་ཅིག་འབྲུག་ལུ་ཡོད་ཟེར་སྟོན་ཚུགསཔ་སླབ་ཚུགསཔ་བཟོ་ཚུགསཔ་སྦེ་འབད་ནི་ཨིན་ཟེར། ཏེ་ད་རིས་ནཱ་དགེ་ལེགས་ཕུག་དྲན་ཤེས་ཀྱི་ཁྲོམ་ཟེརཝ་ད་ལུ་ཕྱག་ལཱ་ཁག་ཆེ་ཤོས་ཅིག་འདི་ཨིན་ལགས། ཏེ་ད་ནཱ་ཆོས་སྒོར་ཞུགས་མི་རྐྱངམ་ཅིག་ལྷ་ཁང་དགོན་སྡེ་རྫོང་གཞིས་མ་ཧེ་སྒྲིབ་ཏེ་ནཱ་ལུ་ང་བཅས་ར་རྩ་འགེངས་ཏེ་སྦེ་གྲུབ་གྲུབ་ཅིག་འདི་ཕྱག་ཞུ་འོང་། ཨིན་དེ་ར་འབད་རུང་ཤུལ་མ་ན་གཞོན་ཚུ་ནཱ་འཁྱམས་ཏེ་སྦེ་སྡོདཔ་ད་ལུ་ལཱ་གི་གོ་སྐབས་མེད་པ་ཅིན་ཏེ་གནས་གཞི་མི་འགྲིག་པས། ད་ཨ་ནི་སེམས་ཁར་བཞག་སྟེ་སྦེ་འབད་ཞིནམ་ད་དོ་རུང་འཛམ་གླིང་དང་ད་རིས་ནཱ་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ད་ལྟོ་ཚུན་ཚོད་མེད་མི་འདི་ཏེ་ང་བཅས་ཀྱིས་ཧ་གོ་སྟེ་སྦེ་ནཱ་ཇི་ཨེམ་སི་ནང་ལུ་ཏེ་དོ་རུང་ར་ཚོང་གི་དངུལ་གྱི་ད་ག་ར་མི་འཛོམས་སའི་ལཱ་འབད་སའི་གི་ལྟེ་བ་ཅིག་ཏེ་ནཱ་ལུ་བཟོ་དགོ་པས། དེ་དེ་སྦེ་མ་བཞག་པར་འབད་ཞིནམ་ད་ཤེས་རབ་ཡོན་ཏན་དང་རིག་པ་གི་ལྟེ་བ་ཟེར་ཨ་ནི་འདི་ནཱ་བཟོ་དགོཔ་ཡོད་དེ་འདི་ཨིན། ཏེ་འཕྲོ་མཐུད་དེ་སྦེ་འབད་ཞིནམ་ད་མི་ལེགས་ཤོམ་མཁས་ཤོམ་ག་ཏེ་ར་ཡོད་རུང་ནཱ་གི་མིང་གཏམ་གྱི་ཐོག་ལས་སྦེ་ནཱ་གི་ཕྱག་ལཱ་ལས་ཐོག་སྟེ་སྦེ་ཁོང་ར་གི་སྣང་བ་ལྷོད་སྤྲོ་བ་ལེན་སང་ལངས་ཏེ་སྦེ་ལམ་འཚོལ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ཟེར་མི་དགེ་ལེགས་ཕུག་དྲན་ཤེས་ཀྱི་ཁྲོམ། Gelephu Mindfulness City. It's extraordinary what it stands for, what they have accomplished, what they support, what they're fighting for, what they believe in, and most importantly, what they're building. We want to be a part of this journey. We want to be a part of this transformation. We want to contribute. Shoulder to shoulder, we will stand beside you. And we want to be a part of the work that you have undertaken. མཐའམ་ཐད་ཁ་ལས་ཀྱི་མི་ལེགས་ཤོམ་དང་མཁས་ཤོམ་ག་ར་གིས་ཏེ་ང་བཅས་ལུ་རྒྱབ་བཟུང་སྟེ་སྦེ་ནཱ་འོང་སྟེ་སྦེ་ལགཔ་མཐུད་དེ་ང་བཅས་ར་གཅིག་ཁར་ལཱ་འབད་ཚུགས་པ་ཅིན་རང་གི་དམིགས་ཡུལ་ཚུ་རེ་བ་ལས་ལྷག་སྟེ་སྦེ་ག་ར་དོན་འགྲུབ་ཚུགས། ད་ཨ་ནི་བཟུམ་གྱི་ཕྱག་ལཱ་ཨིན་ཟེར། ད་རིས་གནམ་ཧོནམ་ཉིམ་ཤར་ཁ་ནམ་མཁའ་ལས་འབྲུག་ལྡིར་སྦེ་འབདཝ་ད་འདི་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཨིན་ཟེར། འདི་རྟགས་མཚན་སྦོམ་ཨིན་པས། ཏེ་ད་ནཱ་ང་ར་གིས་མཇལ་ཏེ་ར་འབད་རུང་ར་གནམ་མེད་ས་མེད་སྐལ་བ་བཟང་ཨིན་ཟེར། I'm very lucky. I consider myself to be an extremely fortunate human being. First and foremost, to be born in this country, and then to be given the opportunity to serve, to take responsibility, and to use my time where it matters most. To be able to make a difference. And then above all, I'm very fortunate and blessed because I get to work with my people. ང་བཅས་ར་མི་སེར་དང་གཅིག་ཁར་ཆེ་འབྲིང་ཆུང་གསུམ་དང་གཅིག་ཁར་ལཱ་དང་འགན་ཁུར་གཅིག་གདོང་ཁ་གི་ལམ་གཅིག་ཚ་གྱང་གཅིག་ལགཔ་མཐུད་དེ་སྦེ་ཁྱིམ་གཅིག་ནང་གི་བཟའ་ཚང་བཟུམ་རྒྱལ་བློན་འབངས་གསུམ་དམ་ཚིག་སྤང་ཚུགས། ལྷག་བསམ་རྣམ་དག་གི་ཐོག་ལས་ཟེར་ཁས་བླངས་ཕུལ་སྦེ་མ་འདྲོག་མ་འཚེར་ཏེ་ག་ར་གིས་རྩ་འགེངས་གདོང་དང་ཤུགས་བཏོན་ལཱ་གཅིག་ཁར་འབད་འབད་འབདཝ་ད་ལུ། That's extraordinary. ཏེ་ད་རིས་ང་བཅས་ཀྱིས་ཕྱག་ལཱ་མཛད་རེ་མཛད་ས་ཅིག་ཏེ་ཚོགས་བསགས་ནི་གི་ཕྱག་ལཱ་དགེ་བ་གི་ལཱ་སྦོམ་ཤོས་འདི་སྦེ་མཇལཝ་མས། Because we'll be able to make a difference in the lives of not just our children, but our future generations. ཤུལ་མ་ང་བཅས་ར་གི་ཨ་ལུ་བུ་ཚུ་ཚུ་ལཱ་ལེགས་ཤོམ་ཅིག་ཐོབ། སྡོད་སའི་གི་ཁྱིམ་ག་ཅི་ལས་ཅིག་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་བདེ་ཏོག་ཏོ། ལྟོ་ལོག་ར་འབད་རུང་རོགས་དང་ཆེན་སྦོམ། གཞན་ཁ་ལས་ཕར་ལཱ་འཚོལ་གནས་ས་སྤོ་འུ་སྡུག་ཐང་ཆད་དགོཔ་མི་ཐོན་པས། རང་གི་རྒྱལ་ཁབ་ནང་ར་སྡོད། ལཱ་ནཱ་འབད། ཏེ་ཨ་ནི་བཟུམ་གྱི་གོ་སྐབས་འདི་བཟོ་ར་བཟོ་དགོ། བཟོ་དགོ་པ་ཅིན་ང་བཅས་འགན་ཁུར་འབག་དགོ་པས། ལམ་འདི་བཟང་དགོ་པས། And because of our collective work, our sacrifice, our contribution, because we have a plan and we will execute that plan to perfection, unapologetically, uncompromisingly, with courage, resolve, discipline, we will get our job done, sir. ད་ཨ་ནི་ལས་བརྟེན་ཏེ་སྦེ་འབད་ཞིནམ་ད་ང་ར་གིས་མཇལཝ་ད་འདི་ང་བཅས་ར་གི་མི་ཚེ་མ་ཚད་ང་བཅས་ར་ཨ་ལུ་བུ་ཚུ་ཨ་ལུ་བུ་ཚུ་ཨ་ལུ་བུ་ཚུ་གི་ངོ་བོ། Our future descendants will be able to live out their lives in the most productive manner, where they may realize their full potential, fulfill their dreams, aspirations, and always be proud to call themselves Drukpa, Bhutanese. We are Bhutanese. ཨ་ནི་བཟུམ་གྱི་ཕྱག་ལཱ་འདི་དོན་གྲུབ་པའི་སྒང་ལས་རང་གི་མི་ཚེ་འདི་ནང་ལུ་ལས་ག་ར་བཏང་ནི། སྦྱིན་པ་གི་ལཱ་དགེ་བ་གི་ལཱ་ཚོགས་བསག་ནི་གི་ལཱ་སྦོམ་ཤོས་འདི་དེ་ལས་བརྟེན་ཏེ་སྦེ་མཇལཝ་མས། ཏེ་ང་བཅས་ད་རིས་ནཱ་གཅིག་ཁར་འཛོམས་སྦེ་སྡོད་པའི་འབདཝ་ད་ལུ་འདི་རྟགས་མཚན་སྦོམ་ཨིན་པས། རྒྱལ་ཁབ་གཞན་ཁར་ཡང་རེ་བ་འདི་གཅིག་ཨིན་པས་ལགས། སྟབས་མ་བདེཝ་ཅིག་ཚར་གཅིག་ཁར་ར་ཐོནམ་མས། ཏེ་ལཱ་འབད་ཐངས་འདི་ཏེ་རོགས་ག་ར་གིས་ཏེ་སྲིད་བྱུས་འཆར་གཞི་རེ་བརྩམས་སྦེ་འབད་སའི་ལོ་རྒྱུས་གོཝ་མས་ས། དེ་འབདཝ་ད་རོགས་དང་ང་བཅས་འབྲུག་ར་ཅིག་མི་འདྲ་ཟེར་མནོཝ་མས། In all due respect, རོགས་གཞན་ཁ་ལས་ཕར་འབད་བ་ཅིན་ལས་འགུལ་སྦོམ་ཟད་འགྲོ་སྦོམ་སྦེ་བཏང་དགོ་པས། ཏེ་དངུལ་ལེ་ཤ་སྒྲུབ་སྟེ་སྦེ་འོང་མི་ག་ལས་ཏེ་སྤྱིར་བཏང་མི་ག་ར་གིས་ལཱ་རང་གིས་འབད་མ་དགོ་པས། རོགས་ཀྱིས་འབད་ད་པ། ཉེན་ཁ་རོགས་ཀྱིས་འབག་ས་མཐོངམ་མས། ད་ཐོབ་ནི་ཅིག་ཡོད་པ་ཅིན་ཟེར། རང་གིས་ལ་ལུ་ཅིག་ལྟོ་ལུས་ཀྱི་ཐོག་ལས་གོ་བདེ་གི་ཐོག་ལས་སྦེ་འབད་ཞིནམ་ད་ཏེ་ག་ར་ད་གནང་ནི་ཡོད་ཞུ་ཅི་གེ་ཟེར། ཏེ་ག་ར་ཕར་ཁེ་ས་ཅིག་ལུ་བལྟ་སྟེ་སྦེ་ཐོན་འོང་ཟེར། ཏེ་ང་བཅས་ནཱ་འབྲུག་ལུ་འབད་བ་ཅིན་འདི་ལཱ་འབད་བའི་སྐབས་ལུ་ཕྱག་ཞུ་བར་འོང་སྟེ། And I think that separates us from most people around the world, sir. We are not thinking about short-term benefits. We are not thinking solely about ourselves. Our motivation isn't greed, but first and foremost, before we are able to look after ourselves, we want to be able to contribute, serve, take responsibility, and make a difference. གཞན་ཁ་འདི་དེ་སྦེ་ཨིན་ར་མེན། ཨ་ནི་འབད་ནི་འདི་གིས་རོགས་གཞན་གྱིས་ཞལ་ཏ་བཅང་ང་བཅས་ཀྱིས་ཞལ་ཏ་མི་བཅང་ལགས། རོགས་གཞན་གྱིས་འབད་མ་ཚུགས་མི་འདི་ང་བཅས་ཀྱིས་འབད་ཚུགསཔ་སྦེ་ཐོན་འོང་ཟེར། So we will succeed. ཏེ་ཁྱེད་ག་ར་ནཱ་འོང་ནི་འདི་གིས་ང་རའི་ཁ་ཐུག་ལས་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། Safety is important for the next couple of days. ཨ་ནི་ཁག་ཆེ། ཏེ་ཁྱེད་ར་ནཱ་ ཚང་མ་ནཱ་ལས་ཡར་འཛུལ་འབདཝ་ད་ལྟ་མ་སྦུལ་དང་ཅིག་འོང་། དེ་ཤིང་དང་རྡོ་ཡར་མར་འཐུ་བཀལ་སྦེ་འབདཝ་ད་ལྟ་མ་ལ་ལུ་འབོབ་རི་འོང་། ལ་ལུ་མགུ་སྤུངས། རྐངམ་དང་ལགཔ་བཅག་འོང་ས། ཏེ་ཁྱེད་ནཱ་མཐོངམ་ཙམ་ཅིག་གིས་ར་ང་སེམས་དགའ་ཡི། དགའ་ཚོར་ཡོད། དེ་འབདཝ་ད་ད་ནཱ་ཕྱག་ཞུ་བའི་ངོ་སྒང་ལུ་ཏེ་ཁྱེད་ར་ལུ་རྐྱེན་ངན་ཕོག་མ་བཅུག་ས། ཏེ་ག་ར་ཨ་ཙི་ཙི་རིག་གིམ་ན་ཏེ་དེ་གི་ཚ་གྱང་ཚ་གྱང་ལོགས་སུ་སྦེ་ལངམ་མས་ས། ཏེ་གཞན་ནཱ་ལས་འགུལ་འགོ་བཙུགས་རེ་བཙུགས་ས་ཅིག་དུས་གཏན་འཇགས་ར་ལཱ་མཇུག་བསྡུ་བསྡུ་ཁས་བླངས་པ་གིས་སྦེ་ཐུགས་དག་ཅི་ནི་ཟེར་བ་ཅིན་ཕྱག་ཞུ་མི་འདི་བཙག་སུ་མ་ཚུགས་པར་འོང་ནི་མས། དེ་འབདཝ་ད་ང་བཅས་དུམ་གྲ་ཅིག་བཀག་དགོཔ་ཅིག་ཨིན། དེ་མེན་ན་ལཱ་འབད་མི་ལས་འགུལ་གྱི་འགོ་དཔོན་ཚུ་ག་ར་ཚ་གྱང་འདུག། ཁས་བླངས་པ་དང་ནཱ་ལཱ་འབད་མི་ལཱ་རོགས་ཚུ་སླ་བསྲེ་ཀོ་བསྲེ་འགྱོཝ་ད་ལུ་ང་བཅས་ལཱ་ནང་ལུ་ཐོ་ཕོགཔ་མས་ཟེར། There's a lot of disruptions, confusion. ཁས་བླངས་པ་ག་ཨིན་ན་ནཱ་རང་གི་ལཱ་འབད་མི་ག་ཨིན་ན་དབྱེ་བ་ཕྱེ་མ་ཚུགས་པས། ཨ་རུ་འུ་རུ་ཐལཝ་མས། ད་དེ་བ་འདི་ཏེ་ད་ང་བཅས་ར་ལཱ་འདི་ར་མཇུག་བསྡུ་བསྡུ་ཐོགས་ཆགས་ག་ནི་མེད་པར་ཏེ་འབད་ནི་གི་གོ་སྐབས་ཅིག་བཀའ་དྲིན་བསྐྱང་གནང་ཟེར་ག་ར་ཏེ་ཞུ་བར་ཡང་འོང་ཡི་ཟེར། ད་ཨ་ནི་འབད་ནི་འདི་གིས་ད་ང་རའི་ཁ་ཐུག་ལས་ད་ཁས་བླངས་པ་འདི་ཏེ་རྫོགས་སུ་མ་ཚུགས་ཅིག་ཐོན་ནི་མས། དེ་འབདཝ་ད་ཟླཝ་རིང་ཤོས་ར་ང་བཅས་ར་ལོགས་སུ་སྦེ་ཉིནམ་དག་ཅིག་ཏེ་ཁས་བླངས་པ་གི་ཉིནམ་ཟེར་ད་རིས་བཟུམ་མས། We will put aside a couple of days and then we will invite volunteers to come and serve, sir. That way we can be better organized. ཏེ་དེ་མེན་ད་རུང་ང་ཚར་ཅིག་སླབ་གེ། ང་བཅས་ར་ནཱ་ཇི་ཨེམ་སི་གི་ལཱ་འགོ་ལས་མཇུག་ཚུན་ཚོད་ཁས་བླངས་པ་ལུ་རྩིས་སྤྲོད་པ་ཅིན་ཉིནམ་གཅིག་ར་མ་ཆད་པར་མི་ནཱ་བཙག་སུ་མ་ཚུགས་པར་ཕྱག་ཞུ་བར་འོང་ནི་མས། I think again, that what makes me feel proud to be serving my country and my people, sir. That is why we will succeed, sir. དེ་བཞིན་ད་རིས་ག་ནི་མེད། ད་ང་བཅས་ར་ད་རིས་རྟེན་འབྲེལ་གྱི་ཐོག་ལས་སྦེ་ལཱ་ཅིག་འགོ་བཙུགས་ད་གེ། ཏེ་དེ་འབདཝ་ད་ད་ལཱ་ངོ་མ་འདི་འབདན་ནངས་པ་གནམ་ལངས་མི་འདི་གིས་གནམ་སོ་སོ་ར་ཏེ་གནངས་ཚེ་འཕྲོ་མཐུད་དེ་ཏེ་གཞེས་ཚེ་འཕྲོ་མཐུད་དེ་ཏེ་ང་བཅས་ར་ག་ར་རབ་རིབ་བཏང་སྟེ་དཔེ་ཚུད་ཚུད་ཅིག་ནཱ་འབད་ད་གེ་ཟེར་ནཱ་ཕྱག་ཞུ་གེ། ཏེ་ག་ར་ག་ར་ཅིག་མེན། ང་བཅས་ད་རིས་དང་ནངས་པ་གནངས་ཚེ་གཞེས་ཚེ་ཉིནམ་གཅིག་ནང་ག་ང་ནཱ་སྡོད་འོང་ཟེར་ཁྱེད་དང་གཅིག་ཁར་བཀའ་དྲིན་ཆེ་ལགས། Kuzuzangpo and welcome to this special panel discussion on one of the most important tax reforms in Bhutan's modern economic history, the implementation of the Goods and Services Tax, GST. Following its amendment in the summer session of the parliament this year, the Goods and Services Tax is now set to be implemented from January 2026. That is just 5 months from here on, marking a shift toward a more efficient, transparent, and technologically driven tax regime. Our focus now is on implementation. How ready are we? How will the GST impact businesses across all sectors? And most importantly, what sort of support systems are in place for these businesses, these sectors that are navigating this transition? I'm your host, Sherab Dorji, and I will be moderating this panel discussion. Joining me are five representatives from key institutions and industries. From the GST office, we have the GST Project Director, Mr. Kuenzang Thinley. Next to him, a representative from the Bhutan Chamber of Commerce and Industry, we have Mr. Ugyen Chophel. Then from representing the Hotel and Restaurant Association of Bhutan, we have Mr. Tsenchu Tsering. And from Bhutan's manufacturing sector, we have Ugyen Serchep Dorji. And finally, from the tourism sector is Kinley Wangchuk. So we will together explore sector-specific challenges, the digital and logistical readiness of the GST system, and practical steps that businesses, small or big, need to take in the months that lie ahead. We're just talking about 5 months. So we'll start off by understanding the broader view la, just for our audience who are watching, who may not be really be aware of what GST is. Maybe, sir, if you could give a short word on what GST is. Thank you, Sherab, for your kind intro. And on behalf of the Ministry of Finance and on behalf of Department of Revenue and Customs, who is taking lead role in the implementation of GST, I would like to thank all the panelists for joining us on this important program. And to begin with, for those people who are still new to GST, I would like to say that GST is a very simple tax, easy to implement, easy to comply, and difficult to evade kind of tax. And then, technically, we say that GST is a destination-based tax. It means that ultimately the consumer who consumes those goods and services get to pay the taxes. And the merit about GST is, like, it does away with the cascading effect. We have a uniform rate, which is easier for all of us to remember. And then, the key feature in the GST that we did not have in the sales tax, earlier sales tax regime, is that the import tax credit mechanism. So this is going to drive the key reform, and GST is a broad-based tax. Unlike the sales tax regime, we had a very narrow-based tax. Narrow-based meaning that we had only limited number of goods and services under the tax bracket, but with the implementation of goods and services tax, we would have included a vast majority of goods and services under the GST bracket. And then it becomes uniformly applicable to everybody. So it's a very simple and efficient tax system. Yes. Implementing such a tax reform would require a lot of preparedness and readiness. So in terms of registration systems, filing platforms, audit mechanisms, are these all fully in place, or is it a work in progress for January? First of all, I'd like to say that implementing reform size of GST is not an easy task. It's obviously challenging thing. For the seamless transition from sales tax to GST, so we are preparing on the two fronts. So one is the functional preparedness, and the other one is the technical preparedness. So on those two fronts, we are working very hard to get our people prepared, and then in due course of time, we also wanted to onboard the taxpayers, and then that's how we are planning to proceed. So if I may explain a little bit on what we are doing on the functional base, so we have planned a series of trainings, both for our internal, like, you know, officials and for the external stakeholders. So these trainings are, like, you know, we will start conducting these trainings. The other one, what we are doing is, this is our first show, so we are going to do a series of such outreach programs to the taxpayers to onboard them. Yes. And then on the technical front, we are also, like, we are almost ready with the GST system. So we have done a series of testing, and then we have three components in the GST, like, BITS system. So one is the GST, other one is excise, and other one is income tax. So for GST, the system is already there. We only need to do, like, you know, user testing, and then we need to train our staff. And as a part of onboarding the private sector, we'll be conducting a end user training. Yes, yes. So both on functional and technical front, we are ready, and we will be there on the January 2026. Yes, yes. We'll get into details about what sort of trainings that are in lined up. I'll go to Mr. Ugyen la. The Bhutan Chamber of Commerce and Industry, the business community in general, spans across from large corporations to small enterprises. So, do you feel, of course, trainings are yet to start. Do you feel like the outreach and education so far has reached all these levels, like, from larger to small enterprises, especially in rural areas la? How do the BCCI see that? Last, thank you, Sherab sir la, for giving me opportunity to talk on advocacy on the GST, which is recently amended in the parliament la. And to the private sector, so I represent the BCCI, and I will be sharing the private sector concerns which we have had a consultation in the past few months, and then we had a very recently with our industry important member at the chamber la. So here I'll try to share the readiness of the system implications and the advocacy outreach to the private sector. Past three, four months, chamber has been part of the process, especially in terms of outreaching the advocacy program on GST. And then we cover almost nine regions, including Thimphu, quite okay from chamber side. People are more much appreciative of the move the government has actually initiated in terms of the new regime. So in that way, I think the more engagement, the more training, and then more kind of consultation process, if chamber is, we put it into the process, I think in our case, we have a nice policy, we have nice act, but the issue arises when in terms of at the time of implementation. So rules seems to be tightened while we have a very noble objectives, noble long-term benefit of the country. Yes. So in that way, I think the question is, are the, I mean, the business community ready, la? How do you feel? Yeah, the one section of the society, they said that I think the system is going to bring some transformative changes in terms of transparency, in terms of efficiency, because GST comes with technological upgradation. But other section says that are we really prepared? The concern our members are raising. So, yes, so yes, that's all. Yes, I'll come back to you in a while. To Tsenchu sir, la, you're representing the Hotel and Restaurants Association and the people working in that sector. So how are your members interpreting the shift to GST, la? Yes, thank you very much for the question. I think the hotels and restaurants actually were paying BST. I think it's 10%. Yes. But now with the implementation of GST, I think it's going to come down to 5%. My major concern probably would be on the implementation. Yes. Like, I come here, to be very frank, I came here ignorant of what GST will be about. So I just thought that as much as I'm ignorant of what GST is all about, I'm sure amongst the hoteliers and restaurant owners, probably there will be many of us who are in the same boat, la. So I thought, being here, trying to get some ideas, some information from none other than the director himself, I thought we would be able to clear a lot of questions that may be on the minds of the owners. What are you all doing from your side to ensure that the implementation doesn't really become a last-minute hassle, la? I'm going to be very frank. As of now, I think none of us are really working on this. But there probably may not be major issues on this because it's already in the system. The payment of Bhutan sales tax, which is 10%, is already there, put in our system. So I think once GST is implemented, it's just a matter of, you know, changing the BST into GST. Yes, la, yes, la. Before we go on to the GST threshold and all, so you have been part of the industry and business sector for so long now, and then now we have a transformational tax regime coming in. What sort of response are you getting, or what sort of perspective are you getting from the, especially from the manufacturing sector, la? Sharaf, thank you so much. I think this program is wonderful because we can create awareness of the implementation of GST, which is going to be rolled out in January. And also, I think preparedness is essential because once it's rolled out in January, if the business sector are not prepared, then there's going to be a lot of confusion. With confusion comes non-compliance. With non-compliance comes a lot of fines levied by the government. Then there's going to be a lot of private people writing letters to waive off those fines. Yes. And that in itself is going to be another task in itself. So I think DRC with their team will have to ensure that the transition from BST to GST is going to be seamless. This is one concern that we've had. So 6 months, when people, within the present system itself, people are non-compliant, to go transition to a new system in a matter of 5 months to educate them and to make them ready for GST might be a little bit, I feel, a bit of a task. But even for big enterprises? No, for the bigger ones, we already have, you know, our own, like, what do you call it? It's a corporation, it's a business entity. We are regulated by rules and regulations stipulated by the government. So we won't have much of an issue in complying to the GST. I don't think that's an issue. Of course, there will be little bit of, I suppose, a process of training that needs to take place between DRC and the industries and manufacturing sector. But otherwise, I don't see the transition for the bigger business people or the medium sector business people to transition to the GST. Because the moment you are in the 5 million bracket, yes, automatically you become registered as a GST, you know, under the GST regulation. So people, you know, will have to keep track on what their turnover is, yes, you know, what amount of business they're doing. And then suddenly they go on to the GST and then they don't file all these returns, they don't file all the proper paper, would then, you know, mean that they might face a huge fine at the end of the year. So that's the only complication where DRC may have to take a little bit of, you know, concentrate on that a little bit more. Yes, I will come back to you with industry-specific challenges. Now I'll go to the tourism sector. You have also been part of the tourism sector for quite a long time. What are the folks in the tourism sector saying, though, when it comes to GST? I really do not know on the nuances, you know, how it's gonna be implemented or, like, for instance, as far as the tourism industry is concerned, I'm sure, you know, the other tour operators have not started thinking about it. Maybe now with all these campaigns going on and informations being passed down, they'll start thinking about it. As far as the tourism, or rather the travel industry is concerned, see, there's already a STF being levied on visitors. Now we're gonna levy another 5% on their expenses, basically, for using the services and all that. The good thing is the hotel rates are gonna go down by 5%, but provided that the hotels go down and not, because it's up to the hotels, you know, how much rate they wanna charge. Yeah. The other concern that I have is, how do we know who is registered and who is not registered? Unless there is a platform where the moment we punch in the beneficiary name, whether it shows or not. I'll ask this question to DRC in a while. So before we go to that, the threshold, Sir Ugyen was talking about the threshold. The moment you enter the 5 million, 50 lakh threshold, then you have to compulsorily register for GST. And then, if your turnover is somewhere between 2.5 million, 25 lakh and 50 lakh, 5 million, then it is voluntary for any businesses to register for the GST. So, talking about the voluntary registration, are there any incentives for businesses if they voluntarily register? How is that working out? Let's, before I answer Sherab's question, I would like to reiterate here that GST is a big reform, and DRC and Ministry of Finance alone cannot implement this reform. We need to obviously partner with our private sector. So we need the support and guidance from the private sector also. So this is not a bilateral, unilateral reform la. So ཨ་ནི་འབདཝ་ད་ལུ, like, obviously GST is a very big reform, and then we will need to onboard all the private sectors. And then, from the points our other panelists have raised, I can see a lot of concerns arising from the informal sector. Yes. So if we are doing GST, we are doing GST for few reasons. Yes. And then one reason is we want to formalize the sector. So that's one reason why we are doing GST. And then other one we are doing GST is, like, not necessarily to, like, you know, raise the tax and then that's, like, you know, revenue mobilization. But we are doing GST to improve the, like, you know, improve, like, improve our productivity and efficiency. And then if at all we are going to make any gain from the reform, it has to be through service delivery and compliance improvement. So those are our some of the objectives. And then as such, like, you know, for now, we have not thought about any incentive because GST in itself is a tax system that will incentivize people to come on board and then take a part. It's basically a self-assessment model as such. Yes. I'll go to the Sir Ugyen Serchip la. Manufacturing, because a lot of the businesses operate, the big businesses operate way above the threshold of 5 million, and many hover close to it, somewhere between 4, 4.5 to 5, or a little bit over 5. So, From your perspective, the way you have heard, talking to your peers in the sector, are they seeing it as a competitive edge la? Okay, thank you. The first point I just want to just highlight here is, on behalf of tourism, see, you have 5 months. Now, everyone knows that you don't sell your tour or the packages in January. You have to sell your packages at least now, from now. Yes, sir. You have to start promoting your tour packages from now for 2026. Now, if the tour operators are not aware that this 5% is going to be imposed, not on the SDF, but on the package that they sell. So supposing they sell a package of, say, for $500, and the SDF is 100, you minus 100, on $400, they're going to be charged 5%. Yes, sir. Okay. Now, if they are not aware of that, they're going to be selling their package right now to their agents abroad for a lesser package. And suddenly when it comes 2026, they suddenly have to pay more, then who's going to take that loss? Who's going to bear that loss? So I think awareness for tourism sector and certain sectors have to be started as soon as possible. We cannot treat every sector in the same way. Yes. You know, certain sectors is okay. You know, certain sectors you can delay till December also, and the transition phase is okay. Like for hotel sector, they're going to get a benefit of 5%. So they won't have a problem. You know, they'll be charging more. Suddenly they'll know that they gain more because suddenly they don't have to pay 10% but 5%. So I think DRC would have to take cognizance of that and look at sector-wise, which sectors to start promoting immediately and creating awareness, and which sectors they can afford to delay a little bit. That is one. The other one is that I think, I'm sure it has been a well thought out plan by the government to go forward with GST. And in fact, I think the consideration of the government to have actually waived off most of the EET, initially in the previous GST Act, it was there. It was a very wonderful move and good move that they did away with the EET. GST is the way forward, you know la. And the reason why is it's common sense la. Globally, most countries have adopted GST because that's the way that people should move, you know, forward with regards to taxation. It's a uniform taxation, it's a broad-based taxation, and also it's a transparent methodology of taxation, which will allow people to actually contribute to the development of one's country la. You know, it's going to be very difficult to avoid paying taxes with GST la. Yes. You know, because it's broad-based. And finally, it's the consumer that pays the taxes. So actually, it's not a concern for us, the manufacturing sector, where vis-a-vis with regards to taxation in Bhutan, because we pass it on to the customers. Before we roll out the GST next year, the regulations and the rules should be put in place so that the domestic industries don't face a problem when the GST is rolled out. That's right. In the tourism sector as well, if you look at it, it often operates seasonally with varying cash flow and also, are there any clear registration obligations la? How are your peers in the industry, how are they considering seriously, like, registering for GST la? Well, like I said in the beginning, we did not have much idea. And so I really cannot talk on behalf of them. But one thing is certain, I think there's gonna be a lot of, you can play around a lot. Like, 55 million is a lot of money. I can have, just to bring my cost down, I can have 10 tour licenses. Yes. So I can sell 5% lower. So I think there's gonna be a lot of loopholes that people can take advantage of. Then I was thinking, what will be the impact on somebody, a foreign tour operator or somebody from India? What kind of a edge will we have? Will we benefit or will we lose out? I think that is also something that I think the DRC should look into. Yes la. To the Hotel and Restaurants Association, Sir Chencho, now the hotels and restaurants offered a bundle service like meals, accommodation, events, and also looking at it, has there been any clarity on how these will be treated under GST la? I think, as far as the hotels are concerned, the very fact that with GST the tax is going to come down, I think now the hoteliers can actually benefit from this. to be very frank. My major concern again is hoteliers, we have to depend on tourism. As a hotelier, you know, I mean, the tour operators and we have to work hand in hand. So their concern is our concern, our concern is their concern. For example, tourism, we don't, you know, the hotel rooms are already being sold for the next coming season. So, again, they, you know, once the tax comes, if this is not again included in our pricing before the season, again, possibility of again losing businesses. How should the hotels and restaurants work out with the tourism sector and the DRC to solve that, la? I think that's where educating the businesses is very important, and educating them at as early as possible. I'm sure probably DRC again understanding that there may be more and more issues coming up. Hopefully, they will also expedite the process of educating all of us in the business. Yes. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at ugyenl@rma.org.bt. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Kuzuzangpo, welcome to the English news segment of the BBS. I am Pupke. Our main stories tonight. His Majesty the King in Gelephu to be part of second round of voluntary work at GMC. His Holiness the Je Khenpo presides over consecration of Royal Bhutan Temple in Rajgir, India. And PDP's Phuntsho Dendup wins Nubi Tangsibji by-election according to ECB's provisional results. More than 7,000 volunteers from across Bhutan took part in the second round of the mass volunteer program in Gelephu Mindfulness City, which is being held from today till Monday in the presence of His Majesty the King. The initiative follows the success of the volunteer program held earlier at the Gelephu International Airport and has drawn participation from across the country. GMC Governor Dasho Doctor Lotay Tshering said that the program was organized in response to the immense interest from citizens to contribute work towards building GMC and to create public green spaces in the city for the benefit of residents and visitors alike. A total of 7,050 volunteers include residents of Gelephu and nearby areas, members of parliament, government agencies, DHI, Bhutan Red Cross Society, as well as community groups from Tsirang, Dagana, Pemathang, Phuentsholing, Trong Gewog, Mendegang Gewog, and Nganglam. Five areas identified as parks in GMC have been selected for preliminary works, which include clearing of bushes, installation of benches, hydration points, toilets and rain sheds, pruning and canopy management of avenue trees, and clearing of vegetation and beautification of various parts of GMC. Experts and skilled professionals are working with the volunteers to direct the efforts. His Majesty the King travelled to Gelephu to be part of the second round of voluntary work at GMC and spent the day alongside volunteers at the main park sites. The program commenced with a prayer ceremony to bless the initiative. Dasho Doctor Lotay Tshering said that with ongoing interest from Bhutanese across the country to contribute zhabdo to be part of building GMC, similar opportunities will be created for more volunteers to participate. Tshering Zam, BBS News. We will air His Majesty the King's address to volunteers gathered in Gelephu right after the news. Do stay with us. His Holiness the Je Khenpo presided over the consecration ceremony of the Royal Bhutan Temple in Rajgir, India today, accompanied by Laytsu Lopen and members of the Central Monastic Body. Prime Minister Tshering Tobgay, Home Minister and senior government officials attended the ceremony. India's Union Minister of Parliamentary Affairs and Minority Affairs and Bihar's Education Minister also joined the event. The government constructed the temple spending over 197 million ngultrum to mark the 50 years of Bhutan-India friendship. In Bhutan's construction sector, a common and often debated view is that Bhutanese workers fall short in terms of quality. As a result, many turn to workers from India despite legal restrictions on hiring them for certain jobs. To address this, the Department of Labour has begun conducting inspections to check work quality and also curb illegal recruitment. Plumbing and electrical works are among the construction jobs classified as non-critical and reserved exclusively for Bhutanese nationals. The department says graduates of technical training institutes and other certified Bhutanese workers are fully capable of carrying out these roles. But officials admit that changing employer perceptions remains a challenge. འབྲུག་པའི་གི་སྦྱིན་བདག་མང་ཆེ་བ་ཅིག་གིས་ར། Most employers feel that the quality of work delivered by Bhutanese workers is lacking. Without regular monitoring and inspection, it will be difficult to build trust and assure employers the standards of our local workers. སྦྱིན་བདག་འདི་ཚུ་གིས་བློ་གཏད་དང་ཡིད་ཆེས་མི་འབྱུང་ནི་མས་ཟེར་ལགས། However, not all employees share this view. Some told BBS that Bhutanese workers are not only skilled but also more convenient to work with. ཕྱིའི་རྒྱལ་ཁབ་ལས་འོང་མི་ལས་མི་འདི་ཚུ་གིས་ཏེ་སྦྱིན་བདག། Some employers say they prefer foreign workers because of reasonable wages and timeliness. In my case, I prefer Bhutanese workers. Although they may charge a little higher, it is more convenient to work with them. འབྲུག་གི་འབད་མི་འདི་ར་ཨ་ཙི་ཙི་ག་ཅི་ལོ་བསམ་པ་རྫོགས་ཅི་ཟེར་ཞུ་ནི། འབྲུག་པའི་ཨ་ལུ་ཚུ་ཨ་ཙི་ཁོང་ཊེནཌ་ཨིན་མས་པ། Bhutanese plumbers and electricians are formally trained, whereas many foreign workers may not have proper training. Some say foreign workers are more punctual, while Bhutanese workers take on multiple projects and fail to meet deadlines. But in my experience, this has not been the case. ལཱ་འདི་ཁོང་ར་འབད་དེ་ར་ལྷགཔ་སྦེ་སྦེ་ཨ་ཙི་ཤེས་པས་པ་ཞུ་ནི། The monitoring and inspection will focus on material quality, use of safety equipment, and the way works are carried out. Experts from a Japanese construction company, Dai Nippon Construction, along with the Bhutan Qualification and Professional Certification Authority, Thromde, and other relevant agencies are involved in the program. It needs inspection to check the quality so that you have assurance that your project is functionality is perfect. Then the workmanship, it must be good installation, not bad. The department added that monitoring is not only to assess work quality but also to identify areas of improvement. Based on the findings, they will determine whether workers need upskilling or if vocational institutes like TTIs need to revise their courses. Currently, the department has over 300 certified plumbers and electricians registered under it. For Sangay Chozom, this is Devika Pradhan for BBS News. Farmers of Samkhar Gewog in Trashigang are increasingly turning to cardamom cultivation, with earnings ranging from a few hundred thousand to more than a million ngultrum. Cardamom has now become the main source of income for many households. This season, many farmers in Kapang Yenang Brangsa Chiwog have started clearing bushes on their fallow land. From March till October, the farmers will transplant cardamom saplings to these lands. For some, they are planting cardamom for the first time, while others have earned between 1,500 and 1,700 ngultrum per kilogram of cardamom and at least 7 ngultrum per sap. I have planted more than 2,000 cardamom saplings this time. I'm growing it for the first time and don't have much experience. However, I decided to focus on it because it brings a good income. Last year, I earned around 250,000 ngultrum from selling cardamom saplings. This year, I earned 200,000 ngultrum from saplings alone. We have not yet harvested cardamom. We don't have any other source of income. We have to meet our daily expenses, include children's expenditure, and it keeps on increasing. That is why we cultivate cardamom. This year, I earned about 200,000 ngultrum from selling saplings. and I expect to earn around 300,000 ngultrum from cardamom. Similarly, farmers in other gewogs are equally engaged in cardamom cultivation. Most farmers sell their produce to local dealers, while some even transport it to Phuentsholing. Around 240 households produced nearly 12 metric tons of cardamom last year. With more farmers taking up cultivation, production in Samkhar Gewog is expected to increase in the coming years. For Sonam Dargay in Trashigang, Deki Lhazom for BBS News. The Samdrup Jongkhar District Court sentenced two men in their 20s to 1 year and 6 months in prison for criminal attempt at child molestation on Monday. The case dates back to last September, when a 16-year-old girl was found with hickey marks on her neck and shoulder. The court found that the two men had met the girl separately on different occasions. Although the OAG charged the men with child molestation, the court reduced it to criminal attempt, reasoning that kissing alone may not amount to sexual conduct but could lead to sexual stimulation. The Trashigang District Court has sentenced six men to prison terms ranging from 7 to 11 years for illegal import of SP Plus from India. The court passed the judgment last week. The judgment stated that the men had imported the drugs both for personal use and for supply within the community, including to students of Sherubtse College. Trashigang police arrested the men in April last year after a tip-off. With green tea from Trongsa finding its way to international shelves, tea production centers say demand is outpacing supply. Two green tea groups in Trongsa's Thakdeng Gewog are struggling to keep up. People are busy harvesting tea leaves in these lush green gardens. They do it twice a month, except during the winter months. The leaves are then sold to tea processing units in Samchoeling Khatey and Samchoeling Khame gewogs. Each group has at least 20 members. They produce five varieties of tea: green tea, black tea, oolong tea, white peony tea, and sangja. According to the centers, the demand for their products has grown in the recent years, boosted by advertisements on social media. Besides a strong domestic market, many international buyers are also seeking Bhutanese tea. ང་བཅས་ཡུ་ཨེསི་ཨེ་དེ་ལས་ཀེ་ན་ཌ་ཚུ་ནང་ལས་ང་བཅས་ཁོང་འབད་མི་ལེ་ཤ་ར་ཡོད་ལགས། ཡོད་དེ་ར་འབད་རུང་ཁོང་ We have several orders from the USA and Canada, and these are not small. They come in thousands of kilograms. Meeting such demand is difficult, especially as we also have to supply Ogob, the CSI market, and Bhutanese incense. This is why we are unable to fully meet the growing market demand, as we must cater to all these commitments. སྐྱེལ་དགོ་པས། ཕྱི་རྒྱལ་ཁབ་ལུ་ཡང་ང་བཅས་ཀྱིས་ཁོང་གི་ཁོང་ཨ་དང་འཁྲིལ་སྦེ་སྐྱེལ་དགོ་པས། འབདཝ་ད་ང་བཅས་ཀྱིས་ད་ལྟོ་ཌི་མཱནཌ་འདི་མིཊ་འབད་མ་ཚུགས་མི་ཅིག་ཨ་ནི། ཀེ་ན་ཌ་ལུ་འབད་བ་ཅིན་འདི་ད་སུ་ཇ་ཀེ་ཇི་50། དེ་ལས་ཨོ་ལོང་ཊི་ཀེ་ཇི་30། དེ་ལས་ I have an order from Canada for 50 kilograms of suja, 30 kilograms of oolong, and 20 kilograms of black tea. I have suja in stock, but not the others. That's why we are harvesting leaves today, and I plan to dispatch the order within a week after processing. ཊི་དང་བེލེཀ་ཊི་བཟོ་སྦེ་ཏེ་ང་གིས་ཀེ་ན་ཌ་ལུ་ཏེ་ཧབ་ཏ་གཅིག་གི་ནང་འཁོད་ནང་ཏེ་བཏང་ནི་ཨིན་ཟེར་ཞུ་ནི་ལགས། However, she added that lengthy export procedures hamper their business. Due to growing demand, members of the production centers plan to expand their tea gardens and increase their production capacity in the future. ང་བཟུམ་ཅིག་འབད་བ་ཅིན་ངེའི་ཞིང་ཨེ་ཀར་གཅིག་དེམ་ཅིག་ནང་ལུ་བྱ་བཙུགས་ཏེ། I have green tea on about 1 acre of land. We harvest tea leaves twice a month and earn around 100,000 ngultrum a year from them. While some young people are interested in going abroad, I have no such interest. I want to continue doing this work in the future. ང་འདི་མ་པ་ལས་སེམས་མི་འོང་མས་ལགས། ད་ལས་ཕར་འབད་རུང་སེམས་ཤུགས་བསྐྱེད་དེ་ར་འབད་ནི་གི་རེ་བ་ཡོད་ལགས། ང་གིས་2020 I started planting green tea in 2021 and continued until 2023, during which I planted around 6,000 saplings. I began harvesting tea leaves last year and earned around 40,000 ngultrum. So far this year, I have earned around 80,000 ngultrum. We still have another two months and I expect to earn some more. དོ་རུང་ཐོབ་དོ་འོང་ཟེར་རེ་བ་ཡོད་ལགས། The district administration has supplied more than 100,000 tea saplings to the two groups. According to the Chief District Agriculture Officer, the district administration is also planning to lease around 100 acres of state land for green tea cultivation. There are plans to provide trainings and organize study tours in India. The Chief District Agriculture Officer said necessary processing equipment will also be supplied to help diversify products in the future. He added that the Bhutan Foundation has agreed to fund these initiatives estimated at around 10 to 12 million ngultrum. As members scale up tea gardens and diversify their products, it is becoming a new avenue for rural income generation and export revenue, contributing to the country's agricultural economy. For Changa Dorji in Trongsa, Tashi Dekar, BBS News. PDP's Phuntsho Dendup is the MP-elect for Nubri Tangsyebje constituency in Trongsa. According to the ECB's provisional results, he secured over 1,450 votes, while BTP's Tashi Samdup received close to 1,080 votes in the by-election held today. A recap of our main stories. His Majesty the King in Gelephu to be part of second round of voluntary work at GMC. His Holiness the Je Khenpo presides over consecration of Royal Bhutan Temple in Rajgir, India. And PDP's Phuntsho Dendup wins Nubri Tangsyebje by-election according to ECB's provisional results. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. A few places in the country are likely to experience thunderstorms during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at ugyenl@rma.org.bt. The Bhutan Broadcasting Service would like to invite tender from eligible bidders for the operation of BBS Canteen Service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Here's what's coming up in September. To celebrate the second birth anniversary of Her Royal Highness Gyaltsuen Sonam Yangden Wangchuck, Nga Lu Sung Chi Tang returns with its second season, featuring the enchanting tale Yar La E by Lungten Wangchuk. Join Thondula, Yulha, and Dendu on a magical journey to Mount Druk to save the sacred flower and bring back the snow. Airing on 9th September at 2 p.m. Get ready for an exciting new series, Science ABC Biology by scienceabc.com. Discover the wonders of the human body as we explore the immune system, digestive system, and many more fascinating aspects of biology. On air every Tuesday and Thursday from 11th September at 5:30 p.m. Explore the mysteries of the Indus Valley Civilization with Odd Compass. Delve into the stories that have shaped our understanding of this ancient society and uncover what life may have truly been like. Airing on 17th September at 7:30 p.m. As a special feature on Young Achievers, we present episode 4 of our series, Young Dragons. Hear the inspiring journeys of young entrepreneurs who lead their lives on their own terms with creative business ventures. Airing on 26th September at 7 p.m. Finally, we are thrilled to present a series of conversations with distinguished speakers, leaders, and creatives who gathered in Thimphu for the 2025 edition of Bhutan Echoes Druk Yul's Literature and Arts Festival. On air from 30th September at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. DRC sir, if you could maybe, because GST will be collected at every stages in the supply chain, mo la, and then of course there are credit mechanisms in place as well. So, what sort of operational changes should the businesses foresee la, with the implementation of GST in terms of billing and invoicing and filing for returns la? Yes. Actually, now we are coming back to the main topic. So, yes, like, now, today's show is all about how we are going to prepare our taxpayers for the implementation of GST. And then we have planned a series of activities to onboard our taxpayers la. So, first of all, like, now, there are compliance requirements, minimal compliance requirements that business units will need to fulfill la. So first is the registration, and then, as I have already touched upon the registration process a little earlier, so business units who have done a return filing in 2024 and have a turnover of 5 million, we are going to, like, you know, migrate their data directly to the BITS system. Yes, yes. So they need not worry. But however, like, you know, there are also people who may have, like, you know, business, like, turnover of 5 million. But then earlier system, like, you know, there's no incentive for them to declare the actual turnover, and then most people, they end up filing, like, estimated tax, and they, like, something called lump sum tax that they were practicing. So in essence, like, you know, they would have declared the turnover which is lower than 5 million. So for those people, now they will need to register, and then we will announce a time and date for them to do that. Yes. And after registration, all the business unit who qualify for GST particularly, they will be issued a unique TPN number. And then Pasang sir was earlier saying that he can open up so many licenses and then do all sorts of things. But we are going to come up with the bids, we are coming up with a single taxpayer view system. So if Pasang sir has 100 license, his license detail will appear. And then, I can have my friend's license work for me, my sibling's license work for me. Then they will have to do their return filing. Yeah. So, ཨ་ནི་བཟུམ་སྦེ་འབདཝ་ད་ལུ་all those things will be addressed ཟེར་ཞུ་ནི། Yes. And then return filing and payment all will be made online. And then, through this, we, like, you know, our objective is to give business people more time to do business and lesser time to have to come to DRC. Yes. And then input tax credit, that is the key feature of the GST. We'll come back to input tax. Before that, I want to, Ugyen sir from BCCI, we are talking about this GST being technologically driven, digitized. So, 5 million is not, we are saying it's a big amount, but then if we're looking at from a business perspective, it's not really a big amount. Some of the small businesses also have a turnover of 5 million. And then we're talking about it being digitized. So from the business perspective, from the business side, like Ugyen sir said earlier, the big businesses, they're all set because they have the capacity. But then digital literacy, handling the digital technology is another burden altogether. So what sort of feedback are you receiving from the business sector la? Okay la. Unlike bigger industries, especially manufacturing and then even wholesale retail business, which they have an advantage over, no, the accounts department preparing all those invoices. But particularly for the small businesses, the turnover of less than 50 lakhs, I mean, 5 million, yes, something like that. They will have initially face some hiccup because they are not adapt to the system, because largely, especially the small business, they are not being so much illiterate. They tend to face a lot of issues, the complying the technology that GST would actually bring on the operation of the, especially in terms of filing. So in that case, I see if government through DRC in collaboration with chamber, we could do a lot of things. The one thing we could do is, you know, beginning, even starting from today, the discussion, I think more program, the training, the capacity building, including the GST agent, so who are actually delivering the service for the small businesses. So I think some sort of a capacity building, both for the industry, SMEs themselves, as well as the GST agent. In that way, whatever the compliance costs they anticipated to face, I think the training itself will mitigate the issues at the beginning itself. My request is, so why not to kickstart the capacity building for the compliance, especially on the IT front. Project director said they will start from August, and I think, like Ugyen sir said earlier, DRC needs to prepare a list of who needs to go first with the onboarding process. But before you go for next question to him, we have 30, 40, I think even 60,000, the license holder. I'm a bit worried. No, within 3 to 4, 5 months, the reach out to the small businesses, the training, that is my concern. The number of businesses also needs to be considered. Yes. For that, I'll respond to this one. So, basically, the fears are all about the preparedness la. How are we preparing ourselves and the taxpayers for the ultimate implementation of GST? So I'd like to take this moment and highlight that we are doing series of activities to, like, you know, prepare not only ourselves, but also the taxpayers for the ultimate implementation of GST la. And then first thing, the number one, what we are planning to do is, like, you know, GST is going to be driven an invoicing culture. So based on the invoicing culture, it has to be driven like that. So we are going to come out with the invoicing guideline for the businesses. And then invoicing guidelines will be issued as per the business rule of the GST. So that is as per the GST law. So there are few, like, certain features needs to be captured clearly on the invoice. So we are going to tell our business people what are the fields that needs to be included on the invoice. And then second thing, like, you know, we, like, as Ugyen was highlighting, like, you know, we are going to have a series of training programs la. We'll come to the training, sir. I'll go through that training in a while. We also have DRC is looking at GST agents, so we'll come to that in a while la. And then coming back to the, like, threshold la. So 5 million has been determined as the compulsory registrant, and then going by international standard, 5 million, our 5 million ngultrum is quite high la. And then that's why only, like, you know, we are targeting, when we talk about the GST, we are talking about the high value, like, you know, business units. Businesses, yes. And then that's why, like, the other smaller ones will not fall into the GST bracket, and then so they need not worry about the GST. But what they need to do is, like, you know, they need to keep their business regular, and then in times to come, when they, like, gradually improve their, like, turnover, and then they also get to qualify to the GST threshold. So that's how, like, you know, 5 million, I think, plays an important part. And then 2.5 million is a voluntary registration. Anybody, like, any business unit who have a annual turnover of 2.5 million, it means that they have a good potential of coming to that 5 million threshold. So that's why, like, you know, we allow, the law allows them, law allow them to come as a voluntary registrant. Yes. Our focus now is on implementation. How ready are we? How will the GST impact businesses across all sectors? And most importantly, what sort of support systems are in place for these businesses, these sectors that are navigating this transition? I'm your host, Sherab Dorji, and I will be moderating this panel discussion. We'll go ahead with the input tax credit because ITC, the input tax credit, is central to the GST design la. Maybe for some of the business, maybe this can be used as an opportunity to educate our business. What is input tax credit and how will businesses benefit from that la? Okay la. Now, to understand input tax credit la, let us first talk some few words about our legacy system la. We had sales tax previously. We still have sales tax right now. But under the sales tax, one thing that we didn't have was the input tax credit system. So which means, like, you know, whatever business we are doing, so in the earlier stages, the sales tax becomes applicable. And then in the next stage, when we move to the next stage, that tax is not available as an input tax credit. Yes. And then, so therefore, like, you know, that tax gets embedded in the cost of the good, and then that creates a cascading effect. But in the GST, like, now we are going to, when we start implementing GST, whatever tax we have paid in the early stage as an input tax credit, in the next stage of supply, all the tax that we have paid in the earlier stage will be available as an input tax credit adjustment. You mean that the customer ends up paying more than 5%? No la, Joshua. Because customer will end up paying more than 5%. Because if you're looking at, say, the company from India, see, let's just take, for example, Nestle. So the Nestle supplies to a wholesaler. So the wholesaler pays 5%. Then the wholesaler marks up ITC, he gets his ITC for the 5% he paid on the, but he marks up his, sells it to a distributor. Yes. Then the distributor marks up 5%, he gets his. So the distributor doesn't face any loss because he gets all his ITC. The wholesaler gets his ITC, eventually goes to the retailer. The retailer also gets his ITC, but the customer ends up paying more than 5%. Now we are saying GST. So GST is a value addition tax. Yes. And then, as I said earlier, we are doing GST to remove inefficiencies. And then, like, no, this will be, GST is going to drive economy based on the value addition. If the, like, no, if the supply of Nestle from wholesaler to retailer, like, what is the value addition when it reaches to retailer? And then again, like, no, from the retailer to ultimate seller, when the retailer says, what is the value addition? So if there is no significant value addition, then tax, that GST calculation, that application of 5% will not increase la. But your profit margin is there. You're charging 5% on the profit. Only on the, yeah, 5% GST is charged on the sales price, not on the purchase price. Yes, so it will happen like that la. Now, 5% is, like, no, on value addition, it goes on the value addition. If there is no significant value addition, that 5% on insignificant value addition will obviously, like, you know, be very minimal la. No, no, it is minimal, but it's still more than 5%. How GST system will remove the inefficiencies is that If there is no significant value addition in the process, in the supply chain, so now the supplier will have to think over the, so whether he wants his product to go through all the supply chain and then evaluate it, like, you know, just for, like, you know, just for somebody to add their margin and then keep going down the line to the ultimate supplier. So that thing will drive the efficiencies in. No, but so, I just like to raise this one pertinent issue which has been brought up here. See, the concern we have is that there are two aspects to this. One is, of course, like I said, at the end of the day, GST means goods and service tax, and the GST is going to be paid by the consumer no matter what. Yes. Okay, because you have the ITC. So that means any person who inputs value adds will get the ITC back. They will get their 5% back. But on their profit, because for everything it is, on the GST is charged, ET is being charged on the purchase price, but GST is being charged on the sale price. Yes or no? Yes. Okay la. So because of that, if there are different levels of sale, then automatically each person will put up their profit. So on the sale price, if the 5% goes up more, eventually the consumer will pay more than 5%. Okay la. It may be 1.5%, it may be 2%, depending on the profit margin each level takes. It could go up to 7.5, 8% also la. Okay la. Now, my question, which I wanted to also address here, is that, and these are just highlighting issues that may turn up and come up. I'm not concerned about the bigger retail outfits. I'm not worried about them because they also in itself, they're also the wholesalers. Yes. You know la, they're also the distributors. So they get access to actually cheaper goods. I'm little concerned about the mom and pop shops. Okay la. The mom and pop shops are the ones who buy from the distributors and buy from the wholesalers. So that means the distributors and retailers will mark up their margin after receiving it from the manufacturers. If I set up a huge godown in Jaigaon, I'll set up a huge godown in Jaigaon and I'll stock everything in Jaigaon. Okay la. So I'm buying directly from there. Now I open an online business la. You know, with all the payment done. Today everyone's doing that. Today everyone's doing the online payment. But the issue right now is that if I do it in Jaigaon, the BST is so much higher that there is no benefit in me putting up an online warehouse in Jaigaon or in Thailand. I could put up a huge warehouse in Thailand and get all the manufacturers to stock in my warehouse, and from there I do an online direct supply. I will then take away all these retailers la, because my margin, my cost will be much less because I'm direct to customers. Customers. I don't have that in-between person. I don't have the retailer to go to la. So, anyway, we're just highlighting this as an issue. We're not saying that because of this GST is bad. We're just highlighting this as an issue, possible issue that could come up. It could come up in all forms. It could come up in all forms where people will start setting up online shops so that customers have direct access to market. And this will then, in a way, affect the domestic industries in a huge way and also affect the small and small retailers and the small shops in a huge way. Yes. So what we're just saying is highlighting this issue. Will the government then look at this as a concern and maybe we were talking about licensing, that all onlines will have to be licensed now. Would the licensing fee be to such an extent that discourages online? You know, but at the same time, is that fair? So all these issues are being discussed, and it's something that we wanted to highlight to the government. Yes. Before I let DRC answer, I would like to ask this question to hotel and the general businesses under BCCI or across the country. How do you all look at passing down the benefit to the ultimate consumers la? What about the general business setup la? How can you all, if the certain sector of the business benefit from the GST, how can you all pass it down to the consumers? GST, the people, the experts says that the GST is the temporary hiccup due to transitions that is made through from sales tax regime to GST. It can be resolved in a year, one or two times in a later. What sort of pricing audits or similar mechanisms like anti-profiteering checks would the GST system put in place so that the concerns that were raised earlier about how ultimately the consumers will stand to benefit? What sort of systems are there part of the GST la? GST system per se will not have any of those checking features, because GST in itself is a self-regulating system. Yes. Because input tax and output tax adjustments are going to drive the ཨ་ནི་ལགས་pricing, how the market determines the price. When we implement GST, so that's why we are saying, like, no, we will accept the self-assessment from the taxpayers, and then that is the final. Yes. And then we will allow the market forces to determine all those check and balances. First, I just want to ask a question because I'm not very clear. I know that the ITC is there for the exporting industries. So if I manufacture something, for my raw materials, I pay tax. So all the taxes I paid for my raw materials, I value add and make a product, and then I send it to India or Thailand or wherever, export it. When I export it, then I get my ITC. ITC. I get a refund of my raw material input. Exactly. Now, for the export businesses, for where products are not imported into Bhutan, but we are, like, say, the ferrosilicon industries, the calcium carbide industries, the metal industries, that one we don't import into Bhutan because there's no demand in Bhutan. That is a totally export-oriented business. That we don't have a problem because the GST takes care of the ITC. Even though we charged the tax on raw materials, we get a refund the moment we export it. So of course, there is going to be a little bit of a working capital requirement. A little more working capital will be required. But that's about it for the export industries now. Now, I was made to understand that if it is actually supplied to the domestic market, I don't get my raw material tax refund. Is that true or not true? No, that's true. Like, export, like, if you are importing raw material and then coming out with the finished product and then you are exporting, immediately on the, like, no, furnishing of bill of export, so you become entitled for the refund of whatever GST you have paid on the raw material. On the raw material, yes. And then that is one part. Yes. And then if we, like, no, if so chooses to send some of your product to the local market, then local, like, then they, like, no, that GST cycle will kick in. Only the GST cycle, but I don't get a refund on my raw material. ད་ཤོ་you are entitled for all the input tax ལགས. So the entire thing? Yes ལགས. So you get adjustment ལགས. So I think for the larger industries, we are more or less been, because we've been concerned from the very beginning. So we've actually been in touch with the DRC. Our finance people have been actually in touch and discussing. We've been going through all the do's and don'ts and how we have to, you know, comply to the GST. So I don't see so much of a problem for the larger industries with regards to the ITC. We've even also expressed concern on the working capital, which has been clarified by DRC that if you actually are able to give in advance to DRC that you need maybe 3 months or 4 months of raw material to actually function and work your plant, and that your sales will take place only after that period, DRC has been very, very clear that we could actually not pay Deferral, yeah, we could have a deferred GST till the time we export. So I think all these issues have been discussed, and we are quite clear about that, at least for the larger industries. From the manufacturing sector, are there any concerns when it comes to refunds ལགས, about delays and all? One of the, again, like I said, I just want to highlight one issue which, again, DRC and the ministry would have to, you know, take into consideration. You have DRC and his team that regulate compliance very strictly. You know, they're very strict. But they have to understand that the transition period from BST to GST would be, there would be a lot of issues. When you're talking about, you know, so many license holders, the transition period, 5 million and above, who falls, who doesn't fall. Some may knowingly not fall, you know, some may willingly avoid, some may not file properly. I mean, there are going to be a lot of issues in this. Now, what the government, ministry and the DRC would have to consider is certain window period where the compliance factor, the fine and the, you know, these regulations are relaxed a little bit. You know, maybe they need to constitute a certain committee, a special committee to give due consideration to this instead of right now the Tax Appeal Committee, but something separate to address these issues, because you are going to have a lot of these problems where people who don't have accountants, you know, people who don't have a proper finance people, people who don't understand GST to the full extent are going to violate, not knowingly. And because of that, today, you know, the government is then going to be inundated with requests from all across the country to the tax appeal committees, "Please consider, please consider." So I think this is something that DRC and the ministry should give a little consideration for, that if they can do that. Have you all considered that, la? Yes, sir, we have a transition plan in place, and then our focus during the transition will be onboarding and educating. And then, as sir was highlighting, we have also thought about, like, you know, postponing the penalization of the non-compliant ones, because obviously this is a new system, and then all of us have a lot of things to learn. So we have all considered this thing in our transition plan. Thank you, thank you so Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at ugyenl@rma.org.bt. The Bhutan Broadcasting Service would like to invite tender from eligible bidders for the operation of BBS canteen service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective Gewog or Thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Here's what's coming up in September. To celebrate the second birth anniversary of Her Royal Highness Gyalsem Sonam Yangden Wangchuck, Nga Lu Sung Chi Tang returns with its second season, featuring the enchanting tale Yar La E by Lungten Wangchuk. Join Thondula, Yulha, and Dendu on a magical journey to Mount Druk to save the sacred flower and bring back the snow. Airing on 9th September at 2 p.m. Get ready for an exciting new series, Science ABC Biology by scienceabc.com. Discover the wonders of the human body as we explore the immune system, digestive system, and many more fascinating aspects of biology. On air every Tuesday and Thursday from 11th September at 5:30 p.m. Explore the mysteries of the Indus Valley Civilization with Odd Compass. Delve into the stories that have shaped our understanding of this ancient society and uncover what life may have truly been like. Airing on 17th September at 7:30 p.m. As a special feature on Young Achievers, we present episode 4 of our series Young Dragons. Hear the inspiring journeys of young entrepreneurs who lead their lives on their own terms with creative business ventures. Airing on 26th September at 7 p.m. Finally, we are thrilled to present a series of conversations with distinguished speakers, leaders, and creatives who gathered in Thimphu for the 2025 edition of Bhutan Echoes Drukyul's Literature and Arts Festival. On air from 30th September at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at ugyenl@rma.org.bt. The Bhutan Broadcasting Service would like to invite tender from eligible bidders for the operation of BBS Canteen Service for the financial year 2025 to 2026. Tender documents must be submitted within 24th of September 2025 before 10:30 a.m. A complete set of bidding documents can be purchased from the procurement section during working hours. For further clarification, please contact the procurement section at 02322600 or visit www.bbs.bt. The Royal Insurance Corporation of Bhutan Limited notifies the general public that the rural life insurance collection of Ngultrum 87 per family member for the year 2026 shall begin from 15th of September to 31st of December 2025. Therefore, all individuals concerned are requested to pay the above premium to your respective gewog or thromde within the stipulated time frame without fail. Alternatively, payments can also be made through My RICB app or in person at the office. The RICB shall not entertain any claims if the insurance premium is not paid within the given period. For any queries, please visit the nearest RICB office or call 1818. The Bhutan Broadcasting Service is pleased to announce vacancies for dynamic and result-oriented individuals to join our team as freelance marketing officers on a commission basis. These positions are commission-based and do not include a fixed monthly salary. Selected candidates will be compensated based on the revenue they generate through advertisements, sponsorships, and promotional sales. The detailed terms of reference are available on our website, www.bbs.bt. Interested candidates are requested to submit your applications along with the relevant documents to the BBS head office in Thimphu within 8th of September 2025. Here's what's coming up in September. To celebrate the second birth anniversary of Her Royal Highness Gyalsem Sonam Yangden Wangchuck, Nga Lu Sung Chi Tang returns with its second season, featuring the enchanting tale Yar La E by Lungten Wangchuk. Join Thondula, Yula, and Dendu on a magical journey to Mount Druk to save the sacred flower and bring back the snow. Airing on 9th September at 2 p.m. Get ready for an exciting new series, Science ABC Biology by scienceabc.com. Discover the wonders of the human body as we explore the immune system, digestive system, and many more fascinating aspects of biology. On air every Tuesday and Thursday from 11th September at 5:30 p.m. Explore the mysteries of the Indus Valley Civilization with Odd Compass. Delve into the stories that have shaped our understanding of this ancient society and uncover what life may have truly been like. Airing on 17th September at 7:30 p.m. As a special feature on Young Achievers, we present episode 4 of our series Young Dragons. Hear the inspiring journeys of young entrepreneurs who lead their lives on their own terms with creative business ventures. Airing on 26th September at 7 p.m. Finally, we are thrilled to present a series of conversations with distinguished speakers, leaders, and creatives who gathered in Thimphu for the 2025 edition of Bhutan Echoes Drukyul's Literature and Arts Festival. On air from 30th September at 7 p.m. For more information and an archive of our home production, do visit our social media pages and YouTube channel. Watch Channel 3 and learn something. Druk Air, Royal Bhutan Airlines, announces the resumption of flights to the sacred city of enlightenment, Bodh Gaya, starting 20th of November 2025. The airline will operate twice weekly flights, Paro to Gaya every Thursday and Sunday, departing at 2:30 p.m. and arriving at 3:20 p.m. Gaya to Paro every Friday and Monday, departing at 12:25 p.m. and arriving at 2:05 p.m. Bookings are now open. For reservations, please contact 1300 1713 1300 or visit Druk Air's nearest sales offices or visit www.drukair.com.bt. The Royal Monetary Authority of Bhutan invites sealed bids from interested parties for the disposal of vehicles and furniture. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. The bids must be submitted within 30th of September 2025 before 11 a.m., and it will be opened on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. གི་ཚད་མ་བཟུང་པ་ཅིན་ལྟ་མ་དམར་པོའི་གི་མེ་ལུ་ཤོར་ཏེ་གི་སྦེ་མེ་གིས་འཚིག་ནི་ཉེན་ཁ་ཡོད་སྨ་རེ་ཟེར་སླབ་མས། དཔེ་ཨ་ནི་བཟུམ་སྦེ་ཁྱོད་ཨ་ཆེན་གཞུང་གི་ཧོར་གྱི་གུར་དཀར་གྱིས་གཙོས་པའི་གི་དམག་གི་དཔུང་འཁྱིད་དེ་གི་སྦེ་དམག་གི་ཁ་ལོ་བསྒྱུར་བའི་གི་གུར་དཀར་རྒྱལཔོ་ཁྱོད་དཔོན་ཁྱོད་བཙན་དྲགས་ཡོད་ཟེར། དམག་གི་སྟོབས་ཤུགས་ནུས་པ་ཡོད་ཟེར། ཨ་ནི་སྦེ་ཡོད་མི་འདི་རང་གི་ཚོད་རང་གིས་མ་བཟུངམ་ཅིག་བཟུམ་ཅིག་འབད་བ་ཅིན་ལྟ་མ་ཁྱོད་རའི་གི་སྲོག་དམརཔོ་འདི་མཚོན་གྱི་རྩེ་ལུ་མཚོན་གྱི་ཁ་ལུ་བཀལ་ནི་གི་ཉེན་ཁ་ཡོད་སྨ་རེ་ཟེར། དེ་བཟུམ་སྦེ་སླབ་ནི་ཡོད་ཟེར་སླབ་མས། ཁྱོད་ཀྱི་སྟག་གི་ཕྲུ་གུ་འདི་ཚུ་ཏེ་སྟག་ཨིན་ཟེར་མནོ་སྟེ་གི་སྦེ་སྟག་གི་ཕྲུ་གུ་གི་ཚོད་མ་བཟུང་པ་ཅིན་ལྟ་མ་ཧམ་འདི་ཚུ་གི་དོན་ཧིང་མེད་རུང་སྟག་ཧམ་གྱི་ལག་པར་ཤི་ནི་གི་དཔེ་ཡོད་ཟེར་སླབ་མས་ལགས། ཨ་ནི་བཟུམ་སྦེ་ཁྱོད་འབད་འོང་སྨ་རེ་ཟེར་སླབ་མས་ལགས། གུར་དཀར་རྒྱལཔོ་འདི་ལུ། ནཱ་ལས་མར་ལུ་ཏེ་དཔེ་ལེ་ཤ་འདུག་ལགས། ད་དོན་གྱི་ཐོག་ལུ་སླབ་ཨིན་མས་ལགས། ང་ད་རེས་སྤྱི་དཔོན་དམག་ལུ་འོང་དགོ་མི་འདི་འོང་ཞིནམ་ལས་ཁྱོད་ཀྱི་ཧོར་གྱི་སྒར་འདི་ཁྲག་དཀྲུགས་ཏེ་ཅིག་མ་དཀྲུགས་པར་ཐབས་མེད་ཡར་སོ་ཡི་ཟེར་སླབ་མས་ལགས། འོང་དགོ་མི་འདི་ང་རའི་གི་བུ་སྣང་ངུ་དང་ངེ་གི་ཚའོ་རོང་ཚ་དམར་ལེབ་གཉིས། དེ་ལས་གླིང་གི་དཔའ་བརྟུལ་གཟི་འཕེན་གྱིས་གཙོས་པའི་གི་གླིང་གི་དཔའ་བརྟུལ་བརྒྱད་ཧོར་གྱི་དམག་ནང་ལུ་བསད་ད་འོང་ནི་མས། ཨ་ནི་འདི་ཚུ་ཤོར་ཡི་གི་ཤ་ལན་སྦེ་ང་ཁྱེད་ཆ་ཁྱབ་ཀྱི་ཧོར་གྱི་དམག་ནང་ལུ་འོངམ་ཨིན་ཟེར་མས། ཨ་ནི་གི་ལན་སྦེ་ང་གིས་ཁྱེད་ཀྱི་ཧོར་གྱི་དམག་འདི་ངེ་གི་མགུ་ཏོ་ཁ་གི་ལྕགས་ཀྱི་གྱང་ཁ་དང་ཆོད་ཆོད་པའི་གི་ཁྱེད་ཧོར་གྱི་དམག་གི་སྲོག་འདི་ང་ལེན་ནི་ཨིན་ཟེར་མས། རབ་བྱུང་པ་ཅིན། དེ་ཚུན་ཚོད་ལེན་མ་ཚུགས་ཚུགས་ཅི་རུང་ར་ཁྱེད་ཀྱི་ཧོར་གྱི་དམག་འདི་ཚུ་ག་དེམ་ཅིག་ད་རིས་ང་གིས་བཅོམ་ཚུགས་ཚུགས་བཅོམ་ནི་ཨིན་ཟེར་ཨིན་མས་ལགས། ད་ཨ་ནི་བཟུམ་སྦེ་གངས་ཀྱི་ཁཝ་ཞུ་སྟེ་ཅིག་སྤང་མེ་འབར་ཏེ་ཅིག་ཨ་ནེམ་ཅིག་ཤིང་གི་ནགས་ཚལ་འདབ་རྡོ་སྟེ་ཅིག་ཁྱེད་ཀྱིས་ད་རིས་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་ཨ་ཁུ་སྤྱི་དཔོན་མེན་མི་གི་རྟགས་ཨིན་ཟེར།